རྒྱང་མཐོང་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་གསན་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ། ད་རིས་ཀྱི་ལས་རིམ་ཕུལཝ་དང་གཅིག་ཁར་ལུ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྒྱལ་ཁབ་ནང་ལུ་ཁྲིམས་ཀྱི་བྱ་རིམ་དང་འབྲེལ་བའི་གི་ལཱ་མང་ཤོས་ར་ཤོག་གུ་ལག་ལེན་འཐབ་སྟེ་སྦེ་འབད་དོ་ཡོདཔ་ལས་དུས་ཡུན་མང་སུ་འགོར་དོ་ཡོདཔ་ཨིན་མས། ཨིན་རུང་དྲང་ཁྲིམས་གཙུག་སྡེ་གིས་ཁག་ཆེ་བའི་གི་གཙུག་སྡེ་ཚུ་ནང་ལུ་ལཱ་འབད་ཐངས་ཀྱི་ལམ་ལུགས་ག་ར་ཡར་དྲག་གཏང་ནི་སྦེ་ཁས་ལེན་འབད་ཡོདཔ་ལས་ཏེ་གནས་སྟངས་འདི་བསྒྱུར་བཅོས་འབད་ཚུགས་པའི་རེ་བ་འདུག། ད་རིས་ཐིམ་ཕུག་ལུ་སྦེ་དྲང་ཁྲིམས་གཙུག་སྡེ་11གི་ཁས་ལེན་ཁག་གསུམ་གུ་ལུ་མཚན་རྟགས་བཀོད་ཡོད་ས་ལས་གཅིག་འདི་ཨིན་མས། ཏེ་ཁས་ལེན་གུ་ལུ་མཚན་རྟགས་བཀོད་ནི་གི་ལས་རིམ་འདི་ནང་ལུ་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ད་རིས་ཁྲིམས་ཀྱི་གཙུག་སྡེ་མང་ཤོས་ཅིག་ནང་ར་ཡིག་ཆ་ཚུ་ཤོག་གུ་གུ་བསྡུ་ལེན་འབད་བཞག་དོ་ཡོདཔ་ལས་དགོཔ་ཐོན་པའི་སྐབས་གནད་དོན་ཚུ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་འཕྲུལ་རིག་གི་གནད་སྡུད་ལྟེ་བ་ཅིག་མེདཔ་ལས་བརྟེན་གཙུག་སྡེ་ཁག་གི་བར་ན་བརྡ་དོན་ཕར་དང་ཚུར་བཏང་ནི་ཡང་དཀའ་ངལ་འབྱུང་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་རྒྱལ་ཁབ་ནང་དྲང་ཁྲིམས་གཙུག་སྡེ་ཚུ་གི་ཞབས་ཏོག་ཡར་དྲག་གཏང་ནིའི་དོན་ལས་ཡིག་ཆ་དང་གནད་སྡུད་ཚུ་ཤོག་གུ་གུ་མེན་པར་འཕྲུལ་རིག་གི་རིམ་ལུགས་ནང་བསྡུ་བཞག་ནི་སྦེ་ཡོདཔ་ཨིན་མས། ད་ང་བཅས་དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ནང་ལུ་ཏེ་དཀའ་ངལ་ཆེ་ཤོས་ཅིག་ཏེ་ད་རེས་ནངས་པ་འབད་བ་ཅིན་འདི་ཏེ་ག་ཅི་སྨོ་ཟེར་བ་ཅིན་འདི་ཏེ་ང་བཅས་ཀྱི་ལཱ་འབད་ཐངས་འདི་ཚུ་ཏེ་མང་ཆེ་བ་ཅིག་ཏེ་ཤོག་གུ་གི་ཐོག་ལས་སྦེ་ར་དེ་སྦེ་ཕྱག་ཞུ་དོ་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ཏེ་དཀའ་ངལ་སེལ་ནི་གི་དོན་ལུ་ཏེ་ད་རེས་ཀྱི་ང་བཅས་གཙོ་རིམ་ནང་ལུ་ཏེ་གཙོ་རིམ་ཅིག་ག་ཅི་སྒྲིག་ཅི་ཟེར་བ་ཅིན་འདི་ཏེ་ང་བཅས་འཕྲུལ་རིག་གི་རིམ་ལུགས་ཏེ་བཟོ་ནི་གི་གཙོ་རིམ་སྒྲིག་ཅི་ཞུ་ནི་ལགས། ཏེ་ང་བཅས་ཀྱི་ལོ་ངོ་གཅིག་གི་ནང་འཁོད་ལུ་ཏེ་ང་བཅས་རིམ་ལུགས་འདི་ཚུ་ག་ར་བཟོ་ཚར་བའི་གི་ཤུལ་ལུ་དེ་ལས་ང་བཅས་ཀྱི་གཙུག་སྡེ་འདི་ཚུ་གི་བར་ན་ལུ་ཏེ་རིམ་ལུགས་ཀྱི་ཐོག་ཁ་ལས་སྦེ་ཏེ་ང་བཅས་ར་གི་ཏེ་ཕྱག་ལཱ་འདི་ཚུ་དེ་སྦེ་གནང་ཚུགས་ཞུ་ནི་ཨིན་ལགས། འཕྲུལ་རིག་གི་ལམ་ལུགས་འདི་བཟོ་ཚར་བའི་ཤུལ་ལུ་ཞིབ་འཚོལ་གྱི་ལྟེ་བ་གཞི་བཙུགས་འབད་ནི་སྦེ་ཡོདཔ་མ་ཚད་ཁྲིམས་ཀྱི་མཁས་མཆོག་ཚུ་ལུ་ཤེས་ཡོན་ལས་རིམ་ཚུ་ཡང་འཕྲོ་མཐུད་དེ་ར་འབད་དགོ་པའི་ལམ་ལུགས་བཟོ་ནི་ཨིན་མས། ཏེ་ཁས་ལེན་ཚུ་སང་ཕོད་སྤྱི་ཟླ་11པའི་ནང་གྲུབ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལས་ཨམ་སྲུ་ཅིག་གིས་ནིའུ་ཡོག་གི་ཁྲིམས་རྩོདཔ་གི་ཆོས་རྒྱུགས་ནང་ལས་མཐར་འཁྱོལ་ཏེ་ཡོདཔ་ཨིན་མས། ཏེ་མོ་གིས་རྒྱལ་སྤྱི་གི་གནས་ཚད་ཁར་ལུ་གྲུབ་འབྲས་དེ་སྦེ་སྟོན་ཚུགས་མི་དེ་གིས་འབྲུག་ལུ་ཁྲིམས་ཀྱི་སློབ་སྦྱོང་འབད་མི་ཚུ་གི་དོན་ལུ་དཔེ་བཟངམ་ཅིག་ཨིན་མས། ཀུན་ལེགས་ལྷ་སྒྲོན་རྒྱལ་མཚན་གྱིས་ད་རེས་ནིའུ་ཡོག་ལུ་ཝའིཊ་ཨེནཌ་ཀེསི་ཟེར་མི་ཁྲིམས་དོན་ཡིག་ཚང་ནང་ལཱ་འབད་དོ་ཡོདཔ་ཨིན་མས། མོ་གིས་དང་ཞག་སྤྱི་ཟླ་དྲུག་པའི་ནང་སྤྱི་ལོ་2025འི་ནིའུ་ཡོག་ཁྲིམས་རྩོདཔ་གི་ཆོས་རྒྱུགས་ནང་ལས་མཐར་འཁྱོལ་ནུག། ཀུན་ལེགས་མོ་ར་སྤྱི་ལོ་2022ལུ་སྤ་རོ་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་ཅིག་ཨིནམ་ད་མོ་གིས་དེ་བཟུམ་གྱི་གྲུབ་འབྲས་སྟོན་ཚུགས་མི་ལུ་བརྟེན་རྒྱལ་ཁབ་ནང་ཁྲིམས་ཀྱི་སློབ་གྲྭ་འགོ་དང་པ་དེ་གི་མིང་གཏམ་སྟོན་ཚུགས་ཏེ་ཡོདཔ་ཨིན། ཁྲིམས་ཀྱི་ཤེས་ཡོན་འདི་རང་སོའི་རྒྱལ་ཁབ་ནང་འབདཝ་ལས་བརྟེན་ཏེ་གིས་སྦེ་ད་ཆོས་རྒྱུགས་འདི་ཕུལ་བའི་གི་སྐབས་ལུ་ད་སེམས་ཤུགས་ཐེབས་ཅིག་བསྐྱེད་དེ་གིས་སྦེ་ཏེ་རྩ་ཧིང་སྐལ་འགེངས་ཏེ་གིས་སྦེ་ཕུལ་དགོ་པས་ལགས། ད་ང་བཟུམ་ཅིག་འབད་བ་ཅིན་ང་གིས་འདི་གོ་སྐབས་སྦེ་ལེན་ཏེ་གིས་སྦེ་ད་ང་ར་གི་རིག་རྩལ་ཡར་དྲག་བཏང་ནི་ཨིན་ཟེར་རུང་འདྲ་ཏེ་འབད་ཚུགས་ཟེར་བའི་གི་སེམས་ཤུགས་ཅིག་འབག་སྟེ་གིས་སྦེ་ཕུལ་ཡི་ལགས། ད་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ནང་ལས་ཏེ་འགོ་དང་པ་ཆོས་རྒྱུགས་ཕུལ་མི་དང་མཐར་འཁྱོལ་མི་འདི་ང་ཨིན་ད་ར་འབད་རུང་ཏེ་མཇུག་འདི་ང་མེན་མ་ཤེསཔ་ད་ཏེ་ངེ་གི་ཤུལ་ལས་མ་ལྷོད་ཟེར་གྱི་ཏེ་ཆོས་རྒྱུགས་ཕུལ་བའི་གི་མཐའ་མ་ཏེ་མཐར་འཁྱོལ་འོང་ཟེར་མནོ་བའི་གི་རེ་བ་སྦོམ་ཡོད་ལགས། མོ་གིས་དེ་བཟུམ་གྱི་གྲུབ་འབྲས་སྟོན་མི་འདི་ད་རེས་འགོ་དང་པ་མེནམ་ད་དེ་ཡང་འགོ་དང་པ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་འཛུལ་བའི་སྐབས་ཀྱི་དྲི་བ་དྲིས་ལན་འབད་བའི་སྐབས་ལུ་ཡང་གྲུབ་འབྲས་ལེགས་ཤོམ་སྦེ་སྟོན་ཡོདཔ་ཨིན་མས། མོ་ང་བཅས་བཙག་འཐུ་གི་དྲི་བ་འགོ་ཐོག་འབད་བའི་སྐབས་སུ་ལུ་ཏེ་མོ་ཕར་སྒོ་ལས་ཁ་ཚུར་འཛུལཝ་ད་ར་ཏེ་ང་གིས་མོ་བུམོ་འདི་མ་འདྲཝ་ཅིག་འདུག་ཟེར་མི་འདི་ང་གིས་ཚོར་སྣང་དེ་སྦེ་བྱུང་ཡི། ཏེ་ང་བཅས་དྲི་བ་དྲིས་ལན་འབད་བའི་སྐབས་སུ་ལུ་རུང་མ་འདྲཝ་སྦེ་མོ་གིས་གནམ་མེད་ས་མེད་ག་ཅི་ཐད་ལས་འབད་དེ་འབད་རུང་ཕར་ལས་ཚུར་ཏེ་མིག་ཏོ་གིས་ཁ་སླབ་ནི་བཟུམ་སྦེ་ཨ་ནི་སྦེ་འདུག་པ། མོ་གིས་ཨ་ནི་སྦེ་འབད་དོ་ལོ། ཏེ་ང་བཅས་དྲི་བ་དྲིས་ལན་འདི་ཆུ་ཚོད་གཅིག་དེམ་ཅིག་གི་ནང་འཁོད་རྫོགས་སྦེ་མོ་སྒོ་མར་འགྱོཝ་ད་ལུ་ཏེ་ང་གིས་ཆ་རོགས་འདི་ཚུ་སླབ་ཅི། ཨ་ནི་བུམོ་འདི་གིས་ནངས་པ་གནངས་ཚེ་ཅིག་འབད་འོང་ཟེར་མི་ཅིག་ང་སླབ་ད་ལུ་ཆ་རོགས་འདི་ཚུ་ག་ར་གིས་ངོས་ལེན་ཏེ། ཏེ་མོ་གིས་དེ་བཟུམ་གྱི་གྲུབ་འབྲས་སྟོན་ཚུགས་མི་འདི་མོ་ར་རྐྱངམ་ཅིག་མེན་པར་མོ་རའི་སློབ་དཔོན་དང་ཆ་རོགས་ཚུ་ཡང་དཔའ་ཉམས་སྐྱེ་དགོ་པའི་དུས་ཚོད་ཅིག་ཨིན་མས། རྒྱལ་མཚན་གྱི་གནས་ཚུལ་འདི་གོ་འབདཝ་ད་ལུ་ང་བཅས་ཕར་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ང་བཅས་ཀྱི་ཏེ་སློབ་སྟོན་པ་ལས་བྱེདཔ་ག་ར་ ཏེ་གནམ་མེད་ས་མེད་སེམས་དགའ་ཡི་ཟེར་སླབ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་འདི་ཏེ་ད་རེས་ང་བཅས་ཀྱི་ཤེས་ཤེསཔ་མཐོང་ཐོབ་ཀྱི་ནང་འཁོད་ལུ་ཏེ་ནིའུ་ཡོག་བཱར་ཟེར་མི་འདི་གནམ་མེད་ས་མེད་སྐད་གྲགས་ཅན་གྱི་ཆོས་རྒྱུགས་ཅིག་ཨིན་པས་ཨ་མེ་རི་ཀ་ལུ། ཏེ་ཨ་ནཱ་ལུ་ང་བཅས་ཀྱི་སློབ་ཕྲུག་ཅིག་གིས་ཏེ་ཆོས་རྒྱུགས་རྐྱབ་སྟེ་སྦེ་མཐར་འཁྱོལ་ཅི་ཟེརཝ་ད་ལུ་ཏེ་རྒྱལ་རབས་ནང་ཚུད་པའི་གི་གནས་སྟངས་ཅིག་ཨིན་མས་ཟེར་ང་བཅས་སེམས་དགའ་ཡི། ཀུན་ལེགས་ཀྱིས་ཡུ་ཨེསི་ལུ་ཡོད་པའི་པེན་སིལ་ཝེ་ནི་ཡ་གཙུག་ལག་སློབ་སྡེ་ནང་ལས་ཁྲིམས་ཀྱི་གཙུག་ལག་མཐོ་རིམ་ཤེས་ཚད་ཡང་སྦྱངས་ནུག། ཏེ་ང་གིས་འབད་བ་ཅིན་ང་བཅས་ར་རྒྱལ་ཁབ་ཀྱི་ཁྲིམས་ཀྱི་ཤེས་ཡོན་གྱི་སྤུས་ཚད་འདི་རྒྱལ་སྤྱི་གི་གནས་ཚད་དང་ཁ་ལུ་དོ་འགྲན་འབད་ཚུགས་པའི་གི་ཏེ་རྟགས་མཚན་སྦེ་མཇལཝ་མས་ཟེར་ཞུ་ནི་ལགས། ད་ང་ར་གི་འཆར་གཞི་ཟེར་རུང་ད་ལས་ཕར་རྒྱལ་སྤྱི་གི་གནས་ཚད་ཁ་ལུ་ཏེ་རྒྱལ་སྤྱི་གི་ཉམས་མྱོང་ག་དེ་དྲག་ར་ཐོབ་སྟེ་གི་སྦེ་ཏེ་མཐའ་མཇུག་ལུ་འབྲུག་རྒྱལ་ཁབ་ཀྱི་ཏེ་ཁྲིམས་ལུགས་ལུ་ཕན་ཐོགས་ཚུགས་པའི་གི་རེ་བ་ཡོད། ཏེ་ད་རེས་ཀུན་ལེགས་ཀྱིས་ནིའུ་ཡོག་ལུ་ཁྲིམས་རྩོདཔ་སྦེ་འབད་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ད་ཤུལ་ལས་མོ་གིས་ནིའུ་ཡོག་ཁྲིམས་ཁང་ཚུ་ནང་མི་ཚུ་གི་ངོ་ཚབ་སྦེ་ཞབས་ཏོག་བྱིན་ཚུགས་ནི་ཨིན་མས། རྣམ་རྒྱལ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ད་རེས་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་གྱི་དུས་སྟོན་དང་མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་ཐིམ་ཕུག་ལུ་བང་རྒྱུག་གི་ལས་རིམ་ཐེངས་18པ་འདི་འགོ་འདྲེན་འཐབ་གནང་ནུག། འགྲན་བསྡུར་འདི་ནང་ལུ་བང་རྒྱུག་མི་135གིས་དབྱེ་ཁག་ལྔ་ནང་ལུ་དོ་འགྲན་འབད་ཡོདཔ་ཨིན་མས། ད་རེས་ཆརཔ་རྐྱབ་སྟེ་གནམ་གཤིས་བསིལ་དྲགས་སྦེ་ཡོད་རུང་བང་རྒྱུག་མི་ཚུ་གིས་དྲོ་པ་ལས་ར་བང་རྒྱུག་ནང་ལུ་སྤྲོ་བ་དང་དང་འདོད་ཀྱི་སྒོ་ལས་གྲལ་ཁར་གཏོགས་ནུག། ཏེ་བང་རྒྱུག་འདི་ལོ་ལྟར་བཞིན་དུ་འབྲུག་ཏེ་ལུས་རྩལ་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ད་དེ་ཡང་མི་ཚུ་གི་སེམས་དང་གཟུགས་ཁམས་བདེ་ཏོག་ཏོ་སྦེ་བཞག་ནི་དང་རྒྱལ་ཡོངས་སྤྱི་མཐུན་ཡར་དྲག་བཏང་ནི་གི་དོན་ལུ་ཨིན་མས། བང་རྒྱུག་མི་ཆ་ཁྱབ་གནམ་མེད་ས་མེད་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་འབད་རུང་བཅའ་མར་གཏོགས་ཏེ་ར་ཡོད་ཟེར་ཞུ་ནི། བཅའ་མར་གཏོགས་ནི་གི་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་བཅའ་མར་གཏོགས་པའི་ནམ་འདི་ལུ་དང་པ་གཉིས་པ་ཐོབ་དགོ་ཟེར་ར་མིན་འདུག་ལགས། གཙོ་བོ་ར་ད་ང་བཅས་ར་གི་གཟུགས་ཀྱི་ད་གཟུགས་སྟོབས་འདི་སྒྲིང་སྒྲིང་བཞག་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་སྦྱོང་བརྡར་ཟེར་རུང་ཊེ་ནིང་ཟེར་རུང་ཏེ་གཞན་དེ་ཅིག་ག་ནི་ཡང་མ་འབད་ལགས། ཨིན་རུང་ར་ང་ལཱསཊ་ཨོག་ཊོ་བར་3ནང་ལུ་ང་ལཱ་ཡང་འགྱོ་ཡི་ལགས། དེ་སྒང་ང་ཕིཕཐ་པོ་ཟི་ཤཱན་ཐོན་ཡི་ལགས། ཏེ་ངེའི་ཊེ་ནིང་ཟེར་རུང་ཨེམ་ཅིག་ར་ཨིན་ལགས་ཟེར། ཏེ་ད་ང་ར་གིས་ད་འགོ་དང་པ་ཧ་ནི་བཟུམ་བང་རྒྱུག་བཱཕ་ཀ་ལབ་ནང་ལུ་གོ་སྐབས་གནང་མི་འདི་ལུ་ང་བཅས་ར་གི་ནཱ་ཀོ་ཨོར་ཌི་ནེ་ཊར་ལུ་ག་ཅི་འདི་བཀའ་དྲིན་ཆེ་ལགས། ཏེ་ང་ར་གི་བསམ་པ་ཡང་རྫོགས་ཅི་ཟེར་ཞུ་ནི་ཨིན་ལགས། ད་རེས་ཀྱི་བང་རྒྱུག་ནང་ལུ་འདི་བི་ཨོ་སི་དང་ཨར་བི་ཨེ་དེ་ལས་འབྲུག་ལུས་རྩལ་ཚོགས་པའི་ཁ་ཐུག་ལས་རྒྱབ་སྐྱོར་བྱིན་སྦེ་རྒྱུག་ནི་ཐོབ་ཅི་ཟེར་ཞུ་ནི་ཨིན། ཨ་ནི་བང་རྒྱུག་གི་དོན་ལུ་སྦྱང་བ་འདི་ཟླཝ་གཅིག་དེ་ཅིག་འབད་ཡི་ལགས། མི་རྒས་ཤོས་ཡར་འགྱོཝ་ད་ལུ་ཏེ་ང་གཞནམ་དང་གཅིག་ཁར་ལུ་མ་པ་ལས་ར་འབད་མི་ཚུགས་པས་ལགས། ཨ་ནི་འབད་ནི་དེ་གིས་ཀེ་ཊ་གོ་རི་ཅིག་བཟོ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ང་བཅས་ཀྱིས་ཞུ་བཞིན་དུ་ཁོ་གིས་དུས་ཅི་འདི་ཨ་ནི་བཟུམ་ཅིག་འགོ་བཙུགས་གནང་འདུག། ཏེ་སང་ཕོད་ལས་འབད་དེ་འབད་རུང་ད་འཕྲོ་མཐུད་སྦེ་ར་ཁོ་གིས་ཨ་ནི་འབད་ནི་ཟེར་ཨ་ནི་འདུག་ལགས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་སྡོད་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དགུ་པའི་གི་ཚེས་12གཟའ་ཟླཝ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་དགུ་པའི་གི་ཚེས་13གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ལཱ་འབད་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། ཏེ་འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་གཟིགས་གནང་ལགས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་172965དང་1785735ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་མི་དབང་མངའ་བདག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་འགལ་རྐྱེན་བར་ཆད་ག་ནི་ཡང་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་དགུ་པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་འཕགས་ཅན་དང་འབྲེལ་སྤ་རོ་རྫོང་ཁག་རྡོ་མཁར་རྒེད་འོག་ཕུར་སྒྲུབ་དགོན་པ་ལུ་བླ་མ་ནོར་བུ་རྒྱ་མཚོའི་ཚོགས་འཁོར་དང་འབྲེལ་དཔལ་ཆེན་རྡོ་རྗེ་ཕུར་པའི་མཐོང་གྲོལ་ཆེན་མོ་དང་ལྷ་ཁང་འདི་ནང་གི་ནང་རྟེན་བྱིན་ཅན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17759332ནང་ལུ་འབྲེལ་བ་མཛད་གནང་ཟེར་མས། BDD ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་སྟོང་ཕྲག་20སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་སྟོང་ཕྲག་45སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་གྱི་འགྲུལ་ཁང་དང་འགྲུལ་ཐངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་སྟོང་ཕྲག་47སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17117304དང་1743141714ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་Outside Broadcasting འབདན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305དང་343434དེ་ལས་ཐད་ཀར་ཨང་601๓ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4 བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE ཌག་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188དང་343434དེ་ལས་ཐད་ཀར་ཨང་402๗ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་དེ་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་40%དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་60%དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ ཐད་ཀར་ཨང་33-331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227-99739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188-333-434དེ་ལས་ཐད་ཀར་ཨང་4-27ནང་ལུ་འབྲེལ་བ་འཐབ་གནང་ཟེར་མས། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་ཏི་རུ་དངུལ་ཀྲམ་སྟོང་ཕྲག་20སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་25སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་ཏི་རུ་དངུལ་ཀྲམ་སྟོང་ཕྲག་45སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་འདི་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་བརྒྱ་ཆ་40དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་བརྒྱ་ཆ་60དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་33-331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227-99739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུ་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་25དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་སྟོང་ཕྲག་47སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ 1717304 དང་ 17431416 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ 023226000 དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་མི་དབང་མངའ་བདག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་འགལ་རྐྱེན་བར་ཆད་ག་ནི་ཡང་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་དགུ་པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་འཕགས་ཅན་དང་འབྲེལ་སྤ་རོ་རྫོང་ཁག་རྡོ་མཁར་རྒེད་འོག་ཕུར་སྒྲུབ་དགོན་པ་ལུ་བླ་མ་ནོར་བུ་རྒྱ་མཚོའི་ཚོགས་འཁོར་དང་འབྲེལ་དཔལ་ཆེན་རྡོ་རྗེ་ཕུར་པའི་མཐོང་གྲོལ་ཆེན་མོ་དང་ལྷ་ཁང་འདི་ནང་གི་ནང་རྟེན་བྱིན་ཅན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་ 17759332ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་བརྟག་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་ 17698785དང་ 322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ 17113305དང་ 343434དེ་ལས་ཐད་ཀར་ཨང་ 6013ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ MacBook Air M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ 023226000དང་ཡང་ན་ www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་གི་འོག་ལུ་ཏེ་ང་བཅས་ར་ནཱ་ཏེ་ཧེ་པི་ནེསི་ཕཱརམ་ཟེར་མི་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ཡང་མར་ང་བཅས་ར་ཏེ་ཆུ་ཟོམ་ལས་སྦེ་འབད་བ་ཅིན་ཏེ་ཀི་ལོ་མི་ཊར་6དེ་ཅིག་ལུ་ཏེ་འོང་བའི་གི་སྐབས་ལུ་ཏེ་ད་རིས་ནཱ་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ལྷོདཔ་ཨིན་མས་ཟེར་ཞུ་ནི་ལགས། ཏེ་ད་རིས་ནཱ་ཧེ་པི་ནེསི་གི་ཕཱརམ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་སོ་ནམ་གྱི་ལཱ་འདི་ཚུ་ཤུགས་སྦེ་ར་ཏེ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ང་བཅས་ར་ཏེ་ཇ་པཱན་ལས་ཐོན་མི་གི་ཏེ་ཇ་པ་ནིསི་གི་ཏེ་ལི་ཨིན་མས། དེ་ལས་ཇ་པ་ནིསི་གི་ཨེ་པཱལ་ཨིན་མས། དེ་ལས་ཏེ་དེ་བཟུམ་སྦེ་ཇ་པ་ནིསི་གི་ཏེ་རྟ་མགོ་ཏེ་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་གི་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཏེ་ཨ་ནི་ལཱ་འདི་ཚུ་འབདཝ་ཨིན་མས་ཟེར་ཞུ་ནི་ལགས། ད་ཅི་ད་རིས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་ད་སོ་ནམ་རང་མགོ་རང་འདྲོངས་བཟོ་དགོ་པ་ཅིན་ད་ང་བཅས་ར་སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པས་ཟེར་ཞུ་ནི་ལགས། སོ་ནམ་གྱི་ཚོང་འབྲེལ་ནང་ལུ་ཤུགས་བཏོན་དགོ་པ་ཅིན་ཨ་ནི་བཟུམ་མའི་གི་ཏེ་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་དེ་གི་སྦེ་ཏེ་རང་མགོ་རང་འདྲོངས་ཀྱི་དམིགས་ཡུལ་སྒྲུབ་དགོ་པ་ཅིན་ཏེ་འདི་ཚུ་ཕྱག་ལཱ་མཛད་དགོཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ང་བཅས་ར་ཏེ་ཧེ་པི་ནེསི་ཕཱརམ་ནང་ལུ་ཏེ་ཨ་ནི་བཟུམ་མའི་གི་ཏེ་སོ་ནམ་གྱི་ཏེ་ང་བཅས་ར་ཤིང་འབྲས་ཀྱི་རིགས་འདི་ཚུ་བཙུགས་ཏེ་གི་སྦེ་ཏེ་ལཱ་འབད་མི་འདི་ཏེ་ད་རིས་ཏེ་སྦྱིན་བདག་འབད་རུང་ཏེ་འདི་ནང་ལུ་ཏེ་གཞི་བཙུགས་འབད་མི་འབད་རུང་ཏེ་རྡོ་རྗེ་ཏེ་ཁོ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་དྲི་བ་ཅིག་ཨ་ནི་ཞུ་དགོ་པས་ལགས། ད་ད་རིས་ཨ་ནི་བཟུམ་མའི་གི་ས་གོ་ནང་ལུ་ད་ང་བཅས་ར་གི་སོ་ནམ་གྱི་ལཱ་འདི་ཚུ་འབད་ཤིང་འབྲས་འདི་ཚུ་ཏེ་ནཱ་བཙུགས་གཞི་བཙུགས་འབད་འབདཝ་ད་ལུ་དང་པ་དང་པ་ར་ཁྱེད་ཀྱིས་མནོ་བསམ་ཅིག་ག་དེ་སྦེ་བཏང་སྟེ་གི་སྦེ་ད་ཨ་ནི་བཟུམ་མའི་གི་ལཱ་ཅིག་འབད་དགོ་པས་ཟེར་ག་དེ་སྦེ་མནོ་བསམ་ཅིག་བཏང་སྦེ་འགོ་བཙུགས་ཡི་ལགས། ལགས་བཀའ་དྲིན་ཆེ་ལགས། ཏེ་ད་ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ཨ་ནི་ང་བཅས་ཀྱི་ད་ཧེ་པི་ནེསི་ཕཱརམ་ཟེར་ཨ་ནི་ཤིང་ཏོག་ད་ནཱ་གིས་གསུངས་མི་གི་ཨ་ནི་རིགས་གསུམ་འདི་དང་ལྷག་སྦེ་ད་རུང་གཞན་མི་ཡོད། དེ་འབདཝ་ཁག་ཆེ་ཤོས་འདི་ར་ཨ་ནི་གསུམ་ཨིན་ལགས། ད་འགོ་བཙུགས་དགོ་མི་འདི་ང་བཅས་ར་གི་དམིགས་ཡུལ་ནང་ལས་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྒྱལ་ཁབ་རང་མགོ་རང་འདྲོངས་ཟེར་ཏེ་ཡར་ལས་འདི་བཀའ་འདི་མ་བཏུབ་བཏུབ་སྦེ་འདུག་ལགས། སྲིད་བྱུས་འདི་ལེགས་ཤོམ་སྦེ་ར་འདུག། ཏེ་ཨ་ནི་བཟུམ་སྦེ་གི་འདི་ཏེ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་འགོ་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ད་ལོ་རེ་གི་ང་བཅས་ར་རྩིས་ཕབ་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ཀྱི་ནང་ལུ་ཨ་ནི་མ་ཐོན་མི་གི་ཕྱི་རྒྱལ་ལས་གནམ་མེད་ས་མེད་ཉོ་ཚོང་ཚོང་འབྲེལ་གནམ་མེད་ས་མེད་སྦོམ་འཐབ། ཕྱི་ཁ་ལས་ཀྱི་ནང་འདྲེན་གནམ་མེད་ས་མེད་ནང་འདྲེན་སྦོམ་སྦེ་འབད་དེ་མས་ལགས། ཏེ་ནང་འདྲེན་ཨ་ནི་བཟུམ་སྦེ་འབདཝ་ད་ལུ་ཏེ་དེ་ནང་ལུ་དང་པ་ཅིག་ལུ་གནམ་མེད་ས་མེད་སྨན་རྫས་གནམ་མེད་ས་མེད་ལཱ་ཁག་འདུག་ལགས། ང་བཅས་ར་གི་གཟུགས་ཁ་ལུ་གནོད་པའི་གི་སྨན་རྫས་དེ་ནང་ལས་ང་བཅས་ར་རྒྱལ་ཁབ་ཀྱི་ཏི་རུ་པུ་ར་ཕྱི་ཁར་ཌོ་ལར་འབད་རུང་རུ་པི་འབད་རུང་འདྲ་གནམ་མེད་ས་མེད་འགྱོཝ་མས། ཏེ་དེ་མི་ཨ་ནི་བཟུམ་མའི་གི་ཏེ་ཨ་ཙི་ཅིག་མར་ཕབ་འབད་ནི་འདི་ང་བཅས་ར་རྒྱལ་ཁབ་ནང་ལུ་ཏེ་རང་གིས་ཨ་ཙི་ཅིག་ཆུང་ཀུ་ཅིག་འབད་འབད་བ་ཅིན་ཏེ་རྒྱལ་ཁབ་ལུ་ཕན་ནི་མས་དང་པ་ཅིག་ལུ། གཉིས་པ་ལུ་རང་ལུ་ཡང་ཕན་ཐོགས་པས་པ། རང་གི་པོ་ཀེཊ་ཟེར་སླབ་མས་སྨོ། ད་ཨ་ནི་འདི་ཡང་ཕན་པའི་ཚོར་བ་ཐོབ་པས་པ་ལགས། ཏེ་ཨ་ནི་བཟུམ་སྦེ་གི་ད་རུང་གཞན་མི་གི་ཨ་ནི་སེམས་ཤུགས་ཏེ་ང་བཅས་ར་གི་རྒྱལ་ཁབ་ནང་ལུ་འབད་ཚུགསཔ་ཟེར་མི་གི་ཏེ་ཨ་ཙི་ཅིག་འགོ་ཐོག་དང་པ་འགོ་བཙུགསཔ་ད་འདི་ཨ་ཙི་ལཱ་ཁག་འདུག་ལགས། དེ་འབདཝ་ད་མི་མང་ཤོས་ཅིག་གིས་ར་ཨ་ཙི་ཅིག་ལཱ་འབད་འབད་དེ་ལས་བཀོ་བཞགཔ་མས་པ་ལགས། ཏེ་ཨ་ནི་མ་བཞག་པར་འབད་ཞིནམ་ལས་ཏེ་ཨ་ནི་བལྟ་སྦེ་ཨ་ནི་མི་འདི་གིས་འབད་དེ་མས། ད་འབདན་ང་བཅས་འགོ་བཙུགས་འབད་ནི་ཟེར། དཔྱེ་འབད་ང་བཅས་ར་ནཱ་གཡུས་ཁ་གི་ཨིན་ལགས། ཨ་ནི་ཇ་པཱན་གྱི་ཌི་ལི་འདི་འགོ་བཙུགསཔ་ད་ལུ་ག་ཡང་མེད་ལགས། ང་རྐྱངམ་ད་ཨ་ནི་ཅིག་ཞུ་དགོ་པས་པ་ལགས། ད་རིས་ས་གོ་འབད་བ་ཅིན་ས་གོ་ནང་ས་གོ་ག་དེམ་ཅིག་དེ་ཅིག་གི་ནང་ལུ་ད་རིས་ཁྱོད་ཀྱིས་ད་ཨ་ནི་བཟུམ་མའི་གི་ཤིང་འབྲས་འདི་ཚུ་བཙུགས་ཏེ་ཡོདཔ་ཨིན་ན། དེ་ལས་མི་སྡེ་ནང་ལུ་ད་རིས་ཁྱོད་ཀྱིས་དཔེ་སྟོན་བཏུབ་པའི་གི་ཕྱག་ལཱ་ཅིག་མཛད་དོ་བཟུམ་ཅིག་ཚོར་ཡི་ལགས། དང་པ་ཁྱོད་ཀྱིས་བཙུགས། དེ་ལས་དེ་ནང་ལུ་འབབ་ཁུངས་རེ་ཐོབ་པའི་སྒང་ལས་ག་ར་གིས་བཙུགས་དོ་བཟུམ་སྦེ་གི་ཚོར་སྣང་ཅིག་བྱུང་ཡི། དེ་ཚུ་ག་དེ་སྦེ་ཨིན་ན་ལོ་རྒྱུས་ཚུ་སླབ་གནང་བ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་ང་ལོ་དགུ་བཅུ་ཐམ་དེ་ཅིག་འགྱོ་ཡི་ལགས། འགོ་བཙུགསཔ་ད་ལུ་ད་གཞན་མི་གི་ནཱ་མི་སེར་ཨ་ནི་གཡུས་སྒོ་གི་ནང་འདི་ནཱ་པུ་ར་རྣམ་རྟོག་ལང་སྟེ་མས། ཁོང་ལ་ལུ་གིས་ང་ལུ་འདི་མ་སླབ་ཕྲང་སྦེ་སླབ་ས་གོ་ཡི། ཨ་ནི་མི་འདི་འབདན་ཏེ་ཨ་ནི་འབདན་ཏེ་ཨེ་པཱལ་བཙུགས་པ་ཅིན་འདྲ་ཏེ་ཌི་ལི་བཙུགས་པ་ཅིན་འབདན་ཏེ་སྐྱེ་ས་སྐྱེ་འོང་། ད་ག་ཏེ་འགྱོ་མ་བཏུབ་པའི་གི་གླིང་ཨིན་ཟེར། ག་ནི་ཡང་མ་ཤེས་པའི་གི་ཨ་ནི་ཅིག་ཚོར་སྣང་ཅིག་མས། དེ་འབད་རུང་ཁྱིམ་ཨིན་ཟེར་སླབ། ད་ང་འགོ་བཙུགས་ཡི། དེ་ནང་ལས་དང་པ་ཅིག་འདི་ཨ་ནི་ཕྱི་ཁ་ལས་ག་ཅི་མེན་ན་ང་ར་གི་སྤུན་ཆ་གི་ནང་ན་བཟའ་ཚང་ནང་ཡང་ཁོང་གིས་ཨ་ནེམ་ཅིག་མ་བཙུགས་ཟེར། ནཱ་ང་བཅས་ནཱ་གནམ་མེད་ས་མེད་ཨ་ནི་བློ་ཐོན་ཡི་ལགས། ད་ད་རེས་ཨ་ནི་འགོ་བཙུགས་སྦེ་ད་མི་སྡེ་ནང་ལུ་ད་ཨ་ནི་ལོ་ངོ་ད་གསུམ་བཞི་ལྔ་དེ་ཅིག་ཡར་སོ་ཡི། ད་ཁོང་གིས་ང་ལུ་དཔྱེ་ད་ད་འདི་མི་ཨ་ནི་དེ་ལས་འགོ་བཙུགས་ནི་འགོ་བཙུགས་ཡི་ལགས། ཨ་ནི་བཙུགས་ནི་ཤིང་ཨ་ནི་ཇབ་ནིས་ཀྱི་ལི་འདི། ད་ཁོང་གཞན་མི་ཨ་ནི་ཤིང་གི་ལྕངམ་ཡང་མ་ཐོབ་པར་ང་ག་ཏེ་ལས་ལེན་ཡི་ག་ང་ལུ་སླབ། ང་གིས་སྦེ་ལེན་སྦེ་ཏེ་ཁོང་ལུ་བྱིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གིས་ད་རེས་ང་གནམ་མེད་ས་མེད་སེམས་དགའ་ཡི། ག་ཅི་སྨོ་ཟེར་བ་ཅིན་ད་ཨ་ནི་ལི་འདི་གིས་གནམ་མེད་ས་མེད་རྡོག་མ་བཏགས། ད་བཙོང་ནི་འགོ་བཙུགས། ཁོང་ར་ཡང་ཏེ་འོང་འབབ་ཡར་སེང་། ཁོང་མི་སེར་ཚུ་གནམ་མེད་ས་མེད་སེམས་དགའ་སྟེ་ཡོད་ལགས་ནཱ་ལུ། ད་ཁྱད་པར་ཅིག་ག་ཅི་ཚོརཝ་མས་ལགས། ད་སྤྱིར་བཏང་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་དུས་དུས་རྒྱུན་དུ་ར་ང་བཅས་ཆུང་ཀུ་སྒང་ལས་ར་མི་སེར་སོ་ནམ་པ་སྦེ་འབད་དེ་དེ་ལས་ལཱ་འདི་ཚུ་འབད་ཁོ་ར་གིས་འབད་མི་འདི་ཚུ་དཔྱེ་ཅིག་ཞུ་དོ་ཅིག་འབད་བ་ཅིན་ང་བཅས་ར་གི་ཏེ་གཡུས་ཁ་ལས་འབད་བཟུམ་ཅིག་འབད་བ་ཅིན་ང་བཅས་ར་ཆུ་ཁ་ཏེ་ཆུང་ཀུ་སྒང་ལས་ར་ཏེ་དེ་བཟུམ་མའི་གི་སོ་ནམ་གྱི་ཏེ་ལཱ་འབད་དེ་གིས་སྦེ་ཏེ་དེ་སྦེ་གི་ཏེ་མི་ངོམ་ཅིག་འབད་འབདཝ་ད་ལུ་ང་བཅས་ཀྱིས་ཧ་གོ་བས་པ་ལགས། ང་བཅས་ཀྱིས་ལོ་གཅིག་འདི་ནང་ལུ་ལོ་ཐོག་བཏབ་ལཱ་འབད་ཏེ་ལོ་གཅིག་ལངམ་སྦེ་རང་རྐྱངམ་ཅིག་ལངམ་སྦེ་བཟའ་སྦེ་སྡོདཔ་ཨིན་པ་ལགས། ད་ད་རེས་འབད་བའི་སྒང་ལས་ང་བཅས་ར་གི་མནོ་བསམ་བཏང་ཐངས་འདི་ཏེ་མནོ་བསམ་བཏང་ཐངས་ཡང་ང་བཅས་ར་གིས་རྒྱ་སྦོམ་སྦེ་བཏང་ལཱ་འབད་ཐངས་ཡང་རྒྱ་སྦོམ་སྦེ་འབད་བའི་སྒང་ལས་སྤྱིར་བཏང་འདི་གིས་རྒྱལ་ཁབ་ཀྱི་སྲིད་བྱུས་ལུ་ཡང་ཕན་ཐོགས། ང་བཅས་ར་གིས་ཏེ་མ་འོངས་པ་ནང་ལུ་ཤུལ་ལས་གོ་ལེ་གོ་ལེ་སྦེ་འདི་ནང་ལུ་ཕྱི་ཁ་ལུ་ཡང་ཕྱིར་ཚོང་རེ་འབད་ཚུགས་པ་ཅིན་དེ་ལས་ང་བཅས་ར་གི་ཕྱི་གི་རྒྱལ་སྤྱི་གི་གནས་ཚད་ནང་ཡང་ཏེ་ཚོང་འབྲེལ་གྱི་འདི་ནང་ལུ་འབད་ཚུགས་ནི་མས་ལགས། ད་ཨ་ནི་འབདཝ་ད་ལུ་ནཱ་གིས་ག་དེ་སྦེ་ཅིག་མནོ་བསམ་བཏང་དོ་ལགས། ལགས། ད་ཨ་ནི་ང་བཅས་ར་གི་ལཱ་འབདཝ་ད་ལུ་འདི་སོ་ནམ་གྱི་ལཱ་འདི་མ་པ་ད་ད་ལྟོ་ཨ་ནི་ནཱ་བུ་ཚུ་གཟིགསཔ་ད་ལུ་རྒྱ་ཆེ་ཅིག་གནམ་མེད་ས་མེད་ལེགས་ཤོམ་སྦེ་ཏེ་གཟིགས་དོ་བཟུམ་སྦེ་གི་ཏེ་ཨ་ནི་འཇམ་ཏོང་ཏོ་འདི་མེན་ལགས། གནམ་མེད་ས་མེད་དཀའ་ངལ་འདི་སྦོམ་སྦེ་ཡོད། དེ་འབདཝ་ད་ལུ་ང་བཅས་ར་གིས་སེམས་ཤུགས་བསྐྱེད་དེ་ལཱ་འབད་ར་འབད་བ་ཅིན་ཏེ་གོ་སྐབས་འདི་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ད་རེས་ཁོང་གི་ཁ་ཐུག་ལས་ག་དེ་སྦེ་གཞི་བཙུགས་འབད་དེ་གིས་སྦེ་འདི་ཚུ་ཏེ་ལཱ་འབད་བའི་གི་ནམ་དུས་ལུ་འབད་རུང་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཏེ་ང་གིས་དྲི་ལན་འབད་ཚར་ཡི་ལགས། ད་ནཱ་ལུ་ད་ཅི་ག་ཅི་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ནཱ་ཏེ་ལས་རིམ་ཅིག་བཟོ་བར་འོང་། འདི་དང་འཁྲིལ་ཏེ་གིས་སྦེ་ད་ལྟོ་ནཱ་ཏེ་སྦྱིན་བདག་རྡོ་རྗེ་ཁོ་ར་གིས་སླབ་དོ་བཟུམ་སྦེ་ཨིན་ལགས། ད་མ་འགྲིག་པའི་གི་རྟེན་འབྲེལ་འགྲིག་འགྲིགཔ་བཟུམ་ཅིག་སྦེ་ད་རིས་ཏེ་ཕྱི་ཁ་ལས་ཡང་ཏེ་ད་རིས་ང་བཅས་ར་གི་འབྲུག་ཏེ་བཟའ་སྤྱོད་ལས་འཛིན་གྱི་ཁ་ཐུག་ལས་འབད་རུང་ད་ད་རིས་ཁོ་ར་ནཱ་ལུ་ཏེ་ཤིང་འབྲས་ཀྱི་རིགས་འདི་ཚུ་མ་འདྲཝ་ལེ་ཤ་ཅིག་ར་འདུག་ཟེར་མནོ་སྟེ་གིས་སྦེ་ད་ད་ལས་ཕར་ཁོང་གི་ཁ་ཐུག་ལས་འབད་རུང་འདི་ཚུ་ཏེ་ཁོང་གིས་ཉོ་འབག་སྟེ་གིས་སྦེ་ཁོང་ར་གི་ཁ་ཐུག་ལས་འབད་རུང་བཙོང་ནི་གི་འཆར་གཞི་དང་དེ་ལས་ཏེ་རང་བཞིན་ལས་བརྟེན་པའི་གི་ཏེ་ང་བཅས་ར་སྨན་རྫས་ཀྱི་རིགས་ག་ནི་ཡང་མེད་པར་རང་བཞིན་གྱི་ཐོན་ཁུངས་ཀྱི་ད་ང་བཅས་ར་གི་ཤིང་འབྲས་འདི་ཚུ་ལེགས་ཤོམ་ཡོད་པ་ལས་བརྟེན་ཏེ་གིས་སྦེ་ཏེ་ཁོང་དང་གཅིག་ཁར་ལུ་ཏེ་ངེའི་ཆ་རོགས་ཕུན་ཚོགས་ཀྱིས་སྦེ་ཏེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི། ལགས་སོ། ད་རིས་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ང་བཅས་ནཱ་ལས་རིམ་བཟོ་ས་གི་ས་གོ་ནང་ལུ་འབྲུག་བཟའ་སྤྱོད་ལས་འཛིན་གྱི་འགོ་དཔོན་པདྨ་བདེ་སྐྱིད་ནཱ་བྱོན་ཏེ་གིས་སྦེ་འདུག་ཟེར། ག་དེམ་ཅིག་སྦེ་བྱོན་ཡི་ག་ཅི་དང་པ་ར་ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། ང་བཅས་ནཱ་ལུ་ང་བཅས་ད་ནཱ་འབྲུག་རྒྱལ་ཁབ་ནང་ལུ་གནམ་ག་ནི་བ་ཁག་ཆེ་བའི་གི་ལས་འགུལ་ཅིག་མི་དབང་མངའ་བདག་རིན་པོ་ཆེ་གིས་བརྩམས་བཞག་མི་གི་ལས་འགུལ་རྒྱལ་སྲུང་ཟེར་མི་འདི་ནང་ལུ་ ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ག་ར་ང་བཅས་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གོ་སྐབས་དང་འབྲེལ་ཏེ་གིས་སྦེ་ཏེ་ད་རིས་ནཱ་ལུ་འོང་དགོ་མི་འདི་ང་བཅས་ཨེ་པཱལ་དང་ལི་ནཱ་ཧེ་པི་ནེསི་ཕཱམ་ནང་ལས་ལེན་ནི་སྦེ་དེ་ཚེ་གཅིག་ཁར་ལུ་ང་བཅས་མཚན་རྟགས་ཅིག་བཀོད་སྦེ་ད་རིས་ཨ་ནི་ལེན་པར་འོངམ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཐེངས་དང་པ་འདི་ང་བཅས་ད་རིས་གཟའ་སྤེནམ་ལུ་ཡང་ཁོ་ཐང་ཁ་རྒྱལ་སྲུང་ལྟེ་བ་ནང་ལུ་བསྐྱལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་གནངས་ཚེ་གཟའ་པ་སངས་ལུ་མར་ལུ་བསྐྱལ་དགོ་ལགས། ཨ་ནི་གི་དོན་ལས་བསམ་རྩེ་དང་ཁོ་ཐང་ཁ་གི་དོན་ལས་ཨེ་པཱལ་དང་ལི་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ཨེ་པཱལ་ཤིང་འབྲས་ཀྱི་རིགས་འབད་རུང་ཚོད་བསྲེ་གི་རིགས་འབད་རུང་ང་བཅས་ར་གི་རྒྱལ་ཁབ་ནང་ལས་ཐོན་མི་ཚུ་ག་ར་རྒྱལ་ཁབ་ནང་ལས་ར་ལེན་ནི་གི་ལོ་རྒྱུས་སྦེ་ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཨ་ནི་འབདཝ་ད་གཞན་མི་ཡང་ཡོདཔ་འོང་པ་ལགས། ཨ་ནི་བཟུམ་མའི་གི་ལཱ་འབད་མི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ཧེ་པི་ནེསི་ཕཱམ་འདི་ག་ཅི་སྦེ་གདམ་ཁ་རྐྱབ་ཅི་ག་ཟེར། ལགས་ལགས། ད་ད་ལྟོ་ནཱ་གིས་གསུངས་མི་འདི་ཐུགས་བདེན་ལགས། ང་བཅས་ཀྱི་ཚོད་བསྲེ་གི་རིགས་རྣམས་འདི་ཚུ་འབད་བ་ཅིན་ལགས་ང་བཅས་ར་རྒྱལ་སྲུང་གི་ལས་འགུལ་འདི་ད་འབྲུག་བཟའ་སྤྱོད་ལས་འཛིན་གྱིས་བཀྲམ་སྤེལ་འབད་དགོ་ཟེར་འགོ་བཙུགས་པའི་གི་ཉིནམ་ལས་ང་བཅས་དབང་འདུས་རྫོང་ཁག་ནང་འབད་ནི་འདི་གིས་དང་པ་ར་དབང་འདུས་རྫོང་ཁག་གི་སོ་ནམ་པ་ཚུ་དང་གཅིག་ཁར་ཁ་སླབ་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་ཁ་སླབ་སྟེ་གིས་སྦེ་ཕར་ལུ་འབད་བ་ཅིན་ང་བཅས་སྡེ་ཚན་བརྒྱད་དང་གཅིག་ཁར་མཚན་རྟགས་བཀོད་དེ་ཡོད་ལགས། ཏེ་མཚན་རྟགས་བཀོད་དེ་གིས་སྦེ་ད་དེ་ཚེ་ད་རིས་ཀྱི་ཟླཝ་འགོ་བཙུགས་ཁམས་ཅིག་ཁར་ལུ་ང་བཅས་རྒྱལ་སྲུང་གི་ཡིག་ཚང་ལྟེ་བ་ནང་ལས་ང་བཅས་ལུ་སཔ་ལའི་ཨོར་ཌར་ལྷོད་ཅི་ལགས། ཏེ་ཨ་ནི་དང་འཁྲིལ་ཏེ་གིས་སྦེ་ད་མི་སེར་ལུ་ལོག་སྟེ་ར་ཕར་འགྱོ་ཁོང་དང་གཅིག་ཁར་བསྟུན་གྲོས་རྐྱབ། ཁོང་ནང་ལུ་ག་ཅི་ར་ཐོན་ནི་ཨིན་ན། སབ་ཇི་ཚོད་བསྲེ་གི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ཤིང་འབྲས་ཀྱི་རིགས་རྣམས་འབད་བ་ཅིན་ག་ཅི་ར་ཡོདཔ་ཨིན་ན། ལེགས་ཤོམ་སྦེ་བསྟུན་གྲོས་རྐྱབ་སྟེ་གིས་སྦེ་ད་ལྟཝ་ད་ལུ་ཕར་དབང་འདུས་རྫོང་ཁག་ནང་ལུ་ང་བཅས་ཨེ་པཱལ་དང་ལི་འདི་མིན་འདུག་ལགས། ཏེ་མེདཔ་ལས་བརྟེན་ཏེ་གིས་སྦེ་ད་ང་བཅས་གཞན་ཁར་འཚོལ་དགོ། ང་བཅས་ར་གི་ལས་རིམ་དང་འཁྲིལ་བ་ཅིན་ཕར་མེད་པ་ཅིན་ང་བཅས་རྩི་རང་དང་སྤུ་ན་ཁ་ཨིན་ལགས། ཏེ་ཕར་ཡང་མེད་པ་ཅིན་ཐིམ་ཕུག་དང་སྤ་རོ་ལས་འཚོལ་ནི་སྦེ་ང་བཅས་ཀྱི་ལས་རིམ་འདི་དེ་སྦེ་ཡོད་ལགས། ཏེ་མ་པ་ལས་ར་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་མ་པ་ལས་ར་མེདཔ་འདྲཝ་ཅིག་འབད་བ་ཅིན་ནང་འདྲེན་འཐབ་ནི་ཨིན་ཟེར་ང་བཅས་ཀྱི་ལས་རིམ་དེ་སྦེ་ཡོདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་དང་འཁྲིལ་ཏེ་གིས་སྦེ་ད་ང་བཅས་ལི་དང་ཨེ་པཱལ་གྱི་སཔ་ལའི་ཡར་ཅིག་འཚོལ་བའི་སྐབས་སུ་ལུ་ཏེ་ནཱ་ཧེ་པི་ནེསི་ཕཱམ་གྱི་སྦྱིན་བདག་གིས་ག་དེ་སྦེ་མཁྱེན་མཁྱེནམ་ཨིན་ན་མ་ཤེས་ལགས། ཏེ་ཡ་དོ་རུང་འདི་ཡང་མ་འགྲིག་པའི་རྟེན་འབྲེལ་འགྲིག་འགྲིགཔ་བཟུམ་སྦེ་ར་ཡར་སོ་ཟེར་ཞུ་ནི་སྦེ་ཨིན་ལགས། ང་བཅས་ཨོ་ཕིསི་ནང་ལུ་ཨེབ་ལི་ཀེ་ཤཱན་ཅིག་ལྷོད་ཅི་ལགས། ཁོ་གི་སྤྲོ་བ་ཡོད། རྒྱལ་སྲུང་གི་སྐོར་ལས་ལེགས་ཤོམ་སྦེ་ར་ཁོ་གིས་ཧ་གོ་ཡི། ཏེ་ཨ་ནི་འབད་ནི་འདི་གིས་ད་ཁོ་གི་ནཱ་ལས་ཕཱམ་ནང་ལས་ཨེ་པཱལ་དང་ལི་ཐོབ། ཏེ་ག་དེམ་ཅིག་དགོ་རུང་ར་ཁོ་ར་གིས་སཔ་ལའི་འབད་གེ་ཟེར། ཏེ་གོང་ཚད་ཀྱི་ཐད་ཁར་འབད་རུང་ཡང་རུང་ང་བཅས་ཀྱིས་ག་སླབ་སྦེ་ར་ཁོ་གིས་ཐུགས་ཨེག་སེཔཊ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཧེ་པི་ནེསི་ཕཱམ་དང་གཅིག་ཁར་ཁ་ཉིནམ་བཞི་ཉིནམ་ཅིག་ཁར་ལུ་ང་བཅས་ཨེག་རི་མེནཊ་ཅིག་སའིན་རྐྱབ་སྦེ་ཏེ་ད་རིས་ཕརསཊ་སཔ་ལའི་འདི་ད་རིས་ལེན་པར་འོང་ཡི་ཟེར་ཞུ་ནི་སྦེ་ཨིན་ལགས། མ་པ་སྦྱིན་བདག་ཁོ་ར་ལུ་དཔེ་བལྟ་སྟེ་གིས་སྦེ་ས་གོ་ཡར་ལས་ཕར་ཨ་མ་ལས་ཕར་ཡང་ཨེ་པཱལ་དང་ལི་བཙུགས་མི་ལེ་ཤ་ཅིག་ར་མཐོང་ཡི་ལགས་ང་བཅས་ཀྱིས། ཨ་ནི་འབདཝ་ད་ནཱ་ཁོ་ལས་རྐྱངམ་ཅིག་ལེན་དོ་ག་གཞན་ཁ་ལས་ཡང་ག་དེ་སྦེ་བསྡུ་དོ་ག་ཟེར་ལགས། ད་མ་པ་ཨིན་པས་ལགས། ང་ར་ད་དེ་ཚེ་ནཱ་ལུ་ཨེག་རི་མེནཊ་སའིན་འབད་འོངམ་ད་ལུ་ལས་ཀྱི་མ་ཤེས་ལགས། ནཱ་ལུ་ཨེ་པཱལ་དང་ལི་དེ་སྦེ་ཡོདཔ་ཨིན། ཏེ་ང་བཅས་མ་པ་ཨིན་ནི་འདི་རྫོང་ཁག་གི་ཨེག་རི་ཀལ་ཅར་ཨོ་ཕི་སར་འདི་ཚུ་དང་གཅིག་ཁར་ཡང་ཚར་གཅིག་འབྲེལ་བ་འཐབ་ད་ཡི་ལགས། ཏེ་ལྟཝ་ད་ལུ་ད་ང་བཅས་ཀྱི་ཨ་རུ་ནཱ་ཧེ་པི་ནེསི་ཕཱམ་གྱིས་ང་བཅས་ལུ་པོརོ་པོ་ཟལ་ལྷོད་ཅི་པ་ལགས། ཏེ་པོརོ་པོ་ཟལ་ལྷོདཔ་ད་ལུ་ཏེ་ཁོ་གིས་འདི་གནམ་མེད་ས་མེད་ཨོར་གེ་ནིཀ་ཨིན་ཟེར། ཏེ་སྨན་རྫས་འདི་ཚུ་ཡང་མ་བཏབ་པའི་གི་ཨིན། ཤུལ་ལས་ང་བཅས་ར་འཚོ་བ་གནས་སྟངས་ལུ་ཡང་འདི་གིས་ར་ཕན་ཐོགས། ང་བཅས་ར་གི་གཟུགས་ཁམས་འབད་རུང་ཡང་འདི་གིས་ར་ཕན་ཐོགས་ཟེར་ང་བཅས་ར་ནང་ན་བསྟུན་གྲོས་དེ་སྦེ་ར་རྐྱབ་སྦེ་དེ་ལས་ཁོ་དང་གཅིག་ཁར་ང་བཅས་ཨེག་རི་མེནཊ་སའིན་འབད་མི་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ཧེ་པི་ནེསི་ཕཱམ་ནང་འབད་བ་ཅིན་གཅིག་འདི་ག་ཅི་འདུག་ཟེར་བ་ཅིན་གཞན་དང་མ་འདྲ་བའི་གི་ལས་རིམ་ཅིག་འདི་འཐུས་མི་གི་གྲལ་ཁར་འཛུལ་ཏེ་གིས་སྦེ་མཐུན་རྐྱེན་སྤྱོད་ནི་དང་ས་གོ་འདི་ནང་འོང་སྟེ་གིས་སྦེ་ཞབས་ཏོག་འདྲ་མི་འདྲ་སྤྱོད་ནི་འདི་ཨིན་པས་ཟེར། ད་ཞབས་ཏོག་ནང་འཛུལ་མི་མི་ངོམ་ཅིག་ད་ལྟོ་ང་ར་དང་གཅིག་ཁར་ཡོད་ལགས། དང་པ་ར་ནཱ་གི་ངོ་སྤྲོད་ཅིག་དང་ནཱ་ཞབས་ཏོག་འཐུས་མི་གི་གྲལ་ཁར་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ར་འདུག་ག་ཟེར། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་རིས་ཅིག་རེ་རྣམ་རྟོག་མི་སྲིད་པས། ང་བཅས་ནཱ་ད་རིས་ནཱ་ཨེ་པཱལ་དང་ལི་བཏོག་པར་འོང་ཡི་ལགས། ད་ཨ་ནི་འཐུས་མི་སྦེ་འཛུལ་ནི་འདི་ང་ཡང་མདང་ཞག་ཁམས་ཟླཝ་གཅིག་གི་ཧེ་མ་ནཱ་ཕཱམ་ཧེ་པི་ནེསི་ཕཱམ་འདི་ག་དེ་སྦེ་ཡོད་ག་ཟེར་ང་བཅས་བལྟ་བར་འོངམ་ཅིག་ཏེ་ནཱ་ལུ་གནམ་མེད་ས་མེད་དགའ་ཏོག་ཏོ་སེམས་བག་ཆགས་ཏོག་ཏོ། དེ་ནང་དེ་ཅིག་ལས་ཡང་ཕཱམ་འདི་ཚུ་གནམ་མེད་ས་མེད་དགའ་ཏོག་ཏོ་འདུག། ཏེ་འདི་ནང་ལུ་ང་བཅས་ཀྱིས་ནཱ་འོང་ད་འབདཝ་ད་ལུ་ཏེ་ནཱ་ཧེ་པི་ནེསི་ཕཱམ་གྱིས་གསུངས་ཏེ་ཏེ་ནཱ་སྡོད་འབད་བ་ཅིན་ཁྱེད་ར་གོ་སྐབས་འདི་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་ལི་ཅིག་དང་ཨེ་པཱལ་ཅིག་ཏེ་ང་བཅས་ཀྱིས་ཨེ་ཌོཔ་འབད་བ་ཅིན་ཏེ་ལི་ག་ལི་ཏེ་ང་བཅས་ཀྱི་ལི་ག་ལི་ཟེར་མི་འདི་ང་བཅས་ར་གི་ཐོབ་ཐང་ཨིན་ཟེར། ལོ་གཅིག་འདི་ང་བཅས་ར་ག་དེ་འབད་རུང་འབད་ཏེ་ཨ་ནི་འདི་ང་བཅས་ཏེ་ལཱ་ཁོང་གིས་འབད་བྱིན་འོང་ཟེར། ཏེ་ང་བཅས་ག་ནི་འབད་མི་དགོ་པས། ཏེ་ང་བཅས་ནཱ་འོང་སྦེ་ཏེ་ཨ་ནི་འདི་ང་བཅས་ཀྱིས་ཨ་ནི་ཨེ་ཌོཔ་འབད་བཞག། ཏེ་དེ་ལས་ང་བཅས་ར་ནཱ་འོང་ལི་འདི་བཏོག་འབག། དེ་མ་ཚད་ཏེ་ང་བཅས་ནཱ་ཧེ་པི་ནེསི་ཕཱམ་གྱི་རུམ་དགའ་ཏོག་ཏོ་འདུག་པ་ལགས། གནམ་མེད་ས་མེད་དགའ་ཏོག་ཏོ་ལེགས་ཤོམ་འདུག་ལགས། ཏེ་ཊུ་རིསཊ་གི་སི་ཊེན་ཌརཌ་བ་ལྷག་སྟེ་གིས་སྦེ་གནམ་མེད་ས་མེད་དགའ་ཏོག་ཏོ་འདུག་ལགས། ཏེ་ཨ་ནཱ་ལུ་ང་བཅས་ཀྱིས་ལོ་གཅིག་ནང་ལུ་རུམ་ནི་སྟོང་པ་ཐོབ་པས་ལགས། འཐུས་མི་སྦེ་འཐུས་མི་སྦེ་འཛུལཝ་ད་འཐུས་མི་གི་གྲལ་ཁར་སྦེ་འཛུལཝ་ད་ལུ་རུམ་ནི་འདི་ནམ་ར་འོང་སྟེ་འབད་རུང་ང་བཅས་ཀྱིས་སྤྱོད་ཚུགས་པས། དེ་ལས་བཞེས་སྒོ་སྟོང་པ་ཐོབ་པས། བྲེག་ཕཱསཊ་ཐོབ་པས། ལཱནཆ་ཐོབ་པས། དེ་འདི་ཐོབ་ཐང་ཨིན་མས་ལགས། དེ་འབདཝ་ད་ལུ་དེ་བ་ལྷག་སྟེ་གི་སྦེ་ནཱ་ལུ་གནམ་མེད་ས་མེད་དགའ་སྐྱིད་འདུག་ཟེར་ཞུ་ནི་ལགས། ང་བཅས་ཐིམ་ཕུག་ཨ་རྟག་ར་ཐིམ་ཕུག་འདི་ལཱ་དཀའཝ་སྤྱད་འུ་སྡུག་ཐང་ཆད་འབདཝ་ད་ལུ་ནཱ་འོངམ་ད་ར་ཨ་ཙི་ཅིག་སེམས་ཧིང་སངས་ས་ལཱ་ག་དེ་སྦེ་ར་དགའ་དྲགས་ཡོད་དེ་འབད་དེ་འབད་རུང་ནཱ་ལྷོད་པའི་སྒང་ལས་གནམ་མེད་ས་མེད་སེམས་ཧིང་སངས་ས་འགྱོཝ་མས་ལགས། ལགས། གཅིག་འདི་ནཱ་ལྟ་བཤལ་ལག་ལེན་པ་སྦེ་ཕྱག་ལཱ་གནངམ་ཨིན་པས་ཟེར། ཨ་ནི་འབདཝ་ད་ང་བཅས་ར་རྒྱལ་ཁབ་ནང་ལུ་ལྟ་བཤལ་གོང་འཕེལ་འདི་འགྱོ་བའི་སྒང་ར་འདུག། ད་ལྟོ་སྦོམ་སྦེ་ར་འགྱོ་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་མའི་གི་མཐུན་རྐྱེན་དང་ཞབས་ཏོག་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོརཝ་ཨིན་པས་ཟེར། ཨ་ནི་འབདཝ་ད་ནཱ་ལྟ་བཤལ་པ་ཡང་འཁྱིད་ས་གོ་འདི་ནང་བྱོན་འབདཝ་ད་ལྟ་བཤལ་གྱི་དོན་ལུ་འོང་འབབ་ལྟ་བཤལ་གྱི་དོན་ལུ་གོ་སྐབས་ག་ཅི་ར་ཡོདཔ་སྦེ་གཟིགསཔ་མས་ག་ཟེར། ལགས་སོ་བཀའ་དྲིན་ཆེ་ལགས། ངེ་གི་མིང་ཀརྨ་རྣམ་རྒྱལ་ཟེར་སླབ་ཨིན་ལགས། ངེ་གི་ཊུར་ཀམ་པ་ནི་གི་མིང་འདི་མར་ཀུ་རི་བྷུ་ཊཱན་ཊེ་རེ་ཝེལ་ཟེར་སླབ་ཨིན་ལགས། ང་ལྟ་བཤལ་ནང་ལཱ་འབད་དེ་ད་ལོ་25་དེ་ཅིག་འགྱོ་དོ་ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ནཱ་ལཱ་ཁག་སྦེ་ང་ནཱ་ཁ་ཙ་ཁ་ཉིནམ་འོང་མི་འདི་རྣམ་ཅོ་གོཝ་ཅིག་ར་ནཱ་འོང་མི་འདི་ག་ཅི་སྨོ་ཟེར་བ་ཅིན་ཨ་ནི་བཟུམ་གྱི་ས་གོ་ཏེ་ཨ་ནི་བཟུམ་ཅིག་གི་ཊུ་རིསཊ་གི་པོརོ་ཌཀ་ཟེར་སླབ་མས་པ་ལགས། མཐུན་རྐྱེན། ཏེ་ཨ་ནི་འདི་ཚུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ལགས། ག་ཅི་སྦེ་ཁག་ཆེ་ཏོག་ཏོ་ཟེར་བ་ཅིན་ཨ་ནི་འདི་ཚུ་འདི་སཱས་ཊེ་ནེ་བཱལ་ཊུ་རི་ཛམ་གྱི་དོན་ལས་ང་བཅས་ལོ་གཅིག་བ་ལོ་གཅིག་ང་བཅས་ཀྱིས་མགྱོནམ་འདི་ཚུ་ནཱ་འཁྱིད་འོང་། དེ་ལས་ཁོང་ལུ་ཨེགསི་པི་རི་ཡེནསི་ཟེར་ཁོང་ལུ་ནཱ་ལེགས་ཤོམ་སྦེ་བལྟ་བཅུག་ནཱ་སྡོད་ནི་གི་དོན་ལས་གནམ་མེད་ས་མེད་ང་བཅས་ཀྱི་དོན་ལས་ལྟ་བཤལ་གྱི་དོན་ལས་འདི་ཁག་ཆེ་ཏོག་ཏོ་ཅིག་ཨིན་ལགས། འདི་ཡལ་འགྱོ་ནི་གི་ས་གོ་མེན་ལགས། འདི་ལོ་གཅིག་བ་ལོ་གཅིག་ཡར་རྒྱས་བཏང་ནི་གི་ཨིན་ལགས། ལགས་སོ། ད་ནཱ་ལྟ་བཤལ་ནང་ཕྱག་ལཱ་གནང་སྟེ་གི་སྦེ་ཡོདཔ་ཅིག་ལོ་ངོ་25་དེ་ཅིག་ཡར་སོང་འདུག། ང་བཅས་ཀྱིས་ལོ་རྒྱུས་རེ་ཉན་དེ་ལས་ཞིབ་འཚོལ་རེ་འབད་ལྟ་བཤལ་པ་ཚུ་དང་གཅིག་ཁར་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ལོག་ཅི་འདི་ཨ་ནི་བཟུམ་ཚུ་བལྟ་བར་འོངམ་ཨིན་པས་པ་ལགས། ལྟ་བཤལ་པ་ཚུ་ས་གོ་གཞན་ཁར་ཡང་ཨ་ནི་བཟུམ་ཡོད་ག་ལགས། མེད་པ་ཅིན་ད་ལས་ཕར་བཟོ་བ་ཅིན་བཟོ་ནི་གི་གོ་སྐབས་དང་ས་གོ་རེ་ཡང་ག་དེ་སྦེ་གཟིགསཔ་མས་ག་ཟེར། འདི་གནམ་མེད་ས་མེད་དྲི་བ་ལེགས་ཤོམ་ཨིན་པས་ལགས། ང་བཅས་འབྲུག་རྒྱལ་ཁབ་ནང་ག་ཏེ་ར་འགྱོ་རུང་དགའ་ཏོག་ཏོ་ཨིན་ལགས། ནཱ་སྤ་རོ་ཟེར་མི་ཐིམ་ཕུག་ཟེར་མི་ཧོལ་བྷུ་ཊཱན་ང་བཅས་འབྲུག་རྒྱལ་ཁབ་ནང་ལུ་ཁོང་ཁོ་ར་གི་དབྱིབས་དང་བསྟུན་ཏེ་གི་སྦེ་ས་གོ་ག་ནི་བ་དགའ་ཏོག་ཏོ་ཡོད་ལགས། ཧོམ་སི་ཊེ་ཕཱརམ་ཧའུསི་གེསཊ་ཧའུསི་ག་ཏེ་འགྱོ་སྟེ་འབད་དེ་འབད་རུང་དགའ་ཏོག་ཏོ་ཡོད། དེ་འབདཝ་ད་ལུ་ཧེ་པི་ནེསི་ཕཱརམ་འདི་ག་ཅི་འདུག་ཟེར་བ་ཅིན་ཨ་ནི་ང་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དགོ་པས། ཧེ་པི་ནེསི་ཕཱརམ་ལུ་ཁོ་གིས་མནོ་བསམ་རྒྱ་ཆེ་ས་མནོ་བསམ་བཏང་ཞིནམ་ད་ལས་པེ་ཀེ་ཇིང་ཟེར་སླབ་འོང་པ་ལགས། ང་བཅས་ཀྱི་ཊུར་པོརོ་ཌཀ་པེ་ཀེ་ཇིང་མཐུན་རྐྱེན་འདི་ཁོ་གིས་གནམ་མེད་ས་མེད་སེམས་ཤུགས་བསྐྱེད་ནུག་ལགས་ཁོ་གིས། ང་བཅས་མགྱོནམ་རྐྱངམ་ཅིག་མེན་པར་ང་བཅས་ར་ཨ་ནི་འདི་ད་ནཱ་གི་འདི་ང་བཅས་ཊུ་རིསཊ་འདི་ལུ་རྐྱངམ་ཅིག་མེན་པས་པ་ལགས། ང་བཅས་ར་ལོ་ཀཱལ་འདི་ཚུ་ལུ་ཨིན་པས། ཏེ་ནཱ་ལུ་འོང་ཕཱར་མིང་འབད། ནཱ་ལུ་འོང་ཆུ་འབག། ནཱ་ལུ་འོང་ཐ་ན་ནུབ་མོ་ནཱ་སེམས་ཅན་བལྟ་ནི་གི་གོ་སྐབས་ཡང་འདུག་ལགས། ཏེ་ཨ་ནེམ་ཅིག་ཕཱརམ་ནང་ལུ་བལྟ་ནི་གི་གོ་སྐབས་ལེ་ཤ་འདུག། འབད་ནི་གི་གོ་སྐབས་ལེ་ཤ་འདུག། ཨ་ནི་ཅིག་མ་འདྲཝ་འདུག་ལགས། ད་གཞན་ཁར་ལུ་འབད་བ་ཅིན་རུམ་སྡོད་ནི་རྐྱངམ་ཅིག་མས་ལགས། བཟའ་ནི་དང་འཐུང་ནི་རྐྱངམ་ཅིག། ཏེ་ཁོ་གིས་ནཱ་ཧེ་པི་ནེསི་ཕཱརམ་ནང་འོང་པ་ཅིན་སྡོད་ནི་འདུག། ཕཱརམ་ཧའུསི་ནང་འགྱོ་ནི་འདུག། དོ་རུང་ནཱ་ལས་ཕར་ཧའི་ཀིང་འགྱོ་ནི་འདུག་ལགས། ནཱ་ལས་ཕར་གཡུས་ལེ་ཤ་འདུག་ལགས། ཧའི་ཀིང་འདུག། ཨ་ནེམ་ཅིག་ས་གོ་ནང་ར་ཊུ་རིསཊ་གི་པེ་ཀེཇ་ལེ་ཤ་འདུག་ལགས། ཊུ་རིསཊ་ཕར་ཚུར་འགྱོ་མི་དགོ་པས་ལགས། ཨ་ནཱ་འཁྱིད་འོང་སྦེ་གེསཊ་ཧའུསི་ནང་འདུག། ཏེ་ཨ་ནི་གི་གོ་སྐབས་ཨ་ནི་ཅིག་མ་འདྲཝ་འདུག་ལགས་ནཱ་ལུ། བྱུང་སྟེ་ཐེངས་པ་གཅིག་ཁར་འདི་གོ་སྐབས་བཏང་ནི་མི་འོང་ལགས། ད་རིས་ནཱ་འདི་ནི་ཤིང་འབྲས་བཏོག་པར་འོང་བྱོན་ཡི། ལྟ་བཤལ་འཁྱིད་དེ་བྱོན་ཡི་ལགས། ད་རིས་ཨ་ནི་ང་ར་གི་ཤིང་འབྲས་སོ་སོ་ནུག་ཟེར་ནཱ་ལས་ཧེ་པི་ནེསི་ཕཱརམ་གྱིས་གསུངས་དེས་པ་ལགས། ད་ང་ཟླཝ་གཅིག་ཡར་སོ་ཡི་ལགས་ཨ་ནི་ཨེ་ཌོཔ་འབད་དེ། ཏེ་ཟླཝ་གཅིག་ནང་ངེ་གི་ཤིང་འབྲས་འདི་གནམ་མེད་ས་མེད་ལེགས་ཤོམ་སོ་སོ་ནུག་ལགས། ད་ཨ་ནི་མེན་འདི་ད་རིས་བཏོག་པར་འོང་ཡི་ལགས། དོ་རུང་ཤིང་ཅིག་བེ་ལེནསི་ཡོད་ལགས། ལགས་སོ། ད་ད་ལྟོ་ནཱ་འདི་ཧེ་པི་ནེསི་ཕཱརམ་ཟེར་ད་ང་བཅས་ར་ནཱ་སློབ་དཔོན་རྡོ་རྗེ་ད་ཁོ་ར་གིས་ད་གཞི་བཙུགས་འབད་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་འོང་ལྟཝ་ད་ལུ་ད་ང་བཅས་ར་གི་རང་བཞིན་དང་ད་མཐུན་པའི་གི་སེམས་ཤུགས་འདི་ཚུ་ཡང་གནམ་མེད་ས་མེད་ང་བཅས་ཀྱིས་ནཱ་འོང་སྦེ་ལྟཝ་ད་ལུ་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་གི་ཏེ་སྦོ་ལོགས་ཁ་ལུ་ར་ད་ནཱ་ག་ར་གིས་མཐོང་ས་ཨིན་མས་ལགས། ད་ང་བཅས་ར་ཇེ་པ་ནིསི་གི་ལི་འདི་ཚུ་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། ད་ཨ་ནི་བཟུམ་མའི་གི་ལཱ་འབད་མི་འདི་ད་རིས་ནངས་པ་ཏེ་དཀོན་སུ་ཅིག་འདུག་ཟེར་ཞུ་ནི་ལགས། དེ་ནང་དོན་ནི་ལས་ཡང་ཏེ་སློབ་དཔོན་རྡོ་རྗེ་ཁོ་ར་ཏེ་མཐོ་རིམ་ཤེས་ཚད་དེ་ལས་ང་བཅས་ར་གི་ཏེ་གཙུག་ལག་ཤེས་རིག་གི་ཏེ་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཚུར་ད་རིས་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འབད་འོང་མི་འདི་ད་རིས་དཀོན་སུ་ཅིག་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འཕྲོ་མཐུད་དེ་ར་ལོག་སྟེ་སློབ་དཔོན་རྡོ་རྗེ་དང་གཅིག་ཁར་ལུ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གཡོགཔ་ནང་ལུ་ཏེ་ལོ་ངོ་18་དེ་ཅིག་འདི་ནང་ལུ་ཕྱག་ཞུ། ད་ཨ་ནི་བཟུམ་མའི་གི་ད་སོ་ནམ་གྱི་ལཱ་ཅིག་འབད་དགོ་པས་ཟེར་ཏེ་མནོ་བསམ་ཅིག་བཏང་། དེ་ལས་ཐག་བཅད་དེ་གིས་སྦེ་ཏེ་ ཏེ་ཞི་གཡོགཔ་ནང་ལས་དགོངསམ་ཞུ་བའི་སྒང་ལས་མནོ་བསམ་ཅིག་ག་དེ་སྦེ་ཐག་བཅད་མ་ཚུགསཔ་འདི་ཚུ་ག་དེ་སྦེ་སེམས་ཁ་ལུ་ག་དེ་སྦེ་ཚོར་སྣང་ཚུ་ག་ཅི་བཟུམ་འོངམ་མས་ལགས། ཨ་ནི་འབད་བའི་སྒང་ལས་ལགས། ལགས། ད་མ་པ་ང་ཧེ་མ་འབྲུག་རང་བཞིན་བློ་གཏད་སྲུང་སྐྱོབ་མ་དངུལ་ནང་ལུ་ཏེ་ད་ལས་རིམ་གཙོ་འཛིན་འགོ་དཔོན་ངོ་ཚབ་སྦེ་ཏེ་ལཱ་འབད་ཕྱག་ཞུ་དུས་ཏེ་ཨ་ནི་འབད་རུང་མ་པ་འབྲུག་རང་བཞིན་གནས་སྟངས་ནང་ལུ་ལཱ་འབད་དོ་ལུ་ར་གཟའ་ཉིམ་དང་ཟླཝ་ལུ་ཏེ་ཨ་རྟག་ར་ང་ར་ནཱ་འོང་ལཱ་འབད་ནི་ཡོད་ལགས། དེ་འབདཝ་ད་ལུ་ད་རེས་ཕར་འབདན་ཨ་ཙི་ཅིག་ང་ར་ནཱ་གི་ལས་འགུལ་འདི་ཨ་ཙི་ཅིག་ལེགས་ཤོམ་སྦེ་མཐར་ཕྱིནམ་སྦེ་ལེགས་ཤོམ་སྦེ་འབད་དགོ་པས་ཟེར་ཐག་བཅད། དེ་ལས་གཞུང་གཡོག་ནང་ལས་དགོངསམ་ཞུ། ཏེ་དགོངསམ་ཞུ་ད་འདི་ཏེ་ཚར་གཅིག་གཉིས་འདི་བཏང་ཡང་མ་བཏུབ། དེ་རུ་ལོག་ཞུ། ང་ར་གིས་ལོག་ཞུ་སྦེ་ཏེ་ཐག་བཅད་སྦེ་ཏེ་དགོངསམ་ཞུ་ནི་གི་ཐག་བཅད་སྦེ་ཏེ་འོངམ་ད་ལུ་ཏེ་མ་པ་ཨ་ནི་འགོ་ཐོག་དང་པ་ཟླཝ་འདི་ནང་ལུ་ཨ་ཙི་ཅིག་ཧེ་མ་གནམ་མེད་ས་མེད་མནོ་བསམ་ཅིག་ཏེ་ག་ནི་ཡང་མ་བཏང་ལགས། ཏེ་ཤུལ་ལས་ཨ་ནི་བཟུམ་སྦེ་འབདཝ་ད་ལུ་ཨ་ཙི་ཅིག་ཝའི་ཟླཝ་ཤིཝ་ད་ལུ་འགོ་ཐོག་དང་པ་ནང་ལྟོ་ལོག་ཨ་ནི་ང་བཅས་ར་མོ་བཱའིལ་གུ་ཏིང་ཟེར་ཅིག་འོང་ནི་ཅིག་འདུག་པ། ཟླཝ་ཤིཝ་ཅིག་གཉིད་ཕོག་སྟེ། ཏེ་ཟླཝ་ཨ་ནི་གཅིག་མཇུག་བསྡུ་བའི་སྒང་ལས་ཏིང་ཟེར་འོང་ནི་མིན་འདུག་ལགས། དེ་ནང་ལུ་ད་ཨ་ནི་སྦེ་མི་འདི་ར་འབད་རུང་ད་ཁྱིམ་མི་ད་ང་བཅས་རའི་མི་ཚེ་ནང་ལུ་ཏི་རུ་འདི་ཁག་ཆེ། དེ་འབདཝ་ད་ཏི་རུ་གཞན་མི་གི་དགའ་བ་ད་སྤྲོ་བ་ཡོད་མི་གི་གཞན་གྱིས་ཐོབ་པས་པ། ཏི་རུ་གཅིག་གིས་མེན་མས་པ་ལགས། མ་ཏི་རུ་འདི་ཁག་འདི་ཆེ། ཞི་བདེ། ནཱ་འོང་ནཱ་ལཱ་འབད་སྡོད། ད་དཔེ་འབདན་ཞུ་བ་ཅིན་ད་ལྟོ་དུས་ཚོད་ཟེར་མཇལ་བས་ལགས། ད་དུས་ཚོད་ཟེར་མེད། ང་བཅས་ལུ་ལཱ་འབདཝ་ད་ལུ་ནཱ་ལུ་དེ་ལས་ཀྱི་ང་བཅས་རའི་གི་གཟའ་སྐར་ཨ་ནི་གི་ཉིནམ་ལེགས་ཤོམ་ཨིན་ན་བཟོཔ་ཨིན་ན་ཟེར་འདི་བལྟ་ནི་མེད་ལགས། མི་སེར་ཚུ་གཟའ་སྐར་བལྟ་སྡོད། དུས་ཚོད་བལྟ་སྡོད། ཉིནམ་ག་ཅི་ཨིན་ན་ཟེར་བལྟ་སྡོད་པ་ཅིན་སྐྱེ་ས་སྐྱེ་ཡི་ལགས། དེ་ལས་བཏུབ་ར་མི་བཏུབ། ད་ལཱ་འདི་ཚུ་ག་དེ་སྦེ་འབད་དོ་ལགས། ད་ཨ་ནི་བཟུམ་སྦེ་གི་འཛིན་སྐྱོང་འབད་དགོཔ་ལེ་ཤ་འདུག་སྨོ་ལགས། ད་ཤིང་འབད་བ་ཅིན་ག་དེམ་ཅིག་དེ་ཅིག་ཡོདཔ་ཨིན་ན་འདི་ཚུ་འཛིན་སྐྱོང་འདི་ཚུ་ག་དེ་སྦེ་འབད་ཚུགས་པས་ལགས། ད་ཨ་ནི་འཛིན་སྐྱོང་འབད་དོ་མ་པ་ང་བཅས་ར་གི་ད་ལྟོ་ལཱ་འབད་དོ་ལུ་ད་ལོ་གཅིག་ནང་ཟླཝ་12་འདུག། ཟླཝ་12་ཡོད་པའི་གི་ནང་ལུ་ཏེ་ཟླཝ་12་འདི་ང་བཅས་ར་ནཱ་ཨ་ནི་གནམ་མེད་ས་མེད་ལཱ་མེད་པ་ལགས། ང་བཅས་ར་གི་ལོ་ཐོག་ད་དངུལ་ཐོག་ཨ་ནི་སྨོ་ལགས། ཚར་གཅིག་ལས་བསྡུ་ནི་མེད་ལོ་གཅིག་ནང་ལུ། བསྡུཝ་ད་ལུ་ད་ལྟོ་ང་བཅས་ར་གི་ད་ལྟོ་འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དུས་ཚོད་ཅིག་ཨིན། ང་བཅས་ར་ཟླཝ་བཞི་པ་ལྔ་པ་ནང་ལས་འབདན་ཏེ་ད་ལྟོ་ཟླཝ་བརྒྱད་པ་དགུ་པ་ཚུན་ཚོད་འདི་ཏེ་ཕྱེད་ཐག་ཐག་ལཱ་ར་ཨིན། ཏེ་ཨ་ནི་བཟུམ་སྦེ་འབད་དེ་ལས་མེན་ཨ་རམ་ངལ་གསོ་གི་ཨ་ཙི་ཅིག་དུས་ཚོད་ཅིག་ཡོད་པས་ཟེར་ཞུ་ནི་སྦེ། ཏེ་ཨ་ནི་གི་ཨ་ཙི་ཅིག་ང་བཅས་ཀྱིས་ལས་རིམ་ཅིག་བཟོ་དགོ་ལགས། དུས་ཚོད་སོན་ནམ་བཏབ་ནི་ཨིན་ན་དཔེ་འབདན་སབ་ཇི་གི་བཙུགསཔ་ད་ལུ་སོན་ནམ་བཏབ་ནི་ཨིན་ན་ཨ་ནི་ཆུ་ནམ་བླུག་ནི་ཨིན་ན་དེ་ལས་པྲུ་ནིང་ཟེར་ལྟོ་བཀོ་ནི་གི་མ་བཏུབ་མི་གི་ནད་གཞི་ཨ་ནི་བཟུམ་ཡོད་པ་ཅིན་ཤིང་བཅོ་ཁ་རྐྱབ་ནི་གི་ནམ་འབད་དགོཔ་ཨིན་ན་ཨ་ནི་ཚུ་ཁྱད་ཆོས་ཚུ་ཤེས་དགོ་ལགས། ད་ད་རེས་ཨ་ནི་རྐྱངམ་ཅིག་མེན་པར་ནཱ་གི་ཁ་ཐུག་ལུ་ད་ང་བཅས་ར་ཤིང་འདི་གི་རིགས་རྐྱངམ་ཅིག་མེན་པར་འབད་ཞིནམ་ལས་གཞན་ལ་ལུ་ད་འདི་ནང་ལུ་ཇམ་གསོ་སྐྱོང་འབད་དེ་ལས་ཨ་ནི་བཟུམ་མའི་གི་འདི་ཚུ་ཡང་ཏེ་ཟེར་བའི་གི་ལོ་རྒྱུས་ཚུ་ད་ལྟོ་གནས་སྟངས་འདི་ཚུ་བལྟ་བའི་བར་ད་ལུ་ཨ་ནི་ཚུ་ཡང་ཏེ་ནཱ་གིས་ལཱ་འབད་བའི་གི་ད་འདི་ཚུ་ང་བཅས་ཀྱི་མཐོང་སྣང་ནང་ལུ་དེ་སྦེ་འདུག་ཟེར་ཞུ་ནི་ལགས། འདི་ཚུ་ཡང་ག་དེ་སྦེ་ག་ཅི་ག་ཅི་བཟུམ་ར་འབད་དོ་ལགས། ལགས་སོ། ད་ང་བཅས་ར་ནཱ་འདི་ཧེ་པི་ནེསི་ཕཱམ་ཟེར་ས་ལུ་ད་ང་བཅས་ར་ནཱ་གི་དངུལ་ཐོག་ཨ་ནི་ད་ཇ་པཱན་གྱི་ལི་མས་སྨོ་ཤིག་ལགས། ལི་ཨེ་པཱལ་དང་སྟར་རྡོག་གསུམ་རྐྱངམ་ཅིག་གིས་མ་དོ་བར་ང་བཅས་ར་གི་ནཱ་ལུ་མི་གིས་ནཱ་ཞག་བཞུགས་བཏུབ་པའི་གི་ཏེ་རི་ཟོརཊ་བཟུམ་སྦེ་ད་སྡོད་ནི་གི་ཏེ་ཉམས་མྱོང་ཁྱད་ཆོས་ཨ་ནི་མ་འདྲཝ་སྦེ་ཐོབ་ནི་གི་དོན་ལུ་ཞག་ཨ་ནི་ནཱ་ཧོ་ཊེལ་བཟུམ་སྦེ་ར་སྡོད་ནི་གི་ལས་རིམ་ཅིག་ཡོད་པ་ལགས། ནཱ་འདི་མང་ཤོས་ར་ཐབ་ཚང་ནང་འཛུལ་ད་མི་ཆོག་ལགས། དེ་འབདཝ་ང་བཅས་ནཱ་ལུ་མགྱོནམ་ཚུ་ནཱ་འབྱོན་མི་ཚུ་ང་བཅས་རའི་ལྡུམ་ར་ནང་འགྱོ་ལྟོ་ཨེ་མ་ད་ཚི་ཅིག་བཟོ་རུང་ཡང་ཅིན་ཀ་ཀུར་གྱི་སུབ་ཅིག་བཟོ་ནི་ཟེར་སྒོང་རྡོག་ད་ཚི་ཅིག་བཟོ་ནི་ཟེར་འབད་རུང་ཨ་ནི་ཁོ་ར་ར་འོང་འཐུ་ཨ་ནི་ཨེ་མ་ལས་འགོ་བཟུང་འཐུ་ནཱ་འབད་འབད་ཨ་ནི་བཞེས་སྒོ་བཟོ་ནི་གི་ལས་རིམ་ཨ་ནི་ཁོང་ལུ་ཨ་ནི་བྱིན་ཏེ་ཡོད། ཨ་ནི་ཀུ་ཀིང་ཀི་ལཱསི་ཟེར་གཉིས། ད་གསུམ་པ་ལྷོདཔ་ད་ལུ་ད་སྒོང་རྡོག་འཐུ་ནི་གི་ལགས། ད་མང་ཤོས་ར་སྒོང་རྡོག་འཐུ་ནི་གི་ད་བྱམོ་ཡོད། ལ་ལུ་འདི་བྱམོ་ཨ་ནི་བཟུམ་ཡོད་ཟེར་བའི་གི་ཨ་ནི་ཚོར་སྣང་ཡང་མིན་འདུག་ལགས། ཏེ་ཨ་ནི་བཟུམ་སྦེ་མདང་ཞག་ཁོང་ཡུ་ཨེསི་ནང་ལས་སློབ་ཕྲུག་ཨ་ལོ་ཚུ་འོང་སྦེ་ཏེ་རྣམ་རྟོག་ལངས་ཏེ་མས། ཏེ་ནཱ་བྱམོ་ཨ་ནི་བཟུམ་ཅིག་སྒོང་རྡོག་ཨ་ནི་ཐོབ་མི་འདི་ཨ་ནི་ཨིནམ་འདྲས་སྨོ་ཟེར་མས། ཏེ་ད་ཨ་ནི་བཟུམ་གྱི་བྱམོ་མཐོང་ར་མ་མཐོང་པས། ཏེ་ནཱ་ཁག་ཆེ་ཤོས་འདི་ར་ང་བཅས་ར་གི་ཨ་ནི་ཨོར་གེ་ནིག་ཟེར་རྫས་སྨན་རྫས་ག་ནི་མ་བླུགས་པའི་ཨ་ནི་འདི་ཏེ་ཕྱག་ཡང་མི་དགོ་མ་པ་ཨ་ནི་སྦེ་བཞེས་ད་ཨ་ནི་ཞུ་དགོ་པས་འོང་ལགས། ད་ང་བཅས་ཀྱིས་ཨ་ནི་ངོ་མ་ད་ད་རེས་ཨ་ནི་བཟུམ་ནཱ་གི་ཁ་ཐུག་ལས་ཞི་གཡོགཔ་ནང་ལུ་ཕྱག་ལཱ་མ་ཧེ་ཟེབ་ཅིག་མཛད། ད་རེས་སོ་ནམ་པ་སྦེ་བྱོན་ས་གོ་ནང་ལུ་ལཱ་འབད། ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་ར་གི་ན་གཞོན་འདི་ཚུ་གི་ལུ་ད་འདི་ནང་ལུ་ནཱ་གི་ཁ་ཐུག་ལས་བསླབ་བྱ་ཅིག་འདྲཝ་ཅིག་འབད་རུང་ར་ད་ད་ལྟོ་མང་ཤོས་ཅིག་ང་བཅས་ར་ཏེ་གཡུས་ཁ་ལས་གྲོང་གསེབ་ལས་ཏེ་ཁྲོམ་ཁ་ལུ་གནས་སྤོ་འགྱོ་བའི་གི་ཏེ་དུས་ཚོད་ཁ་ལུ་ད་རེས་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ཁྲོམ་ཁ་ལས་ཏེ་ང་བཅས་ར་ནཱ་ཏེ་གྲོང་གསེབ་གཡུས་ཚན་ནང་ལུ་འོང་སྟེ་གིས་སྦེ་ཨ་ནི་བཟུམ་མའི་གི་སོ་ནམ་གྱི་ལཱ་འདི་ཚུ་འབདཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་དང་འབྲེལ་བའི་གི་གདོང་ལེན་འདི་འདུག། ཨིན་རུང་ད་ང་བཅས་ར་གི་ ཏེ་ནཱ་གི་ཁ་ཐུག་ལས་ཨ་ནི་བཟུམ་མའི་གི་ལཱ་རེ་འབད་མི་ཡོད་པ་ཅིན་སེམས་ཤུགས་རེ་བསྐྱེད་འདི་ནང་ལུ་ཏེ་བསླབ་བྱ་རེ་ག་ཅི་ར་རྐྱབ་ནི་ཡོད་རུང་ར་ཞུ་ཅི་ལགས། ད་ཨ་ནི་འདི་མ་པ་ང་བཅས་ར་གི་ད་ན་གཞོན་ཚུ་མས་ཏེ་མ་པ་ལཱ་འབད་དོ་འདི་དཀའ་ངལ་འདི་ཡོད། དེ་འབད་རུང་ཏེ་ང་འབདན་རྒྱལ་ཁབ་ཕྱི་ཁ་ལུ་ཨོསི་ཊེ་ལི་ཡ་ལུ་མི་ཌལ་ཨིསཊ་ལུ་འདི་ནང་ལུ་འགྱོ་དགོཔ་མེད་ཟེར་ཞུ་ནི་སྦེ་ཨིན། ལཱ་འབད་ར་འབད་ཁ་དང་ལགཔ་ལྟག་མཐུད་དཀའཝ་སྤྱད་ཚུགས་པ་ཅིན་ནཱ་བྷུ་ཊཱན་ང་བཅས་རའི་རྒྱལ་ཁབ་ནང་ར་འོང་འབབ་བཟོ་ཚུགསཔ་དགའ་ཏོག་ཏོ་སྐྱིད་ཏོག་ཏོ་ཡོད། ང་བཅས་རྒྱལ་ཁབ་གཞན་དང་མི་འདྲ། ག་ཅི་ར་འབད་རུང་བདེ་ཏོག་ཏོ་ཡོད། ཏེ་ནཱ་སྡོད་སྦེ་ལཱ་འབད་བ་ཅིན་ནཱ་ར་དྲག་ཟེར་ཞུ་ནི་སྦེ། ག་ཅི་སྨོ་ཟེར་བ་ཅིན་ད་ལས་འགུལ་ལེ་ཤ་བརྩམས་ཏེ་ད་དཔེ་འབད་ཅིག་ད་ཅི་ང་ཨ་ནི་ཞུ་ཡི། ད་མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྲུང་གི་འཆར་གཞི་སྨོ་ལགས། ཐུགས་ཀྱི་དགོངས་ཐུགས་ཀྱི་ཨ་ནི་མས། འཁྲུངས་འཁྲུངས་པའི་གི་ལས་འགུལ་ཅིག་མས། ཨ་ནཱ་ལུ་ཏེ་སབ་ཇི་ད་མས་ད་ཚོད་བསྲེ་གི་ཤིང་འབྲས་ལས་ག་ཅི་འབད་རུང་ཤ་སྒོང་རྡོག་ཟླ་ཚིགས་མར་ཁུ་ག་ཅི་ག་དེམ་ཅིག་འགྱོ་ནི་མས། ཏེ་ད་འདི་ལོ་གཅིག་གཉིས་ཀྱི་ལས་འགུལ་མེན་ཏེ་ལགས། སོ་སོ་གི་ལས་འགུལ་ཚུ་འབདན་ཏེ་མཇུག་བསྡུ་ཅིག་ཏེ་ག་ར་མཇུག་བསྡུ་བས། ཨ་ནི་འདི་ཤ་ར་མས། ཏེ་ཁོང་གིས་རུང་ག་དེམ་ཅིག་ཨིན་རུང་ཁོང་གིས་འབག་འགྱོ་ནི་མས། ད་འོང་ལགས། བཟའ་སྤྱོད་ལས་ཁུངས་ཀྱི་ཁ་ཐུག་ལས་གནམ་མེད་ས་མེད་དང་པ་ང་བཅས་རའི་མི་སེར་ཚུ་ལུ་གནངམ་མས་གོ་སྐབས། ཨ་ནི་ལུ་ཕུལ། འདི་དང་བསྟུན་ཚུ་ལུ་ངེའི་ཞུ་ནི་ཟེར་རུང་གསོལ་འདེབས་ཟེར་རུང་ལཱ་འདི་ཨ་ཙི་རྩ་འགེངས། ང་བཅས་ར་གི་གོ་སྐབས་ཚོང་གི་ད་རིག་པ་ལྗགས་རྩིས་འདུག། ད་བསྒྱུར་བཅོས་ང་ད་ཅི་བཟུམ་ཡོད། ཚན་རིག་གི་ཁ་ཐུག་ལས་ད་སྨོ་ལགས། ད་ལཱ་ཏོག་ཙི་ཨ་ནི་སྦེ་བཀོ་དགོཔ་ར་མེད་པ། ད་པ་ཝར་ཊི་ལར་འཕྲུལ་ཆས་ཀྱི་ཐོག་ད་སི་མཱརཊ་ཕོན་གྱི་ཡུསི་ཌིཔ་ཨི་རི་གེ་ཤཱན་ཌོརོན་ཡུསི་འབད་དེ་སོན་རིགས་ཚུ་ད་གཞུང་གི་ཁ་ཐུག་ལས་སོན་ཨ་ནི་ལུད་འདི་ཡང་ཏེ་ཨ་ནི་སྨན་རྫས་མེན་པའི་ཨོར་གེ་ནིག་གི་ཕར་ཊི་ལའི་ཛར་ཟེར་ཨ་ནི་ཡང་ནང་འདྲེན་འབད་ནི་དང་བཟོ་ནི་གི་ཧ་ལམ་ཅིག་གནས་ཚུལ་ཨ་ཙི་ཅིག་གོ་ཡི། ཨ་ནི་བཟུམ་འོང་པ་ཅིན་ཏེ་འཇམ་ར་འཇམ་ལགས། ཨ་ནི་སྦེ་ཏེ་ཏི་རུ་འདི་ནཱ་ར་ཡོད། དེ་འབདཝ་ད་ཏི་རུ་འདི་ཐོན་དགོ་པས། ཏེ་དེ་འབདཝ་ད་ལུ་ཁ་དང་ལགཔ་ལྟག་མཐུད་སྦེ་ཨ་ཙི་དཀའཝ་སྤྱད་མ་ཚུགས་པ་ཅིན་ཨ་ཙི་ལཱ་ཁག་ཡོད། ཏེ་ཨ་ནི་ཟེར་བ་ཅིན་རྒྱལ་ཁབ་ཀྱི་ཕྱག་ཞུ་ནི་ཟེར་རུང་འདྲ། མ་འོངས་པ་གི་ག་ཅི་ཟེར་རུང་ང་བཅས་ར་གི་ན་གཞོན་ཚུ་མས། ཏེ་ཨ་ནི་གི་ཏེ་གོ་སྐབས་འདི་ལེགས་ཤོམ་སྦེ་ར་ཡོད། གོ་སྐབས་གཞུང་ཞབས་ལས་ར་འདུག། ཏེ་ལཱ་འདི་ཟེར་སྦེ་ཏེ་ཁྱོད་ར་ཆ་རོགས་རེ་འབད་དགོ་པ་ཅིན་ད་ང་ངེའི་མི་ཚེ་གཅིག་དང་ཨ་ནི་བཟུམ་ལཱ་འབད་ནི་གི་སྤྲོ་བ་ཨིན། ཏེ་ང་གིས་ཆ་རོགས་འབད་འོང་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ད་གཙོ་བོ་ར་ཏེ་ད་རིས་ཨ་ནི་བཟུམ་ད་ང་བཅས་ར་ད་དཔེ་སྟོན་བཏུབ་པའི་གི་ཏེ་ད་རིས་མི་སེར་སོ་ནམ་པ་ཅིག་ཨིན་ཟེར་ཞུ་ནི་ལགས། ཁོ་ར་ཏེ་གཞུང་གཡོགཔ་ནང་ལུ་ལོ་18་དེ་ཅིག་དེ་ནང་ལུ་ཕྱག་ཞུ། ད་རིས་མནོ་བསམ་ཅིག་བཏང་སྟེ་གིས་སྦེ་ད་ང་བཅས་ར་ས་གོ་ག་ཏེ་ར་སྡོད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་འདི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་སོ་ནམ་གྱི་ལཱ་འབད་དེ་གིས་སྦེ་དེ་སྦེ་ཟེར་རུང་འདི་ཕྱག་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་ས་གོ་ནང་འོང་། ད་རིས་སྤ་རོ་རྫོང་ཁག་ནང་ལུ་ཨིན་མས། ད་ང་བཅས་ར་ཆུ་འཛོམས་ལས་ཀི་ལོ་མི་ཊར་6་དེ་ཅིག་གི་ཏེ་ས་གནས་ནང་ལུ་ད་ད་རིས་ཁོ་གི་ནང་ལུ་ད་ཨེ་ཀར་འབད་བ་ཅིན་ང་བཅས་ར་ས་ཆ་ད་ཨེ་ཀར་4་དེ་ཅིག་གི་ནང་ལུ་ད་ང་བཅས་ར་ཇ་པ་ནིསི་གི་འདི་ནང་ལུ་ལི་བཙུགས། དེ་ལས་ཨེ་པཱལ་འདི་ཚུ་བཙུགས། དེ་ལས་རྟ་མགོ་འདི་ཚུ་བཙུགས། དེ་གིས་མ་དོ་བར་ཏེ་གཞན་སོ་སོ་ད་ང་བཅས་ར་ཚོད་བསྲེ་གི་ལཱ་འདི་ཚུ་ཡང་འབད། སྲིབ་འཇམ་གྱི་ཏེ་གསོ་སྐྱོང་འབད་ནི་གི་ལཱ་འདི་ཚུ་ཡང་འབད་དེ་གིས་སྦེ་ཏེ་ད་རིས་དཔེ་སྟོན་བཏུབ་པའི་གི་ད་རིས་ལྡུམ་ར་ཅིག་ནང་ལུ་བཟོ་སྟེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱི་ལས་རིམ་འདི་གཙོ་བོ་ར་ཕུལ་དགོ་མི་འདི་ཏེ་གནད་དོན་ཏེ་ངོ་མ་ར་ཏེ་ཨ་ནི་བཟུམ་མའི་གི་ས་གོ་ནང་ལུ་ཏེ་ཁོང་གི་ཁ་ཐུག་ལས་རྩ་འགེངས་ཏེ་གིས་སྦེ་ལཱ་འབདཝ་ལས་བརྟེན་ཏེ་གིས་སྦེ་ཕུལཝ་ཨིན་ཟེར་ཞུ་ནི། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་བརྒྱུད་འཕྲིན་ཚད་ཀྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE དང་ཨར་སི་སི་ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188ཀོར་དང་343434དེ་ལས་ཐད་ཀར་ཨང་4ཀོར་27ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་ཏི་རུ་དངུལ་ཀྲམ་20000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་ཏི་རུ་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་འདི་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་ བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་40%དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་60%དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་33ཀླད་ཀོར་དང་331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14 སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227་99739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་ཐངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་མི་དབང་མངའ་བདག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་འགལ་རྐྱེན་བར་ཆད་ག་ནི་ཡང་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་དགུ་པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་འཕགས་ཅན་དང་འབྲེལ་སྤ་རོ་རྫོང་ཁག་རྡོ་མཁར་རྒེད་འོག་ཕུར་སྒྲུབ་དགོན་པ་ལུ་བླ་མ་ནོར་བུ་རྒྱ་མཚོའི་ཚོགས་འཁོར་དང་འབྲེལ་དཔལ་ཆེན་རྡོ་རྗེ་ཕུར་པའི་མཐོང་གྲོལ་ཆེན་མོ་དང་ལྷ་ཁང་འདི་ནང་གི་ནང་རྟེན་བྱིན་ཅན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17759332ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113005དང་343434དེ་ལས་ཐད་ཀར་ཨང་6013ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་MacBook Air M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བར་འགྱོ་ནི་སྦེ་ཨིན། ཨེ་ལྟ་བར། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་ལྟ་བར་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་བཅོ་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་ཁྲིམས་ཀྱི་བྱ་རིམ་དང་འབྲེལ་བའི་གི་ལཱ་ཚུ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལས་དྲང་ཁྲིམས་གཙུག་སྡེ་ཚུ་གི་འཕྲུལ་རིག་གི་གནད་སྡུད་ལྟེ་བ་ཅིག་བཟོ་ནི་སྦེ་ཡོདཔ་ཨིན་མས། ད་རིས་མི་དབང་མངའ་བདག་རིན་པོ་ཆེའི་གསེར་ཁྲི་མངའ་གསོལ་གྱི་དུས་སྟོན་དང་འབྲེལ་ཐིམ་ཕུག་ལུ་བང་རྒྱུག་གི་ལས་རིམ་ཐེངས་18པ་འདི་འགོ་འདྲེན་འཐབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། རྒྱལ་ཁབ་ནང་ལུ་ཁྲིམས་ཀྱི་བྱ་རིམ་དང་འབྲེལ་བའི་གི་ལཱ་མང་ཤོས་ར་ཤོག་གུ་ལག་ལེན་འཐབ་སྟེ་སྦེ་འབད་དོ་ཡོདཔ་ལས་དུས་ཡུན་མང་སུ་འགོར་དོ་ཡོདཔ་ཨིན་མས། ཨིན་རུང་དྲང་ཁྲིམས་གཙུག་སྡེ་གིས་ཁག་ཆེ་བའི་གི་གཙུག་སྡེ་ཚུ་ནང་ལུ་ལཱ་འབད་ཐངས་ཀྱི་ལམ་ལུགས་ག་ར་ཡར་དྲག་གཏང་ནི་སྦེ་ཁས་ལེན་འབད་ཡོདཔ་ལས་གནས་སྟངས་འདི་བསྒྱུར་བཅོས་འབད་ཚུགས་པའི་རེ་བ་འདུག། ཏེ་ད་རིས་ཐིམ་ཕུག་ལུ་སྦེ་དྲང་ཁྲིམས་གཙུག་སྡེ་11གི་ཁས་ལེན་ཁག་གསུམ་གུ་ལུ་མཚན་རྟགས་བཀོད་ས་ལས་གཅིག་འདི་ཨིན་མས། ཁས་ལེན་གུ་ལུ་མཚན་རྟགས་བཀོད་ནི་གི་ལས་རིམ་འདི་ནང་ལུ་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ད་རེས་ཁྲིམས་ཀྱི་གཙུག་སྡེ་མང་ཤོས་ཅིག་ནང་ར་ཡིག་ཆ་ཚུ་ཤོག་གུ་གུ་བསྡུ་ལེན་འབད་བཞག་དོ་ཡོདཔ་ལས་དགོཔ་ཐོན་པའི་སྐབས་གནད་དོན་ཚུ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་འཕྲུལ་རིག་གི་གནད་སྡུད་ལྟེ་བ་ཅིག་མེདཔ་ལས་བརྟེན་གཙུག་སྡེ་ཁག་གི་བར་ན་བརྡ་དོན་ཕར་དང་ཚུར་བཏང་ནི་ཡང་དཀའ་ངལ་འབྱུང་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་རྒྱལ་ཁབ་ནང་དྲང་ཁྲིམས་གཙུག་སྡེ་ཚུ་གི་ཞབས་ཏོག་ཡར་དྲག་བཏང་ནིའི་དོན་ལས་ཡིག་ཆ་དང་གནད་སྡུད་ཚུ་ཤོག་གུ་གུ་མེན་པར་འཕྲུལ་རིག་གི་རིམ་ལུགས་ནང་བསྡུ་བཞག་ནི་སྦེ་ཡོདཔ་ཨིན་མས། ད་ང་བཅས་དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ནང་ལུ་ཏེ་དཀའ་ངལ་ཆེ་ཤོས་ཅིག་ཏེ་ད་རེས་ནངས་པ་འབད་བ་ཅིན་འདི་ཏེ་ག་ཅི་སྨོ་ཟེར་བ་ཅིན་འདི་ཏེ་ང་བཅས་ཀྱི་ལཱ་འབད་ཐངས་འདི་ཚུ་ཏེ་མང་ཆེ་བ་ཅིག་ཏེ་ཤོག་གུ་གི་ཐོག་ལས་སྦེ་ར་དེ་སྦེ་ཕྱག་ཞུ་དོ་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ཏེ་དཀའ་ངལ་སེལ་ནི་གི་དོན་ལུ་ཏེ་ད་རེས་ཀྱི་ང་བཅས་གཙོ་རིམ་ནང་ལུ་ཏེ་གཙོ་རིམ་ཅིག་ག་ཅི་སྒྲིག་ཅི་ཟེར་བ་ཅིན་འདི་ཏེ་ང་བཅས་འཕྲུལ་རིག་གི་རིམ་ལུགས་ཏེ་བཟོ་ནི་གི་གཙོ་རིམ་སྒྲིག་ཅི་ཞུ་ནི་ལགས། ཏེ་ང་བཅས་ཀྱིས་ལོ་ངོ་གཅིག་གི་ནང་འཁོད་ལུ་ཏེ་ང་བཅས་རིམ་ལུགས་འདི་ཚུ་ག་ར་བཟོ་ཚར་བའི་གི་ཤུལ་ལུ་དེ་ལས་ང་བཅས་ཀྱི་གཙུག་སྡེ་འདི་ཚུ་གི་བར་ན་ལུ་ཏེ་རིམ་ལུགས་ཀྱི་ཐོག་ཁ་ལས་སྦེ་ཏེ་ང་བཅས་ར་གིས་ཏེ་ཕྱག་ལཱ་འདི་ཚུ་དེ་སྦེ་གནང་ཚུགས་ཞུ་ནི་ཨིན་ལགས། འཕྲུལ་རིག་གི་ལམ་ལུགས་འདི་བཟོ་ཚར་བའི་ཤུལ་ལུ་ཞིབ་འཚོལ་གྱི་ལྟེ་བ་གཞི་བཙུགས་འབད་ནི་སྦེ་ཡོདཔ་མ་ཚད་ཁྲིམས་ཀྱི་མཁས་མཆོག་ཚུ་ལུ་ཤེས་ཡོན་ལས་རིམ་ཚུ་ཡང་འཕྲོ་མཐུད་དེ་ར་འབད་དགོ་པའི་ལམ་ལུགས་བཟོ་ནི་ཨིན་མས། ཏེ་ཁས་ལེན་ཚུ་སང་ཕོད་སྤྱི་ཟླ་11པའི་ནང་གྲུབ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལས་ཨམ་སྲུ་ཅིག་གིས་ནིའུ་ཡོག་གི་ཁྲིམས་རྩོདཔ་གི་ཆོས་རྒྱུགས་ནང་ལས་མཐར་འཁྱོལ་ཏེ་ཡོདཔ་ཨིན་མས། ཏེ་མོ་གིས་རྒྱལ་སྤྱི་གི་གནས་ཚད་ཁར་ལུ་གྲུབ་འབྲས་དེ་སྦེ་སྟོན་ཚུགས་མི་དེ་གིས་འབྲུག་ལུ་ཁྲིམས་ཀྱི་སློབ་སྦྱོང་འབད་མི་ཚུ་གི་དོན་ལུ་དཔེ་བཟངམ་ཅིག་ཨིན་མས། ཀུན་ལེགས་ལྷ་སྒྲོན་རྒྱལ་མཚན་གྱིས་ད་རེས་ནིའུ་ཡོག་ལུ་ཝའི་ཌེན་ཀེསི་ཟེར་མི་ཁྲིམས་དོན་ཡིག་ཚང་ནང་ལཱ་འབད་དོ་ཡོདཔ་ཨིན་མས། མོ་གིས་དང་ཞག་སྤྱི་ཟླ་6པའི་ནང་སྤྱི་ལོ་2025ཡི་ནིའུ་ཡོག་ཁྲིམས་རྩོདཔ་གི་ཆོས་རྒྱུགས་ནང་ལས་མཐར་འཁྱོལ་ནུག། ཀུན་ལེགས་མོ་ར་སྤྱི་ལོ་2022ལུ་སྤ་རོ་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་ཅིག་ཨིནམ་ད་མོ་གིས་དེ་བཟུམ་གྱི་གྲུབ་འབྲས་སྟོན་ཚུགས་མི་ལུ་བརྟེན་རྒྱལ་ཁབ་ནང་ཁྲིམས་ཀྱི་སློབ་གྲྭ་འགོ་དང་པ་དེ་གི་མིང་གཏམ་སྟོན་ཚུགས་ཏེ་ཡོདཔ་ཨིན། ཁྲིམས་ཀྱི་ཤེས་ཡོན་འདི་རང་སོའི་རྒྱལ་ཁབ་ནང་འབདཝ་ལས་བརྟེན་ཏེ་གིས་སྦེ་ད་ཆོས་རྒྱུགས་འདི་ཕུལ་བའི་གི་སྐབས་ལུ་ད་སེམས་ཤུགས་ཐེབས་ཅིག་བསྐྱེད་དེ་གིས་སྦེ་ཏེ་རྩ་ཧིང་གིས་འགེངས་ཏེ་གིས་སྦེ་ཕུལ་དགོ་པས་ལགས། ད་ང་བཟུམ་ཅིག་འབད་བ་ཅིན་ང་གིས་འདི་གོ་སྐབས་སྦེ་ལེན་ཏེ་གིས་སྦེ་ད་ང་ར་གི་རིག་རྩལ་ཡར་དྲག་བཏང་ནི་ཨིན་ཟེར་རུང་འདྲ་ཏེ་འབད་ཚུགས་ཟེར་བའི་གི་སེམས་ཤུགས་ཅིག་འབག་སྟེ་གིས་སྦེ་ཕུལ་ཡི་ལགས། ད་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ནང་ལས་ཏེ་འགོ་དང་པ་ཆོས་རྒྱུགས་ཕུལ་མི་དང་མཐར་འཁྱོལ་མི་འདི་ང་ཨིན་ཏེ་ར་འབད་རུང་ཏེ་མཇུག་འདི་ང་མེན་མ་ཤེསཔ་ད་ཏེ་ངེ་གི་ཤུལ་ལས་མ་ལྷོད་བཟུམ་གྱི་ཏེ་ཆོས་རྒྱུགས་ཕུལ་བའི་གི་མཐའ་མ་ཏེ་མཐར་འཁྱོལ་འོང་ཟེར་མནོ་བའི་གི་རེ་བ་སྦོམ་ཡོད་ལགས། མོ་གིས་དེ་བཟུམ་གྱི་གྲུབ་འབྲས་སྟོན་མི་འདི་ད་རེས་འགོ་དང་པ་མེནམ་ད་དེ་ཡང་འགོ་དང་པ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་འཛུལ་བའི་སྐབས་ཀྱི་དྲི་བ་དྲིས་ལན་འབད་བའི་སྐབས་ལུ་ཡང་གྲུབ་འབྲས་ལེགས་ཤོམ་སྦེ་སྟོན་ཡོདཔ་ཨིན་མས། མོ་ང་བཅས་བཙག་འཐུ་གི་དྲི་བ་འགོ་ཐོག་འབད་བའི་སྐབས་སུ་ལུ་ཏེ་མོ་ཕར་སྒོ་ལས་ཁ་ཚུར་འཛུལཝ་ད་ར་ཏེ་ང་གིས་མོ་བུམོ་འདི་མ་འདྲཝ་ཅིག་འདུག་ཟེར་མི་འདི་ང་གིས་ཚོར་སྣང་དེ་སྦེ་བྱུང་ཡི། ཏེ་ང་བཅས་དྲི་བ་དྲིས་ལན་འབད་བའི་སྐབས་སུ་ལུ་རུང་མ་འདྲཝ་སྦེ་མོ་གིས་གནམ་མེད་ས་མེད་ག་ཅི་ཐད་ལས་འབད་དེ་འབད་རུང་ཕར་ལས་ཚུར་ཏེ་མིག་ཏོ་གིས་ཁ་སླབ་ནི་བཟུམ་སྦེ་ཨ་ནི་སྦེ་འདུག་པ། མོ་གིས་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་དྲི་བ་དྲིས་ལན་འདི་ཆུ་ཚོད་1དེམ་ཅིག་གི་ནང་འཁོད་རྫོགས་སྦེ་མོ་སྒོ་མར་འགྱོཝ་ད་ལུ་ཏེ་ང་གིས་ཆ་རོགས་འདི་ཚུ་སླབ་ཅི། ཨ་ནི་བུམོ་འདི་གིས་ནངས་པ་གནངས་ཚེ་ཅིག་འབད་འོང་ཟེར་མི་ཅིག་ང་སླབ་ད་ལུ་ཆ་རོགས་འདི་ཚུ་ག་ར་གིས་ངོས་ལེན་ཏེ། ཏེ་མོ་གིས་དེ་བཟུམ་གྱི་གྲུབ་འབྲས་སྟོན་ཚུགས་མི་འདི་མོ་ར་རྐྱངམ་ཅིག་མེན་པར་མོ་རའི་སློབ་དཔོན་དང་ཆ་རོགས་ཚུ་ཡང་དཔའ་ཉམས་བསྐྱེད་དགོ་པའི་དུས་ཚོད་ཅིག་ཨིན་མས། རྒྱལ་མཚན་གྱི་གནས་ཚུལ་འདི་གོ་འབདཝ་ད་ལུ་ང་བཅས་ཕར་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ང་བཅས་ཀྱི་ཏེ་སློབ་སྟོན་པ་ལས་བྱེདཔ་ག་ར་ཏེ་གནམ་མེད་ས་མེད་སེམས་དགའ་ཡི་ཟེར་སླབ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་འདི་ཏེ་ད་རེས་ང་བཅས་ཀྱི་ཤེས་ཤེསཔ་མཐོང་ཐོབ་ཀྱི་ནང་འཁོད་ལུ་ཏེ་ནིའུ་ཡོག་བཱར་ཟེར་མི་འདི་གནམ་མེད་ས་མེད་སྐད་གྲགས་ཅན་གྱི་ཆོས་རྒྱུགས་ཅིག་ཨིན་པས་ཨ་མེ་རི་ཀ་ལུ། ཏེ་ཨ་ནཱ་ལུ་ང་བཅས་ཀྱི་སློབ་ཕྲུག་ཅིག་གིས་ཏེ་ཆོས་རྒྱུགས་རྐྱབ་སྟེ་སྦེ་མཐར་འཁྱོལ་ཅི་ཟེརཝ་ད་ལུ་ཏེ་རྒྱལ་རབས་ནང་ཚུད་པའི་གི་གནས་སྟངས་ཅིག་ཨིན་མས་ཟེར་ང་བཅས་སེམས་དགའ་ཡི། ཀུན་ལེགས་ཀྱིས་ཡུ་ཨེསི་ལུ་ཡོད་པའི་པེན་སིལ་ཝེ་ནི་ཡ་གཙུག་ལག་སློབ་སྡེ་ནང་ལས་ཁྲིམས་ཀྱི་གཙུག་ལག་མཐོ་རིམ་ཤེས་ཚད་ཡང་སྦྱངས་ནུག། ཏེ་ང་གིས་འབད་བ་ཅིན་ང་བཅས་ར་རྒྱལ་ཁབ་ཀྱི་ཁྲིམས་ཀྱི་ཤེས་ཡོན་གྱི་སྤུས་ཚད་འདི་རྒྱལ་སྤྱི་གི་གནས་ཚད་དང་ཁ་ལུ་དོ་འགྲན་འབད་ཚུགས་པའི་གི་ཏེ་རྟགས་མཚན་སྦེ་མཇལཝ་མས་ཟེར་ཞུ་ནི་ལགས། ད་ང་ར་གི་འཆར་གཞི་ཟེར་རུང་ད་ལས་ཕར་རྒྱལ་སྤྱི་གི་གནས་ཚད་ཁ་ལུ་ཏེ་རྒྱལ་སྤྱི་གི་ཉམས་མྱོང་ག་དེ་དྲག་ར་ཐོབ་སྟེ་གི་སྦེ་ཏེ་མཐའ་མཇུག་ལུ་འབྲུག་རྒྱལ་ཁབ་ཀྱི་ཏེ་ཁྲིམས་ལུགས་ལུ་ཕན་ཐོགས་ཚུགས་པའི་གི་རེ་བ་ཡོད། ཏེ་ད་རེས་ཀུན་ལེགས་ཀྱིས་ནིའུ་ཡོག་ལུ་ཁྲིམས་རྩོདཔ་སྦེ་འབད་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ད་ཤུལ་ལས་མོ་གིས་ནིའུ་ཡོག་ཁྲིམས་ཁང་ཚུ་ནང་མི་ཚུ་གི་ངོ་ཚབ་སྦེ་ཞབས་ཏོག་བྱིན་ཚུགས་ནི་ཨིན་མས། རྣམ་རྒྱལ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཉིནམ་དག་པ་ཅིག་ཆརཔ་མ་ཆད་པར་རྐྱབ་མི་དེ་གིས་བསམ་གྲུབ་ལྗོངས་མཁར་སྒོམ་དར་དང་གསེར་ཐིག་རྒེད་འོག་ནང་ལུ་བྱ་རའི་ཞིང་ཚུ་མེདཔ་བཏང་དཔ་ལས་ཏེ་སོ་ནམ་འགོ་དཔོན་ཚུ་གིས་དབྱེ་ཞིབ་འབད་བའི་བསྒང་ར་འདུག། དེ་ཡང་ཏེ་སྒོམ་དར་རྒེད་འོག་ནང་ལུ་བྱ་རའི་ཞིང་ཨེ་ཀར་18དེ་ཅིག་མེདཔ་བཏང་སྟེ་ཡོདཔ་ད་གསེར་ཐིག་རྒེད་འོག་ནང་བྱ་རའི་ཞིང་མེདཔ་བཏང་མི་ཚུ་གི་སྙན་ཞུ་བསྡུ་དོ་ཡོདཔ་སྦེ་བཤད་ཅི། ས་གནས་ཀྱི་མི་སེར་ཚུ་གི་དོན་ལུ་བྱ་ར་འདི་འོང་འབབ་ཀྱི་གཞི་གཙོ་བོ་ཅིག་མས། ཤར་ཕྱོགས་ཁ་ཐུག་ལུ་སོ་ནམ་ཚོང་འབྲེལ་ཡར་དྲག་གཏང་ནི་གི་དོན་ལས་བསམ་གྲུབ་ལྗོངས་མཁར་ལུ་ཉིནམ་གསུམ་གྱི་སོ་ནམ་གྱི་འགྲེམས་སྟོན་ཅིག་འགོ་འདྲེན་འཐབ་པའི་བསྒང་ར་འདུག། འགྲེམས་སྟོན་ལས་རིམ་འདི་ལས་བརྟེན་ཏེ་སྦེ་སོ་ནམ་པའི་སྡེ་ཚན་དང་མཉམ་ལས་ཚོགས་སྡེ་ཚུ་ལུ་ཚོང་ལཱ་གི་གོ་སྐབས་གསརཔ་ཐོབ་ཚུགས་པའི་རེ་བ་འདུག། འགྲེམས་སྟོན་འདི་ནང་ཤར་ཕྱོགས་རྫོང་ཁག་ཚུ་ནང་བཟོ་ཡོད་མི་བཟའ་འཐུང་གི་རིགས་མ་འདྲཝ་ཚུ་དང་སོ་ནམ་ཐོན་སྐྱེད་ཚུ་གསལ་སྟོན་འབད་དོ་ཡོདཔ་ཨིན་མས། འགྲེམས་སྟོན་འདི་གྲོང་གསེབ་ཀྱི་ས་གོ་ཚུ་ནང་སོ་ནམ་ཚོང་ལཱ་ཡར་དྲག་གཏང་ནི་དང་མཉམ་ལས་ཚོགས་སྡེ་ཚུ་གི་ཕན་ཐོགས་ཀྱི་སྐོར་ལས་ཧ་གོ་བཅུག་ནིའི་དོན་ལས་འགོ་འདྲེན་འཐབ་ཨིན་མས། རོགས་གཞན་ཁར་འབད་བ་ཅིན་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ཚུགསཔ་ལས་བརྟེན་ཏེ་གིས་སྦེ་ཁོང་ལུ་ཚོང་ལམ་དང་ཚོང་འབྲེལ་གྱི་སྟབས་མ་བདེཝ་ཡོད་ར་མེད་ཟེར་ཞུ་ནི་ལགས། ད་ང་བཅས་ར་ནཱ་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཡོད། ད་ཨ་ནི་འབད་ནི་འདི་གིས་ང་བཅས་ག་ར་མཉམ་རུབ་འབད་དེ་གིས་སྦེ་གཅིག་རུབ་འབད་དེ་གིས་སྦེ་གཅིག་ཁར་སྦེ་འོང་སྟེ་གིས་སྦེ་མཉམ་ལས་ཚོགས་སྡེ་འདི་ཚུ་བཟོ། ང་བཅས་ར་སོ་ནམ་གྱི་ཏེ་སོ་ནམ་པ་གི་ཏེ་སྡེ་ཚན་འདི་ཚུ་བཟོ་སྟེ་གིས་སྦེ་ཏེ་འདི་ནང་ལུ་ང་བཅས་ར་གི་ཏེ་འདི་གྲུབ་འབྲས་སྟོན་ཚུགས་མ་ཤེས་འདི་གནམ་མེད་ས་མེད་ཅིག་ང་བཅས་ར་སྟོན་ཚུགས་པར་ལཱ་ཁག་འདུག་ཟེར། ང་བཅས་ར་རྒྱལ་ཁབ་འདི་ཡར་རྒྱས་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་ང་བཅས་ར་མི་སྡེ་ནང་ལས་སྦེ་ར་བརྒྱུད་དེ་གིས་སྦེ་ད་འདི་ཚུ་ཡར་རྒྱས་གཏང་དགོཔ་འདི་ཁག་ཆེཝ་ཨིན་པས། ཏེ་ད་ང་བཅས་ར་མི་སྡེ་ནང་ལུ་ང་བཅས་ར་ཀོ་མིའུ་ནི་ཊི་ནང་ལུ་ཡར་རྒྱས་གཏང་དགོ་པ་ཅིན་ང་བཅས་ར་གི་ཚོང་འབྲེལ་འདི་ཡར་རྒྱས་གཏང་དགོ་པས། ཏེ་ཚོང་འབྲེལ་འདི་ཡར་རྒྱས་གཏང་པ་ཅིན་ང་བཅས་ར་གཅིག་དང་གཉིས་ཀྱིས་འབད་མ་ཚུགས། ད་གཅིག་དང་གཉིས་ཀྱིས་ཐོན་མ་ཚུགས་མི་འདི་ང་བཅས་ར་ག་ར་མཉམ་རུབ་ཀྱི་ཐོག་ལས་སྦེ་གཅིག་ཁར་ཚོགས་སྡེ་ཅིག་བཟོ་སྟེ་གིས་སྦེ་མཉམ་ལས་ཚོགས་སྡེ་ཅིག་བཟོ་སྟེ་གིས་སྦེ་ཡར་རྒྱས་འགྱོཝ་ཨིན་པས་ལགས། སོ་ནམ་པ་དང་ཚོང་ལཱ་འབད་མི་ཚུ་དང་འཁྲིལཝ་ད་འགྲེམས་སྟོན་ལས་རིམ་འདི་ཁོང་གི་ཐོན་སྐྱེད་ཚུ་གསལ་སྟོན་འབད་ནི་དང་ཚོང་ལཱ་གི་གོ་སྐབས་བཟོ་ནིའི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་བཤད་ཅི། ལས་རིམ་འགོ་འདྲེན་འཐབ་འབདཝ་ད་ཕན་ཐོགས་འདི་བྱུངམ་མས་ལགས། ང་བཅས་མི་གཞན་མི་གིས་མ་ཤེས་པར་འོང་མས་པ་ལགས། ང་བཅས་ཀྱིས་ཨ་ནི་བཟུམ་ཅ་ལ་ཨ་ནི་བཟུམ་བཙོང་ནི་ཡོད་ཟེར། ཏེ་ཨ་ནི་བཟུམ་ནང་མི་ལེ་ཤ་འཛོམས་འབདཝ་ད་ང་བཅས་ཅ་ལ་འདི་ཚུ་ནང་འབག་འོང་སྦེ་ཕན་ཐོགས་བྱུངམ་མས་ལགས། གཡུས་ཁ་ལུ་ང་བཅས་ཨ་ནི་ཨེ་མ་བཙུགས་ནི་གི་སྡེ་ཚན་སོ་སོ་སྦེ་བཟོ་སྦེ་ཡོད་པ་ལགས། ཏེ་ང་བཅས་ཨ་ནི་ཨེ་མ་ཨེ་ཟེར་བཟོ་མི་གི་ཨ་ནི་སྡེ་ཚན་སོ་སོ་སྦེ་ཡོད་ལགས། ཏེ་ཁོང་ལས་ལེན་སྦེ་ང་བཅས་ཀྱིས་བཟོཝ་ཨིན་ལགས། ཨ་ནི་འབདཝ་ད་ཨ་ནི་ཕན་ཐོགས་བྱུངམ་མས་ག་ར། དང་པ་ཅིག་ལུ་ཨ་ནི་ཏེ་ཡར་གྱི་ཨ་ནི་གཡུས་ཁ་གི་ཐོན་ཁུངས་འདི་ཚུ་ཚོང་འབྲེལ་ཨ་ནི་འཐབ་སའི་གི་ས་གོ་ལམ་ནང་སྟོན་བྱིནམ་ད་ལུ་གཞུང་གིས་ལམ་སེང་བྱིནམ་ད་ལུ་དང་པ་ཅིག་ཕན་ཨ་ནི་ཐོགས་མས་ཟེར། གཉིས་པ་ཅིག་ཏེ་དེ་ལས་ལྟ་བཞག་མཐོང་བཞག་ང་བཅས་ཀྱི་ས་གནས་མཐའ་ཟུར་ཅིག་སྡོད་ནི་གི་མི་སེར་ཨ་ནི་འབདཝ་ལས་བརྟེན་ཏེ་གནམ་མེད་ས་མེད་ལྟ་བཞག་མཐོང་བཞག་མ་འདྲཝ་ཅིག་ཐོགས་མས་ཟེར་ཞུ་ནི་ཨིན་ལགས། འགྲེམས་སྟོན་འདི་ལས་བརྟེན་ན་གཞོན་ཚུ་ལུ་ཡང་སོ་ནམ་གྱི་ཚོང་ལཱ་འབད་ནི་གི་སེམས་ཤུགས་བྱིན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་གྱི་དུས་སྟོན་དང་ཏེ་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་78པའི་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་ཐིམ་ཕུག་ལུ་བང་རྒྱུག་གི་ལས་རིམ་ཐེངས་18པ་འདི་འགོ་འདྲེན་འཐབ་ནུག། འགྲན་བསྡུར་འདི་ནང་ལུ་བང་རྒྱུག་མི་135གིས་དབྱེ་ཁག་ལྔ་ནང་ལུ་དོ་འགྲན་འབད་ཡོདཔ་ཨིན་མས། ད་རེས་ཆརཔ་རྐྱབ་སྟེ་གནམ་བསིལ་དྲགས་སྦེ་ཡོད་རུང་ཏེ་བང་རྒྱུག་མི་ཚུ་གིས་དྲོ་པ་ལས་ར་བང་རྒྱུག་ནང་ལུ་སྤྲོ་བ་དང་དང་འདོད་ཀྱི་སྒོ་ལས་གྲལ་ཁར་གཏོགས་ནུག། ཏེ་བང་རྒྱུག་འདི་ལོ་ལྟར་བཞིན་དུ་འབྲུག་ལུས་རྩལ་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ད་འདི་ཡང་མི་ཚུ་གི་སེམས་དང་དེ་བཟུམ་སྦེ་གཟུགས་ཁམས་བདེ་ཏོག་ཏོ་སྦེ་བཞག་ནི་དང་རྒྱལ་ཡོངས་གཅིག་མཐུན་ཡར་དྲག་གཏང་ནི་གི་དོན་ལུ་ཨིན་མས། བང་རྒྱུག་མི་ཆ་ཁྱབ་གནམ་མེད་ས་མེད་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་འབད་རུང་བཅའ་མར་གཏོགས་ཏེ་ར་ཡོད་ཟེར་ཞུ་ནི། བཅའ་མར་གཏོགས་ནི་གི་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་བཅའ་མར་གཏོགས་པའི་ནམ་འདི་ལུ་དང་པ་གཉིས་པ་ཐོབ་དགོཔ་ཟེར་ར་མིན་འདུག་ལགས། གཙོ་བོ་ར་ད་ང་བཅས་ར་གི་གཟུགས་ཀྱི་ད་གཟུགས་སྟོབས་འདི་སྒྲིང་སྒྲིང་བཞག་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་གིས་སྦྱོང་བརྡར་ཟེར་རུང་ཊེ་ནིང་ཟེར་རུང་ཏེ་གཞན་དེ་ཅིག་ག་ནི་ཡང་མ་འབད་ལགས། ཨིན་རུང་ར་ང་ལཱསཊ་ཨོག་ཊོ་བར་ཐརཌ་ནང་ལུ་ང་ལཱ་ཡང་འགྱོ་ཡི་ལགས། དེ་སྒང་ང་ཕིཕཐ་པོ་ཟི་ཤཱན་ཐོན་ཡི་ལགས། ཏེ་ངེའི་ཊེ་ནིང་ཟེར་རུང་ཨེམ་ཅིག་ར་ཨིན་ལགས་ཟེར། ཏེ་ད་ང་ར་གིས་ད་འགོ་དང་པ་ཧ་ནི་བཟུམ་བང་རྒྱུག་བཱཕ་ཀ་ལབ་ནང་ལུ་གོ་སྐབས་གནང་མི་འདི་ལུ་ང་བཅས་ར་གི་ནཱ་ཀོ་ཨོར་ཌི་ནེ་ཊར་ལུ་ག་ཅི་འདི་བཀའ་དྲིན་ཆེ་ལགས། ཏེ་ང་ར་གི་བསམ་པ་ཡང་རྫོགས་ཅི་ཟེར་ཞུ་ནི་ཨིན་ལགས། ད་རེས་ཀྱི་བང་རྒྱུག་ནང་ལུ་འདི་བི་ཨོ་སི་དང་ཨར་བི་ཨེ་དེ་ལས་འབྲུག་ལས་འཛིན་ཚོགས་པའི་ཁ་ཐུག་ལས་རྒྱབ་སྐྱོར་བྱིན་སྦེ་རྒྱུག་ནི་ཐོབ་ཅི་ཟེར་ཞུ་ནི་ཨིན། ཨ་ནི་བང་རྒྱུག་གི་དོན་ལུ་སྦྱང་བ་འདི་ཟླཝ་གཅིག་དེ་ཅིག་འབད་ཡི་ལགས། མི་རྒས་ཤོས་ཡར་འགྱོཝ་ད་ལུ་ཏེ་ང་གཞནམ་དང་གཅིག་ཁར་ལུ་མ་པ་ལས་ར་འབད་མི་ཚུགས་པས་ལགས། ཨ་ནི་འབད་ནི་དེ་གིས་ཀེ་ཊ་གོ་རི་ཅིག་བཟོ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ང་བཅས་ཀྱིས་ཞུ་བཞིན་དུ་ཁོ་གིས་དུས་ཅི་འདི་ཨ་ནི་བཟུམ་ཅིག་འགོ་བཙུགས་གནང་འདུག། ཏེ་སང་ཕོད་ལས་འབད་དེ་འབད་རུང་ད་འཕྲོ་མཐུད་སྦེ་ར་ཁོ་གིས་ཨ་ནི་འབད་ནི་ཟེར་ཨ་ནི་འདུག་ལགས། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ་ལགས། རྒྱལ་ཁབ་ནང་ལུ་ཁྲིམས་ཀྱི་བྱ་རིམ་དང་འབྲེལ་བའི་གི་ལཱ་ཚུ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལས་དྲང་ཁྲིམས་གཙུག་སྡེ་ཚུ་གི་འཕྲུལ་རིག་གི་གནས་སྡུད་ལྟེ་བ་ཅིག་བཟོ་ནི་སྦེ་ཡོདཔ་ཨིན་མས། ད་རེས་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་གྱི་དུས་སྟོན་དང་འབྲེལ་ཐིམ་ཕུག་ལུ་བང་རྒྱུག་གི་ལས་རིམ་ཐེངས་18པ་འདི་འགོ་འདྲེན་འཐབ་ནུག། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་སྡོད་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དགུ་པའི་གི་ཚེས་12གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་དོན་འགྲུབ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་གི་ཚེས་13གཟའ་མིག་དམར་ལུ་ཡང་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ལེགས་པའི་དོན་འགྲུབ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་ལགས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་གྲུ་ནག་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965 དང་178057359ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་མི་དབང་མངའ་བདག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་འགལ་རྐྱེན་བར་ཆད་ག་ནི་ཡང་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་དགུ་པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་འཕགས་ཅན་དང་འབྲེལ་སྤ་རོ་རྫོང་ཁག་རྡོ་མཁར་རྒེད་འོག་ཕུར་སྒྲུབ་དགོན་པ་ལུ་བླ་མ་ནོར་བུ་རྒྱ་མཚོའི་ཚོགས་འཁོར་དང་འབྲེལ་དཔལ་ཆེན་རྡོ་རྗེ་ཕུར་པའི་མཐོང་གྲོལ་ཆེན་མོ་དང་ལྷ་ཁང་འདི་ནང་གི་ནང་རྟེན་བྱིན་ཅན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17759332ནང་ལུ་འབྲེལ་བ་མཛད་གནང་ཟེར་མས། བི་ཌི་ཌི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་ཏི་རུ་དངུལ་ཀྲམ་20000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་གི་ཐོག་ལས་ཏི་རུ་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་ཏི་རུ་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་གྱི་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་གི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ཨའུཊ་སའིཌ་བོརོ་ཌ་ཀཱསི་ཊིང་བེན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305 དང་343434དེ་ལས་ཐད་ཀར་ཨང་601๓ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE ཌག་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་171418800 དང་343434དེ་ལས་ཐད་ཀར་ཨང་4027ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་དེ་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་བརྒྱ་ཆ་40དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་བརྒྱ་ཆ་60དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་330 དང་331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་9པའི་ཚེས་14 སྤྱི་ཟླ་11པའི་སྤྱི་ཚེས་4 ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་ཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་2270999739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་བཀོད་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་འོག་གི་ཏེ་ས་གླིང་རྒེད་འོག་ནང་ལུ་ལྷོད་དེ་སྦེ་ཡོད་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལུ་འོང་། དེ་ལས་ང་བཅས་ར་གཞུང་ལས་གནང་མི་གི་འཆར་དངུལ་གུ་རྒེད་འོག་གི་ཁ་ཐུག་ལས་འདི་ཚུ་མ་དངུལ་འདི་ཚུ་ད་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ག་དེ་སྦེ་ར་མཛད་དོ་ག། མ་དངུལ་འདི་ཚུ་ག་དེ་སྦེ་ར་སྤྱོད་དོ་ག། ད་འདི་དང་འཁྲིལ་ཏེ་གི་སྦེ་ར་དེ་ལས་ད་ང་བཅས་ར་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་ཏེ་གདོང་ལེན་དཀའ་ངལ་འདི་ཚུ་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ནཱ་ཏེ་ས་གླིང་རྒེད་འོག་གི་སྐབས་སོ་ནམ་ནང་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ནཱ་ས་གླིང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་སྟངས་ཅིག། ད་གནས་སྟངས་ཟེར་དོ་ལགས། དེ་ནང་ལུ་རྒེད་འོག་ནང་ལུ་ང་བཅས་ར་ མཐུན་རྐྱེན་འདི་ཚུ་ད་གསོ་བ་དང་ཤེས་རིག་ལམ་འདི་ཚུ་ཆུ་གློག་མེ་ཏེ་ཨ་ནི་བཟུམ་མའི་གི་ད་མཐུན་རྐྱེན་འདི་ཚུ་ཏེ་ཚང་མ་ཙམ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། ལགས་སོ་ལགས། ད་རེས་འབྲུག་རྒྱང་བསྒྲགས་ལས་འཛིན་དང་ད་སློབ་དཔོན་ཁྱོད་ར་གི་ཁ་ཐུག་ལས་གོ་སྐབས་དེ་བཟུམ་གནང་མི་འདི་ལུ་དང་པ་ར་བཀའ་དྲིན་ཆེ་ཟེར་ཞུ་གེ་ལགས། དེ་དང་གཅིག་ཁར་ད་ད་རེས་རྒྱང་མཐོང་གཟིགས་མི་ད་སྐུ་དྲིན་ཆེ་འབྲིང་ཆུང་གསུམ་ད་ག་ཡ་ར་ལུ་ད་སྐུ་བཟང་པོ་དང་གཅིག་ཁར་གཟིགས་པ་བདེ་ལེགས་ཟེར་ཞུ་གེ་ལགས། ད་ད་རེས་ད་ང་བཅས་ར་ད་ས་གླིང་རྒེད་འོག་གི་ད་གནས་སྟངས་ཅིག་ཞུ་བ་ཅིན་ལགས། ད་མ་གཞི་ད་ང་བཅས་ར་གི་རྒེད་འོག་གི་ནང་འཁོད་ལུ་ད་སློབ་གྲྭ་ཤེས་རིག་གི་མཐུན་རྐྱེན་ད་མ་ཚང་ཚང་སྦེ་ར་ཡོད་ཟེར་ཞུ་དོ་ལགས། ད་དང་པ་ར་ད་ང་བཅས་ཡར་སེང་གོར་ལས་སྦེ་འགོ་བཙུགས་པ་ཅིན་ལགས། ད་སེང་གོར་འདི་ང་བཅས་ར་གི་ས་གླིང་རྒེད་འོག་གི་ནང་ལས་སྤྱི་འོག་མཐའ་ཟུར་གྱི་ལམ་ཐག་རིང་ཤོས་ཀྱི་སྤྱི་འོག་ཅིག་ཨིན་ཟེར་ཞུ་དོ་ལགས། ད་འདི་ནང་ལུ་ད་ང་བཅས་ར་མཐུན་རྐྱེན་ད་སློབ་གྲྭ་དང་སྨན་ཁང་ཚུ་ཡང་ད་མ་བཏུབ་བཏུབ་སྦེ་ར་གཞུང་གི་ཁོངས་གཏོགས་ལས་གནང་དང་གནང་བཞིན་པ་ཡོད་ཟེར་ཞུ་དོ་ལགས། ད་འདི་དང་གཅིག་ཁར་ད་གཉིས་པ་འབདཝ་ད་ལུ་ད་ལམ་ཐག་རིང་ཤོས་སྤྱི་འོག་ཅིག་ཡང་བོར་གསར་སྤྱི་འོག་འདི་ཨིན་ཟེར་ཞུ་དོ་ལགས། འདི་ནང་ལུ་ཡང་ད་མ་གཞི་ད་ང་བཅས་ར་གི་རླུང་འཁོར་ལམ་དང་གཞན་ད་ང་བཅས་ར་གི་སྨན་ཁང་གི་ཞབས་ཏོག་ད་ཨོ་ཨར་སི་ད་ནཱ་ལས་ཟླཝ་རེ་རེ་ནང་ད་ཁོམ་པ་ཅིན་ཚར་གཉིས་གཉིས་རེ་ནཱ་སྨན་ཁང་གི་ཁ་ཐུག་ལས་ཡང་ཞབས་ཏོག་ཕུལ་བར་འགྱོ་དོ་ཟེར་ཞུ་ནི་ཨིན། ད་སློབ་གྲྭ་གི་ཐད་ཁར་ཡོདཔ་ད་ད་མ་གཞི་ད་བོར་གསར་སྤྱི་འོག་འདི་ད་ང་བཅས་ར་ས་གླིང་རྒེད་འོག་ལས་ད་ཀི་ལོ་མི་ཊར་40གི་ས་ཁར་ཆགས་ཏེ་ཡོད་ཟེར་ཞུ་དོ་ལགས། འདི་ནང་ལུ་ད་མ་གཞི་ད་ཧེ་མ་ང་བཅས་ར་གི་ཤེས་རིག་གི་ཁ་ཐུག་ལས་ད་སློབ་གྲྭ་ད་སི་ཨར་སློབ་གྲྭ་ཆུང་བ་ཅིག་གནང་སྟེ་འདུག་ལགས། ད་དེ་འབདཝ་ད་ལུ་ད་ཡར་མི་རློབས་ད་མ་པ་ལས་ར་མེད་ནི་འདི་གིས་ད་དུས་ཅི་འབདཝ་ད་ད་ཨ་ལོ་13དེ་ཅིག་འདུག་ལགས། ད་ཨིན་ཏེ་ར་འབད་རུང་ད་སང་ཕོད་ལས་ཨ་ལོ་ད་མ་དང་པ་ལས་ར་མིན་འདུག་མནོ་སྟེ་གིས་ད་ཡར་གྱི་སློབ་གྲྭ་འདི་སྒོ་བསྡམས་ཏེ་ད་སྟབས་མ་བདེཝ་ཨ་ཙི་ཅིག་འདི་སློབ་གྲྭ་གི་མེད་ནི་འདི་གིས་ད་མི་སེར་ཉམ་ཆུང་ཚུ་ལུ་ད་སྟབས་མ་བདེཝ་ཅིག་ཐོན་ཏེ་ཡོད་ཟེར་ཞུ་དོ་ལགས། ད་འདི་དང་རིགས་བསྒྲེས་ཏེ་གིས་ད་ཅིག་ཐག་རིང་ཤོས་སྤྱི་འོག་ཅིག་ད་རེ་ས་ཀ་ལ་སྤང་འདི་ཨིན་ལགས། ད་རེ་ས་ཀ་ལ་སྤང་སྤྱི་འོག་ནང་ལུ་འབད་དེ་ར་འབད་རུང་ད་ཧེ་མ་སློབ་གྲྭ་འདི་ཅིག་ལགས། ད་རེ་ས་གི་ཐད་ཁར་ལྷོདཔ་ད་ད་ཨ་ལོ་མ་པ་ལས་ར་མེད་ནི་འདི་གིས་ད་ཕར་གྱི་ཨི་སི་ཨར་འདི་ཡང་ད་སྒོ་བསྡམས་ཏེ་ཡོད་ཟེར་ཞུ་དོ་ལགས། སྨན་ཁང་གི་ཞབས་ཏོག་འདི་ད་ཕུལ་དང་ཕུལ་བཞིན་པ་ཡོད་ཟེར་ཞུ་དོ་ལགས། ཏེ་ད་ཅིག་ང་བཅས་ར་ནཱ་རྒེད་འོག་ཆགས་ས་འདི་ད་གླིང་མི་ཐང་ཁྲོམ་ཁ་ཨིན་མས། ད་ཁྲོམ་ཁ་ར་འབད་དེ་ར་འབད་རུང་ད་སྨན་ཁང་གི་ཞབས་ཏོག་འདི་ད་ང་བཅས་ར་ནཱ་གླིང་མི་ཐང་སྨན་ཁང་ཆུང་བ་ནང་ལུ་མ་བཏུབ་བཏུབ་སྦེ་ར་ཕུལ་ཏེ་ར་ཡོད་ཟེར་ཞུ་དོ་ལགས། ད་སློབ་གྲྭ་གི་ཐད་ལུ་སོངམ་ད་ད་ང་བཅས་ར་ད་གླིང་མི་ཐང་གི་འབྲིང་རིམ་སློབ་གྲྭ་ཅིག་ཡོད་ཟེར་ཞུ་དོ་ལགས། ད་འདི་ནང་ལུ་ད་ང་བཅས་ར་ཤེས་རིག་གི་རྩ་ཚན་ད་ཨ་ལོ་ཚུ་ལྷབ་སྦྱང་འབད་ནི་གི་ད་ནཱ་གླིང་མི་ཐང་སློབ་གྲྭ་ནང་སློབ་གྲྭ་ཡོད་ཟེར་ཞུ་དོ་ལགས། ད་འདི་ནང་ལུ་ད་ང་བཅས་ར་སྟབས་བདེཝ་མ་བདེཝ་ད་དུམ་གྲ་རེ་བྱུང་སྟེ་ཡོད་ཟེར་ཞུ་དོ་ལགས། ད་མ་གཞི་ད་སློབ་གྲྭ་འདི་ད་ང་བཅས་ར་སློབ་གྲྭ་ཆུང་བ་ལས་སློབ་རིམ་བར་མ་ནང་ཡར་སེང་འབད་དེ་གིས་ད་ལོ་ངོ་གཉིས་གསུམ་དེ་ཅིག་འགྱོ་ཡི་ལགས། ད་འགྱོ་བའི་གི་ཕྱིར་དུ་ད་སློབ་གྲྭ་འདི་ནང་ལུ་ད་མཐུན་རྐྱེན་ཚངམ་སྦེ་མེད་ནི་འདི་གིས་ད་ཨ་ལོ་ཚུ་ལུ་འབད་རུང་འདྲ་སློབ་དཔོན་ཚུ་ལུ་འབད་རུང་ལགས་འབད་རུང་འདྲ་ད་ལྷབ་སྦྱང་འབད་བའི་གི་ནམ་དུས་ལུ་ད་དཀའ་ངལ་དུམ་གྲ་རེ་ཐོན་ཏེ་ཡོད་ཟེར་ཞུ་དོ་ལགས། ད་མཐུན་རྐྱེན་ཟེརཝ་ད་ལུ་ཨ་ནི་འཕྲོ་མཐུད་དེ་ཞུ་དགོ་པས་ལགས། ད་སློབ་གྲྭ་འདི་ད་ད་ལྟོ་ཚུན་ཚོད་ད་སློབ་གྲྭ་ཆུང་བ་སྦེ་ད་རེས་ད་ལོ་གསུམ་དེ་ཅིག་འགྱོ་ནི་ལགས། ད་ང་བཅས་ར་གི་སློབ་གྲྭ་འདི་ཏེ་རྒྱ་སྐྱེད་འབད་སྨོ་ལགས། ཡར་སེང་འབད་དེ་གིས་སྦེ་ད་ཨ་ནི་འབདཝ་ད་ལུ་མཐུན་རྐྱེན་འདི་ཚུ་ཨ་ཙི་རེ་མ་ཚང་པ་ཡོད་ཟེརཝ་ད་ལུ་འདི་ཏེ་ག་ཅི་བཟུམ་ཅིག་ལགས། ད་དཀའ་ངལ་ག་ཅི་བཟུམ་ཅིག་ར་ཐོན་ཏེ་ཡོདཔ་ཨིན་ན་འདི་ཚུ་ཅིག། ད་མཐུན་རྐྱེན་གྱི་ཐད་དུ་སོངམ་ད་ལུ་ལགས། ད་ང་བཅས་ར་སློབ་གྲྭ་འདི་ད་ཡར་སེང་འབད་ད་རྒྱ་སྐྱེད་འབད་ཞིནམ་ལས་ད་དང་པ་ར་ད་ང་བཅས་ར་ས་ཆ་གི་མ་ལང་པའི་གི་དཀའ་ངལ་ཅིག་ཐོན་ཏེ་ཡོད་ལགས། ད་འདི་ནང་དོན་ཉིད་ལས་ཡང་ད་སློབ་གྲྭ་འདི་ནང་ལུ་ད་སློབ་ཁང་ད་ལང་མ་ཚུགས་པའི་གི་དཀའ་ངལ་ཡོད། དེ་དང་གཅིག་ཁར་ད་ང་བཅས་ར་གླིང་མི་ཐང་སློབ་གྲྭ་འདི་ནང་ལུ་ཉིན་མ་གི་ལྟོ་ཐོབ་ཀྱི་སློབ་གྲྭ་ཅིག་འབདཝ་ལས་བརྟེན་ད་ཕར་སློབ་ཕྲུག་ཨ་ལུ་ཚུ་ད་ཉིན་མ་གི་ལྟོ་བཟའ་བའི་སྐབས་ལུ་ད་ཕར་སྡོད་ནི་གི་ཁང་ཁྱིམ་ཅིག་མེད་པ་ལས་བརྟེན་ད་ང་བཅས་ར་ཉིམ་ཤར་བའི་སྐབས་ལུ་ཉིམ་ནང་ལུ་སྟབས་མ་བདེ་ཁག་ཁ་སྦེ་ཆརཔ་རྐྱབ་པའི་གི་ནམ་དུས་ལུ་ཆརཔ་ནང་ལུ་ད་ལྟོ་བཟའཝ་ད་ལུ་ད་དཀའ་ངལ་སྦོམ་ཤོས་ཅིག་དེ་ལས་ཐོན་ཏེ་ཡོད་ཟེར་ཞུ་དོ་ལགས། ལགས། ད་རྫོང་ཁག་ཚོགས་འདུ་ནང་ལུ་གསུང་གྲོས་རེ་གནང་བའི་གི་སྐབས་ལུ་ཡང་ཅིན་ད་རྒེད་འོག་ཚོགས་སྡེ་འདི་ཚུ་ཚོགས་པའི་གི་ནམ་དུས་ལུ་འདི་ཚུ་ད་གྲོས་གཞི་རེ་བཙུགས་ཏེ་གི་སྦེ་རྫོང་ཁག་ཚོགས་འདུ་ནང་ལུ་ཡང་ནཱ་བུ་གི་ཁ་ཐུག་ལས་ཞུ་བ་རེ་འབད་ཡི་ག་ལགས། ཡང་ཅིན་ད་སློབ་གྲྭ་འདི་ང་བཅས་ར་རྒེད་འོག་གི་ཁ་ཐུག་ལས་ར་འདི་ནང་ལུ་རྒྱབ་སྐྱོར་འདི་ཚུ་མཛད་དོ་ག། ཡང་ཅིན་ཏེ་ཁོང་གཞུང་ལྟེ་བ་ནང་ལས་ར་ལྷན་ཁག་ནང་ལས་ཕར་ར་ཁོང་གིས་ཏེ་མ་དངུལ་འདི་ཚུ་སོ་སོ་སྦེ་བཞག་སྟེ་ཡོདཔ་ཨིན་ན་འདི་ཚུ་ག་དེ་སྦེ་ཡོད་ལགས། ལགས་སོ་ལགས། ད་སློབ་གྲྭ་གི་ཐད་དུ་སོངམ་ད་ལུ་ལགས། ད་མ་གཞི་ད་ང་བཅས་རྒེད་འོག་གི་ཁ་ཐུག་ལས་ད་ཡར་ རྫོང་ཁག་ཚོགས་འདུ་ནང་ལུ་ཡང་ད་ཞུ་བ་ཚར་གཉིས་དེ་ཅིག་ཕུལ་ཡི་ལགས། ད་ཕུལ་བའི་ཕྱིར་དུ་ད་དུས་ཅི་འབདཝ་ད་ལུ་ད་ང་བཅས་ར་གླིང་མི་ཐང་སློབ་གྲྭ་འདི་ནང་ལུ་ད་ང་བཅས་ར་ཡར་རྫོང་ཁག་གི་ཁ་ཐུག་ལས་ཟ་ཁང་ཅིག་དང་ད་ང་བཅས་ར་གི་ཟས་ཁང་ཅིག་དེ་ལས་ཐབ་ཚང་ཅིག་དུས་ཅི་གི་ནང་ལུ་གནང་སྟེ་ཡོད་ཟེར་ཞུ་དོ་ལགས། ད་ཨིན་དེ་ར་འབད་རུང་ད་ད་ལྟོ་ལས་སྣ་འདི་ད་ལྟོ་འགོ་བཙུགས་མ་ཚུགས་ལགས། ད་ད་ལྟོ་སྐབས་སུ་བབ་པ་ལུ་ད་སློབ་ཕྲུག་ཨ་ལུ་ཚུ་ད་དཀའ་ངལ་དང་གདོང་ལེན་ད་ཐོན་དང་ཐོན་བཞིན་པ་ཡོད་ཟེར་ཞུ་དོ་ལགས། ལགས་སོ་ལགས་སོ། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་རིས་ནཱ་ད་སྤྱི་འོག་ད་ཐག་ད་རིང་ཤོས་འདི་ར་ཏེ་ང་བཅས་ར་ནཱ་སེང་གོར་དང་ཏེ་འབྲོག་ས་གི་ཏེ་སྤྱི་འོག་གཉིས་ནཱ་གི་ཁ་ཐུག་ལས་ད་ཅི་གསུངས་པའི་བར་ད་ལུ་ད་ཀི་ལོ་མི་ཊར་ལས་བྱས་པ་ཅིན་ཏེ་སེང་གོར་འབད་བ་ཅིན་60་དེ་ཅིག་འགྱོ་དགོ་ཟེར། ཏེ་འབྲོག་ས་གི་གཡུས་ཚན་ནང་འགྱོ་དགོ་པ་ཅིན་ཀི་ལོ་མི་ཊར་40་དེ་ཅིག་འགྱོ་དགོ་ཟེརཝ་ད་ལུ་ད་རྒེད་འོག་ནང་ལས་ཕར་ཁོང་ལ་རེ་འཐེན། ད་ག་དེ་སྦེ་ཟེར་དོ་ལགས། ཁོང་མི་སེར་འདི་ཚུ་ནཱ་རྒེད་འོག་ནང་ལུ་འོང་པ་གནམ་མེད་ས་མེད་ལམ་ཐག་རིངམ་མས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་འབད་འོང་སྨོ་ལགས། མི་སེར་འདི་ཚུ་ནཱ་ར་འོང་མི་ན་ལགས། རྒེད་འོག་ནང་ར་ག་དེ་སྦེ་འབད་དོ། ལགས་ལགས། ད་མ་གཞི་ད་ང་བཅས་ར་ས་གླིང་རྒེད་འོག་གི་ད་ལམ་ཐག་རིང་ཤོས་ཀྱི་སྤྱི་འོག་ཅིག་ཡར་སེང་གོར་ལགས། ད་ཀི་ལོ་མི་ཊར་ལས་བྱས་པ་ཅིན་ད་ནཱ་ད་ལྟོ་ནཱ་ལུ་སྦེ་གི་གསུང་དོ་བཟུམ་སྦེ་ཨིན་ལགས། ཀི་ལོ་མི་ཊར་60་ལྷག་ཙམ་ཅིག་ཡར་འགྱོ་དགོ་ལགས། ད་འབྲོག་སར་འབད་བ་ཅིན་ད་ཀི་ལོ་མི་ཊར་40་དེ་ཅིག་འགྱོ་དགོ་པའི་གི་ས་གོ་ཅིག་འབད་བ་ལས་བརྟེན་ད་ང་བཅས་ར་རྒེད་འོག་གི་ཁ་ཐུག་ལས་ལགས། ད་འཛོམས་འདུ་རེ་ཏེ་ཁག་ཆེཝ་གི་གནམ་མེད་ས་མེད་ཀྱི་ཁག་ཆེཝ་གི་འཛོམས་འདུ་རེ་ཐོན་འབད་བ་ཅིན་ད་ང་བཅས་ཀྱིས་ནཱ་བཀོདཔ་ཨིན། དེ་མེན་ད་ང་བཅས་ར་གི་ད་རྒེད་འོག་ནང་དུ་གི་ད་འཛོམས་འདུ་ཡང་ཅིན་ཡང་ཅིན་འབདན་ང་བཅས་ཀྱིས་འབད་ཚུགས་པའི་གི་ལས་སྣ་ད་ཕྱག་ལཱ་ཚུ་ད་ཞབས་ཏོག་ཕུལ་ནི་གི་དོན་ལུ་ད་མང་ཤོས་ཅིག་ང་བཅས་ཡར་སེང་གོར་དང་འབྲོག་ས་ལུ་ར་འགྱོ་དོ་ཟེར་ཞུ་ནི་ཨིན་ལགས། ཁོང་མར་འབོ་བ་ཅིན་ད་ཉིནམ་གཅིག་ད་ཡང་ཅིན་ག་རི་གི་དཀའ་ངལ་འདུག་ལགས། ཨ་ནི་འབདཝ་ད་ལུ་ད་ཉིནམ་གཅིག་འགོརཝ་མས་ལགས། ཨ་ནི་འབདཝ་ལས་བརྟེན་ད་མི་མར་འབོ་བ་ལས་འདི་ང་བཅས་ནཱ་རྒེད་འོག་གི་མི་དག་པ་ཅིག་ཡར་འགྱོ་སྦེ་ད་མཐུན་རྐྱེན་ཁོང་ལུ་ཕུལ་ཚུགས་པ་ཅིན་དེ་གིས་ར་ཕན་ཐོགས་པས་མནོ་སྟེ་གིས་ད་ཞབས་ཏོག་ཚུ་དེ་སྦེ་ཕུལ་དོ་ཟེར་ཞུ་ནི་ཨིན། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་གསར་སྒྲུབ་མ་དངུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་འདི་ང་བཅས་ར་དང་ཞག་ཏེ་རྫོང་ཁག་ཚོགས་འདུ་འདི་ཚོགས་པའི་གི་ནམ་དུས་ལུ་ད་གྲོས་གཞི་ནང་ལུ་ཅིག་ག་ཅི་ཐོན་ཏེ་གིས་སྦེ་འདུག་ཟེར་བ་ཅིན་འདུག་ག་ཟེར་བ་ཅིན་ད་ད་རིས་ནཱ་ས་གླིང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་རྩིས་ལོ་2024་དང་ལྔ་གི་ཏེ་འཆར་དངུལ་འདི་ཨིན་མས་ལགས། འདི་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་14་ཙམ་ཅིག་ད་འདི་ནང་ལུ་ཏེ་ལག་ལེན་འཐབ་ནུག་ཟེར། ད་ང་བཅས་ར་གི་བརྒྱ་ཆ་85་དེ་ཅིག་ལག་ལེན་འཐབ་མ་ཚུགས་པར་འདུག་ཟེར་ལགས། ད་ཨ་ནི་འབདཝ་ད་ལུ་ད་ག་ཅི་ལས་བརྟེན་ཏེ་གིས་སྦེ་ཏེ་མ་དངུལ་འདི་ཏེ་ལག་ལེན་འཐབ་མ་ཚུགསཔ་ཨིན་ན་ཟེར་མི་ཅིག་ལགས། དྲི་བ་འདི་ད་གནམ་མེད་ས་མེད་ཀྱི་ཁག་ཆེཝ་ཅིག་ཨིན་པས་ཟེར་ཞུ་ནི་ཨིན་ལགས། ད་འདི་གི་ཐད་དུ་ཡོདཔ་ད་ད་ང་ར་གི་ཁ་ཐུག་ལས་ད་ཁ་གསལ་སྦེ་ཞུ་གེ་ཟེར་ཞུ་ནི་ཨིན་ལགས། ད་མ་གཞི་ད་གཞུང་གི་ཁ་ཐུག་ལས་ད་མ་དངུལ་འདི་ད་གསར་སྒྲུབ་ཀྱི་མ་དངུལ་འདི་ད་མ་ལམ་ལམ་སྦེ་གནང་སྟེ་ཡོད་ལགས། ད་ཨིན་དེ་ར་འབད་རུང་ད་ལཱ་འབད་བའི་གི་ནམ་དུས་ལུ་ད་ང་བཅས་ར་ད་མ་དངུལ་འདི་ཆད་མ་ཚུགསཔ་མ་ད་པུ་ལས་ར་མེན་ཟེར་ཞུ་དོ་ལགས། ད་ལཱ་འདི་ཧ་ལམ་ད་བརྒྱ་ཆ་འདི་གང་འབད་བ་ཅིན་ད་བརྒྱ་ཆ་80་90་གི་བར་ན་ལཱ་འདི་མཇུག་བསྡུ་ད་ཡི་ལགས། ད་ཨིན་ས་ཅིག་འབད་རུང་ད་ང་བཅས་ར་ད་ཕར་རྩིས་ཁྲ་ད་གི་ཐད་ལུ་འབདཝ་ད་ད་རོགས་ཁག་འབག་གི་ཁ་ཐུག་ལས་ད་ལཱ་མཇུག་མ་བསྡུ་ནི་འདི་གིས་ད་ཁོང་ར་གི་ཁ་ཐུག་ལས་ད་བིལ་འདི་ང་བཅས་ལུ་མ་ལྷོདཔ་ལས་བརྟེན་ཏེ་གིས་ད་ང་བཅས་ཀྱིས་ད་ད་ལྟོ་ནཱ་སྟོན་མི་འདི་བརྒྱ་ཆ་14་དང་ཚག་ལྔ་འབད་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་དོ། ད་ད་རིས་འབད་བའི་སྒང་ལས་འདི་ཚུ་ལཱ་འབད་ཚར་ཡི་ཟེར་ཨིན་ན་ལགས། ག་དེ་སྦེ་སྨོ་ལགས། ད་ད་རིས་འབདཝ་ད་ལུ་ད་ལཱ་འདི་ད་བརྒྱ་ཆ་98་དེ་ཅིག་ལཱ་མཇུག་བསྡུ་ཡི་ཟེར་ཞུ་དོ་ལགས། དེ་འབདཝ་ད་ལུ་ད་མ་དངུལ་གྱི་ད་སྤྱོད་ཐངས་ལུ་བལྟ་བ་ཅིན་ད་ལྟོ་ཡང་ད་ཁག་འབག་ལ་ལུ་ཅིག་གིས་ད་ལྟོ་བིལ་མ་ལྷོདཔ་ལས་བརྟེན་ད་ལཱ་མཇུག་མ་བསྡུ་བ་ལས་བརྟེན་ཏེ་གིས་ད་སྟབས་ཅིག་གུ་འབག་ནི་སྦེ་ད་དེ་སྦེ་སླབ་ཐོན་འོངམ་ལས་བརྟེན་ཏེ་གིས་ད་མ་དངུལ་གྱི་ཧ་ལམ་ཅིག་ལུས་ཏེ་ཡོད་ཟེར་ཞུ་དོ་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་རྒེད་འོག་ནང་ལུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ནི་གི་དོན་ལས་ད་གཙོ་རིམ་འདི་ཚུ་བཟོ་བའི་གི་སྐབས་ལུ་ད་སྤྱིར་བཏང་འདི་མི་སེར་གྱི་ཁ་ཐུག་ལས་སྦེ་གཙོ་རིམ་འདི་ཚུ་འོང་དགོ་པས་ལགས། ཁོང་ར་གི་གཡུས་ཚན་ནང་ལུ་སྤྱི་འོག་ནང་ལུ་དགོཔ་ག་ཅི་ཡོདཔ་ཨིན་ན་ཁོང་ར་གིས་ཤེས་ནི་མས། ད་ཨ་ནི་འབདཝ་ད་ལུ་མི་སེར་ཚུ་དང་གཅིག་ཁར་ལུ་ད་གཙོ་རིམ་འདི་ཚུ་སྒྲིག་པའི་གི་ནམ་དུས་ལུ་ད་རྒེད་འོག་ཚོགས་སྡེ་གནང་བའི་གི་སྐབས་ལུ་ད་འདི་ཚུ་ག་དེ་སྦེ་བསྟུན་གྲོས་རེ་འབད་དོ་ག་ཟེར་མི་ཅིག་ལགས། ལགས་ལགས། ད་ང་བཅས་ར་རྒེད་འོག་ཚོགས་འདུ་གི་གྲོས་འབུལ་ཕུལ་བའི་གི་ནམ་དུས་ལུ་ལགས། ད་ང་བཅས་ར་འཆར་གཞི་འདི་ད་མི་སེར་ལས་བཙག་དགོ་ནི་འདི་གིས་ལགས། ད་ང་བཅས་ར་སྤྱི་འོག་རེ་རེ་བཞིན་དུ་གི་ནང་ད་ཚོགས་པ་ཡོད་ལགས། ད་ཚོགས་པ་གི་འགོ་འདྲེན་ཐོག་ལས་སྦེ་ད་ང་བཅས་ར་སྤྱི་འོག་འཛོམས་འདུ་རྐྱབ་ཐོག་ལས་སྦེ་ད་ཕར་ལས་ཀྱི་གྲོས་འབུལ་ཚུ་ད་སྤྱི་འོག་ནང་དུ་ལས་ད་ཁག་ཆེ་ཤོས་མི་སེར་ལུ་ཕན་ཐོགས་ཤོས་ཀྱི་གྲོས་འབུལ་ཚུ་ཕར་ལས་གདམ་འཐུ་གནང་སྟེ་གིས་སྦེ་ད་ང་བཅས་རྒེད་འོག་ཚོགས་འདུ་ནང་ཕུལཝ་ཨིན་ཟེར་ཞུ་དོ་ལགས། ད་རྒེད་འོག་ཚོགས་འདུ་ནང་ལས་ད་ང་བཅས་ར་གི་གཙོ་རིམ་འདི་ལགས། ད་མི་སེར་གྱི་ཁག་ཆེཝ་ཐད་ཀར་དུ་ཕན་ཐོགས་པའི་གི་ལས་སྣ་ད་ ད་མི་སེར་ལས་ལྷོད་མི་གི་ལས་སྣ་ཚུ་ལས་གདམ་འཐུ་རྐྱབ་སྟེ་གི་སྦེ་ད་གཙོ་རིམ་སྒྲིག་དོ་ཟེར་ཞུ་ནི་ལགས། ད་གཙོ་རིམ་འདི་ཡང་ད་ཤེས་རིག་གསོ་བ་ད་སྒོ་ནོར་དེ་ལས་སོ་ནམ་གྱི་ད་ཆོས་ཕྱོགས་ང་བཅས་ར་ཆོས་དང་ལམ་སྲོལ་ཚུ་རིམ་པ་བཞིན་དུ་སྦེ་གོ་རིམ་སྒྲིག་དོ་ཟེར་ཞུ་ནི་ལགས། ལགས་སོ་ལགས་སོ། ད་ཨ་ནི་ཞུ་དགོ་པས་ལགས། གཅིག་འདི་ད་ད་རིས་ང་བཅས་ར་ཐད་ཁམས་ཅིག་ཁར་ལུ་གནས་ཚུལ་ནང་ལས་ཕར་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་ང་བཅས་ར་རྒྱལ་ཡོངས་རྩིས་ཞིབ་དབང་འཛིན་གྱི་སྙན་ཞུ་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ད་རྒེད་འོག་ནང་ལུ་ད་རྒེད་འོག་གི་བདག་སྐྱོང་གི་ཁ་ཐུག་ལས་འབད་རུང་ད་འདི་ནང་ལུ་ད་ང་བཅས་ར་གི་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་མང་ཤོས་ཅིག་ད་རིས་ལྷ་ཁང་དང་དགོན་སྡེ་ནང་ལས་ཕར་མ་དངུལ་འདི་ནང་ལས་བཏང་སྟེ་གི་སྦེ་འདུག་ཟེར། སོ་ནམ་ཞིང་ལམ་ནང་ལུ་བཏང་སྟེ་གི་སྦེ་འདུག་ཟེར། གཞན་དེ་བཞིན་གྱི་འབད་བ་ཅིན་འབབ་ཁུངས་བཟོ་ཚུགས་པའི་གི་ཏེ་ལས་འགུལ་ནང་ལས་ཕར་བཏང་དགོཔ་ཨིན་ཟེར་དེ་སྦེ་བཀོད་དེ་གི་སྦེ་འདུག་ལགས། ད་འདི་འབདཝ་ད་ལུ་འདི་ཚུ་ག་དེ་སྦེ་བྱུང་ཡི་ག་ཟེར་མི་ཅིག་ལགས། ལགས་སོ་ལགས། ད་འདི་གི་ཐད་དུ་སོངམ་ད་ལུ་ལགས། ད་ང་བཅས་ར་ས་གླིང་རྒེད་འོག་གི་ད་གནས་ཚུལ་གུ་བཞག་སྟེ་གི་ད་དྲང་སྟེ་ཞུ་བ་ཅིན་ལགས། ད་ང་བཅས་ཀྱི་ཐད་དུ་ལྷོད་པ་ཅིན་ད་ང་བཅས་ར་ཆོས་དང་ལམ་སྲོལ་ཁག་མི་ཆེ་ཟེར་མེན་ལགས། ད་ཆོས་དང་ལམ་སྲོལ་འདི་ཡང་ད་ང་བཅས་ར་གི་གནམ་མེད་ས་མེད་ཀྱི་ཁག་ཆེ་ཤོས་ཅིག་ཨིན་མས་ལགས། ད་ག་ཅི་ར་འབད་རུང་ང་བཅས་ར་ཆོས་དང་ལམ་སྲོལ་བསྟེན་དགོ་པས་ལགས། ད་ང་བཅས་ར་ད་སོ་ནམ་ཞིང་ལམ་འདི་ཡང་ད་ཁག་མི་ཆེ་ཟེར་འདི་མེན་ལགས། ཁག་ཆེ་ལགས། ད་སོ་ནམ་ཞིང་ལམ་འདི་ར་ལེགས་ཤོམ་ཡོད་པ་ཅིན་ད་ང་བཅས་ར་མི་སེར་གྱི་ད་སོ་ནམ་གྱི་མཐུན་རྐྱེན་ཚུ་བཙོང་སྟེ་ར་འབད་རུང་ད་འོང་འབབ་བཟོ་ནི་གི་གོ་སྐབས་ཅིག་ད་སོ་ནམ་ཞིང་ལམ་འདི་ལེགས་ཤོམ་ཡོད་པ་ཅིན་འདི་གིས་ར་སྟབས་བདེ་ཏོག་ཏོ་ད་མི་སེར་གྱི་མཐུན་རྐྱེན་འབད་རུང་འདྲ་ད་ཡར་རྒྱས་བཏང་ནི་འདི་བཏང་སྟེ་ར་འབད་རུང་འདྲ་ད་སོ་ནམ་ཞིང་ལམ་འདི་ད་ལེགས་ཤོམ་ཅིག་ཡོད་པ་ཅིན་འདི་གིས་གནམ་མེད་ས་མེད་ཀྱི་ད་ཕན་ཐོགས་ཅན་ཅིག་སྦེ་ར་འབྱུང་སྟེ་ད་ཚུན་ཚོད་ནེ་སྦེ་ར་འབྱུང་ཡི་ཟེར་ཞུ་དོ་ལགས། ད་འདི་གི་ཐད་དུ་ལྷོདཔ་ད་ལུ་ལགས། ད་ང་བཅས་ར་རྒེད་འོག་གི་ད་དྲང་སྟེ་ཞུ་བ་ཅིན་ད་ང་བཅས་ཀྱི་ནང་ལུ་འབད་བ་ཅིན་ད་འོས་འབབ་དང་ལྡན་ཏོག་ཏོ་ད་གཞུང་གི་སྲིད་བྱུས་དང་ལམ་ལུགས་དང་ལྟར་དུ་སྦེ་ད་ལྷ་ཁང་དགོན་སྡེ་ནང་ལུ་ཡང་ད་བརྒྱ་ཆ་10ལས་ད་བཏང་མ་ཆོགཔ་སྦེ་ད་དེ་སྦེ་བཀོད་བཞག་ནུག་པ་ལགས། ད་འདི་ད་དྲང་སྟེ་གི་ར་ད་ང་བཅས་ཀྱིས་ད་འཆར་གཞི་བརྩམ་པའི་གི་ནམ་དུས་ལུ་འདི་རོགས་ཀྱིས་བརྩམ་པའི་གི་ལ་འཆར་གཞི་ལམ་ལུགས་དང་སྒྲིག་གཞི་ལྟར་དུ་སྦེ་ར་དེ་སྦེ་ར་གནང་དོ་ཟེར་ཞུ་དོ་ལགས། ལགས་སོ་ལགས་སོ། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་ས་གནས་གཞུང་གི་བཅའ་ཁྲིམས་ལུ་བལྟ་དོ་ཅིག་འབད་བ་ཅིན་ད་ས་གནས་གཞུང་ནང་ལུ་ཕྱག་ལཱ་མཛད་མི་ནང་རྒཔོ་ཨིན་མས། རྒཔོ་གི་ཁ་ཐུག་ལས་དབང་ཚད་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་ཆོས་དང་ལམ་སྲོལ་འབད་རུང་ད་གོང་འཕེལ་གྱི་ལས་སྣ་འདི་ཚུ་ག་ཅི་འབད་དེ་འབད་དེ་འབད་ཟེར་རུང་ད་རྒེད་འོག་གི་ཏེ་ཁྲི་འཛིན་འདི་ཚུ་གི་ཏེ་དབང་ཚད་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་སྒྲིག་གཞི་ལམ་ལུགས་དེ་ལས་བརྟེན་ཏེ་གིས་སྦེ་ཏེ་ཨ་ནི་བཟུམ་སྦེ་གི་ཏེ་ང་བཅས་ར་ཐོན་འོངམ་འབདཝ་ད་ལུ་ད་འདི་ཚུ་ག་དེ་སྦེ་འོངམ་མས་ལགས། ད་ལཱ་འབད་བའི་གི་ནམ་དུས་ལུ་སྟབས་བདེཝ་མ་བདེཝ་རེ་ཐོན་པས་ག་ལགས། ཏེ་ཡང་ཅིན་ང་བཅས་ར་རྒེད་འོག་ནང་ལུ་བཞུགས་མི་ས་གནས་གཞུང་ནང་ལུ་ཏེ་བཞུགས་མི་རྒཔོ་འདི་ཚུ་གི་ཁ་ཐུག་ལས་ཏེ་ནང་ལུ་ཡོད་པའི་གི་དབང་ཚད་འདི་ཚུ་ཡང་ཏེ་བཅའ་ཁྲིམས་ནང་ལུ་བཀོད་དེ་ཡོད་མི་གི་དབང་ཚད་འདི་ཚུ་ཡང་ག་དེ་སྦེ་ཧ་གོ་དོ་ག་ཟེར་མི་ཅིག་ལགས། ལགས་སོ་བཀའ་དྲིན་ཆེ། ད་མ་གཞི་ད་བཅའ་ཁྲིམས་དང་ལམ་ལུགས་འདི་ད་ངེས་པར་དུ་དགོཔ་ཁག་ཆེ་ཟེར་ཞུ་དོ་ལགས། ད་མི་རང་རང་རྐྱང་གི་བསམ་འཆར་ཞུ་བ་ཅིན་ད་འདི་ལམ་ལུགས་དང་བཅའ་ཁྲིམས་ཅིག་མེད་པ་ཅིན་ད་ང་བཅས་ར་གིས་ལཱ་འབད་བའི་གི་ནམ་དུས་ལུ་ད་ཡར་མར་འགྱོ་ནི་གི་གོ་སྐབས་སྦོམ་སྦེ་འབྱུངམ་མས་ལགས། དེ་འབདཝ་ཨིན་ས་ཅིག་འབད་རུང་ད་བཅའ་ཁྲིམས་དང་ལམ་ལུགས་འདི་གིས་ད་རེ་ཅིག་སྐབས་ལཱ་འབདཝ་ད་ལུ་ད་འབད་དགོ་མ་བདེ་ཁག་ཁ་སྦེ་ད་འོངམ་མས་ཟེར་ཞུ་དོ་ལགས། ད་བཅའ་ཁྲིམས་དང་ད་ལམ་ལུགས་ཚུ་ད་བརྩམ་པའི་གི་ནམ་དུས་ལུ་ད་ང་བཅས་ར་ས་གནས་གཞུང་གི་འགོ་ཁྲིདཔ་དང་གཅིག་ཁར་མི་སེར་དང་གཅིག་ཁར་གྲོས་བསྟུན་འབད་དེ་གིས་ཏེ་བརྩམ་ད་པ་ཅིན་དེ་གིས་ཐད་ཀར་དུ་ད་མི་སེར་དང་གཞུང་ལུ་གཞུང་གི་ལཱ་འབདཝ་ད་ལུ་ད་ཐད་ཀར་དུ་སྟབས་བདེ་ཏོག་ཏོ་འོང་ནི་བཟུམ་སྦེ་ཅིག་ཡོད་ཟེར་ཞུ་དོ་ལགས། ད་ཅི་ང་བཅས་ར་གོང་འཕེལ་ཆུང་བའི་ལས་འགུལ་གྱི་སྐོར་ལས་ཏེ་ཞུ་དགོ་པས་ཟེར་ཞུ་ནི་ལགས། ད་SDP སྨོ་ལགས། Small Development Project ཨིན་མས་ལགས། ད་ད་རིས་རྒེད་འོག་ལ་ལུ་ཅིག་ནང་ལུ་འགྱོ་དེ་ལས་ནི་འབདཝ་ད་དེ་ལས་ག་ཅི་སླབ་སྨོ་ཟེར་བ་ཅིན་ད་ཁོང་གིས་གཙོ་རིམ་སྒྲིག་སྟེ་གིས་སྦེ་ཕུལ་མི་འདི་ཏེ་འགྱུར་བཅོས་སྦེ་ད་རིས་ཏེ་འོངམ་མས་ཟེར། གཙོ་རིམ་དང་པ་འདི་མེན་པར་ལ་ལུ་གིས་གཙོ་རིམ་གཉིས་པ་འདི་ཏེ་ནཱ་ལུ་ཁོ་ར་གིས་དེ་སྦེ་འོངམ་མས་ཟེར། གཞན་དེ་ཅིག་འབད་བ་ཅིན་ཏེ་གནང་ཚུགས་པ་ཅིན་གཙོ་རིམ་དང་པ་འདི་ཁོ་གིས་ད་འདི་དགོཔ་ཁག་ཆེ་བ་ལས་བརྟེན་ཏེ་གིས་སྦེ་དེ་སྦེ་བཙུགས་ཡི་ཟེར། ད་ཨ་ནི་འབདཝ་ད་ལུ་ཏེ་གོང་འཕེལ་ཆུང་བའི་ལས་འགུལ་གྱི་ནང་ལུ་བཟུམ་ཅིག་ནཱ་ས་གླིང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ག་དེ་སྦེ་ཅིག་ཐོབ་ཅི་ག་ཟེར་མི་ཅིག་ལགས། དེ་གིས་སྤྱིར་བཏང་ཏེ་ཕན་ག་དེ་སྦེ་ཐོགས་དོ་ག་ཟེར་མི་ཅིག་ལགས། ད་མ་གཞི་ད་ང་བཅས་ར་ཨེསི་ཌི་པི་གི་བ་ཇེཊ་མས་ལགས། གོང་འཕེལ་ཆུང་བ་གི་ལས་འགུལ་མས་ལགས། ད་དེ་གིས་ད་ང་བཅས་མི་སེར་ལུ་ཐད་ཀར་དུ་ཕན་ཐོགས་དང་ཐོགས་བཞིན་པ་ཡོད་ཟེར་ཞུ་དོ་ལགས། ད་ཧེ་མ་གི་གཞུང་གི་སྐབས་ལུ་ར་འབད་རུང་ད་ང་བཅས་ར་གི་གོང་འཕེལ་ཆུང་བ་གི་ལས་འགུལ་དེ་གིས་ད་མི་སེར་སྤྱི་འོག་གཉིས་དེ་ཅིག་གི་མི་སེར་ལུ་ཕན་ཐོགས་ཏེ་ཡོད་ཟེར་ཞུ་དོ་ལགས། དེ་ཡང་ང་བཅས་ག་ར་ད་ལྟོ་ཇི་ཨེསི་པི་རྐྱབ་པའི་གི་ནམ་དུས་མས་ལགས། ད་དེ་ཅིག་འབད་དེ་ར་འབད་རུང་ད་ང་བཅས་ར་གོང་འཕེལ་ཆུང་བ་གི་ལས་འགུལ་འདི་གི་མ་དངུལ་ད་ས་ཡ་30ཐོབ་སྟེ་ཡོད་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ད་ང་བཅས་ནཱ་ལས་གཙོ་རིམ་སྒྲིག་སྟེ་ཡར་ཕུལ་ཡི་ཟེར་ཞུ་དོ་ལགས། ད་གཞན་རྒེད་འོག་དང་ཅོག་ར་འཐདཔ་ཡོད་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ནང་ལས་གཙོ་རིམ་སྒྲིག་མི་འདི་ད་ཨ་ཙི་ཅིག་ཡར་མར་སྦེ་འགྱོ་སྲིད་པས་ཟེར་ཞུ་དོ་ལགས། ད་ང་བཅས་ར་ནཱ་ས་གླིང་རྒེད་འོག་ནང་འབད་བ་ཅིན་ད་ང་བཅས་ཀྱི་ནང་ལས་གཙོ་རིམ་སྒྲིག་མི་འདི་ད་མ་པ་ཡར་ས་གླིང་སྤྱི་འོག་གི་ལམ་འདི་ང་བཅས་ཀྱིས་ཇི་ཨེསི་བི་རྐྱབ་ནི་གི་སྦེ་གཙོ་རིམ་དང་པ་ནང་བཙུགས་ཡི་ཟེར་ཞུ་དོ་ལགས། ད་ནཱ་ང་བཅས་ར་གི་པག་ཇང་ཤང་ལས་སྦེ་ཡར་སྨར་ཚང་དར་ས་ཚུན་ཚོད་ལུ་ད་ཀི་ལོ་མི་ཊར་7ཡོད་ལགས། དེ་འདི་གཙོ་རིམ་གཉིས་པ་ནང་བཞག་ཡི་ཟེར་ཞུ་དོ་ལགས། དེ་འབདཝ་ད་ལུ་ད་ཡར་རོགས་གསུང་གྲོས་གནང་མི་གི་ནམ་དུས་ལུ་ད་སྨར་ཚང་དར་ས་གི་ལམ་འདི་གི་ཇི་ཨེསི་བི་བཏང་ནི་གི་མ་དངུལ་འདི་ད་ཉུངམ་ལས་བརྟེན་ད་འདི་ལུ་ད་ད་ལྟོ་ཕར་ལས་མ་དངུལ་འཚོལ་བའི་གི་ནམ་དུས་ལུ་ད་མ་དངུལ་ད་ལངམ་སྦེ་མི་ཐོབ་དོ་མནོ་སྟེ་གིས་ཡང་ཅིན་ཨ་ནི་སྦེ་འགྱུར་བཅོས་འབད་འབདཝ་ཨིན་ན་ཡང་སླབ་མི་ཤེས་པས་ལགས། ད་ཡར་གྱི་འདི་མ་དངུལ་ཉུངམ་སྦེ་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་གཙོ་རིམ་དང་པ་འདི་ད་སྨར་ཚང་དར་ས་གི་ད་ང་བཅས་ར་སོ་ནམ་ཞིང་ལམ་གྱི་ལས་འགུལ་འདི་ཐོན་སོ་ནུག་ལགས། ད་ཨིན་ཏེ་ར་འབད་རུང་ད་མི་སེར་གྱི་དོགས་པ་ག་དེ་སྦེ་ཟཝ་སྨོ་ཟེར་བ་ཅིན་ལགས། ད་ང་བཅས་ར་རྒེད་འོག་གི་ཁྲི་འཛིན་ཚུ་གིས་ད་རང་གི་མཐའ་དོན་ལུ་བལྟ་སྟེ་གིས་རང་གི་གཡུས་སྒོ་ཨིན་མས་མནོ་ད་གདོང་ཁར་འཐོན་དོ་བཟུམ་སྦེ་ད་མནོ་བསམ་ཐུགས་བསམ་དེ་སྦེ་བཞེས་ནུག་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ད་ང་བཅས་ར་ང་ར་གི་ཁ་ཐུག་ལས་འབད་བ་ཅིན་འདི་རྩ་དང་སྤུ་ལས་ར་མེན་ཟེར་ཞུ་དོ་ལགས། ད་ང་ཟེར་མི་འདི་ད་ས་གླིང་རྒེད་འོག་གི་ཁྲི་འཛིན་ཅིག་ཨིན་མས་ལགས། ད་ང་ར་གི་གཡུས་སྒོ་ནང་ལུ་ཕན་ངེ་མ་ཐོགས་བཅུག་ནི་གི་དོན་ལས་ད་ལས་འགུལ་ག་ཅི་ར་འབད་རུང་ང་ར་གི་གཡུས་ཁར་ད་འབབ་འབབ་ད་འདི་རྩ་དང་སྤུ་ལས་ར་མེན་ཟེར་ཞུ་དོ་ལགས། ད་ང་བཅས་ཀྱི་ནང་ལས་ལས་རིམ་སྒྲིག་མི་འདི་ད་མི་སེར་གྱི་ནང་ང་བཅས་ར་མི་སེར་གྱི་མཐའ་དོན་ལུ་ད་ང་བཅས་ར་རྒེད་འོག་ཚོགས་འདུ་གི་འཐུས་མི་ག་ར་འཛོམས་ཐོག་ལས་ད་ང་བཅས་ར་ལས་རིམ་བརྩམས་སྦེ་ཡར་ཕུལ་མི་འདི་ཡར་ལས་དུམ་གྲ་ཅིག་འགྱུར་བཅོས་འོང་བའི་གི་ནམ་དུས་ལུ་ད་མི་སེར་ཚུ་གིས་ཏེ་ཁ་གཏང་ས་གི་གཞི་འདི་ད་ཕྲང་ཕྲང་ར་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ཨིན་པས་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ད་ང་ར་གི་ཁ་ཐུག་ལས་ད་ག་ར་ལུ་ད་ད་རིས་ཁ་གསལ་སྦེ་ཞུ་དགོ་པས་ལགས། ད་ཨ་ནི་འབདཝ་ད་ད་ལས་འགུལ་འདི་བརྩམས་པའི་གི་ནམ་དུས་ལུ་ད་གོ་རིམ་དང་པ་འདི་ད་ཕར་ས་གླིང་སྤྱི་འོག་གི་སོ་ནམ་ཞིང་ལམ་འདི་ར་བརྩམས་ཅི་ཟེར་ཞུ་གེ་ལགས། ད་ལས་རིམ་གཉིས་པ་འདི་ད་སྨར་ཚང་དར་ས་གི་སོ་ནམ་ཞིང་ལམ་དེ་འབདཝ་ད་ཕར་ལས་ད་སྐབས་ཅིག་ར་སྨར་ཚང་དར་ས་ནང་ལས་ཨིན་ལགས། ད་ང་ཡར་ལས་འབད་ནི་འདི་གིས་ད་ མི་སེར་འདི་ཚུ་གི་ཁ་ཐུག་ལས་ཏེ་ཨ་ནི་སྦེ་ཐོབ་ནུག་ཟེར་ལགས་སོ། གཉིས་པ་འདི་དང་པ་ནང་འཐོན་དང་པ་འདི་གཉིས་པ་ནང་འཐོན་འགྱོཝ་ད་ལུ་ད་ང་ར་གི་ཕྱོགས་ལུ་ད་ཡར་འབབ་འབབ་ཀྱི་ད་ཐུགས་བསམ་བཞེས་མས་ལགས། འདི་རྩ་དང་སྤུ་ལས་མེན་ཟེར་ཞུ་དོ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ཧིང་སངས་ས་སྦེ་གསུངས་གནང་ཡི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་ས་གནས་གཞུང་གིས་ད་འདི་ནང་ལུ་ཏེ་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་འབྲི་ལྷག་ཤེས་ཡོན་འདི་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་འབད་བའི་སྒང་ལས་ཏེ་ད་རིས་ང་བཅས་ར་ཏེ་འཕྲུལ་རིག་གི་འགྱུར་བ་འདི་ཚུ་འགྱོ་སྟེ་འབད་འབདཝ་ད་ལུ་ད་ལཱ་འདི་ཚུ་ཡང་མང་ཤོས་ཅིག་ད་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་མཛད་དགོ་པའི་གི་ཏེ་ལཱ་འདི་ཚུ་ཡང་ཏེ་མང་ཤོས་ཅིག་ཐོན་འབད་འབདཝ་ད་ལུ་འབྲི་ལྷག་ཤེས་ཡོན་ཅིག་གིས་བཏུབ་པས་ག་ཟེར་མི་ཅིག་ལགས། ཡང་ཅིན་ད་ང་བཅས་ར་ཤེས་ཡོན་ཅིག་ར་ཏེ་སོ་སོ་སྦེ་ར་དགོཔ་འདུག་ག་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ་ལགས། འདི་གནམ་མེད་ས་མེད་ཀྱི་ཁག་ཆེ་བའི་གི་དྲི་བ་ཅིག་ཨིན་མས་ལགས། ད་ཀུན་ལུ་ཕན་ཐོགས་པའི་གི་དྲི་བ་ཅིག་ཨིན་པས་ཟེར་ཞུ་དོ་ལགས། ད་མ་གཞི་ད་སྔོན་མ་འབད་བ་ཅིན་ད་ས་གནས་གཞུང་ལུ་བཅའ་མར་གཏོགསཔ་ད་ང་བཅས་འབྲི་ལྷག་ཤེས་ཡོན་འདི་གིས་ད་གནམ་མེད་ས་མེད་ཀྱི་རྒཔོ་ཚུད་དེ་ནུག་ལགས། ད་འདི་ག་ཅི་སྦེ་ཟེར་བ་ཅིན་ད་སྔོན་མ་འབད་བ་ཅིན་ང་བཅས་ར་གི་རྒེད་འོག་ནང་ལུ་ད་རྒེད་དྲུང་རེ་རེ་གནང་སྟེ་འདུག་ལགས། ད་ང་བཅས་ར་ས་གནས་གཞུང་གི་འགོ་ཁྲིདཔ་ཚུ་ལུ་ད་འབྲི་ལྷག་ཤེས་ཡོན་མེད་དེ་ར་འབད་རུང་ད་མར་ལཱ་འབད་མི་ད་རྒེད་དྲུང་ཅིག་ཨིན་ནི་འདི་གིས་ད་ལཱ་འདི་ག་ར་རྒེད་དྲུང་གིས་འབད་ད་མས་པ་ལགས། ད་ད་རིས་ཀྱི་གནས་སྟངས་ལུ་ལྷོདཔ་ད་ད་ང་བཅས་ས་གནས་གཞུང་ལུ་ད་རྒེད་དྲུང་འདི་མེད་ལགས། ད་ཨ་ནི་འབདཝ་ལས་བརྟེན་ད་རྒྱལ་ཁབ་ཀྱི་འགྱུར་བ་ད་འཕྲུལ་རིག་གི་འགྱུར་བ་ལོ་གཅིག་བ་ལོ་གཅིག་ད་གོང་འཕེལ་སོང་བ་ལས་བརྟེན་ཏེ་གིས་ད་ང་བཅས་ར་ད་ས་གནས་གཞུང་ལུ་བཅའ་མར་གཏོགས་མི་གི་མི་ངོམ་ཚུ་ད་ང་བཅས་ར་ཤེས་ཡོན་ཅིག་མེད་པ་ཅིན་ད་འབྲི་ལྷག་ཤེས་ཡོན་འདི་གིས་ད་ནམ་ནངས་ཚུན་པ་ད་ལཱ་ཁག་འོང་ནི་བཟུམ་སྦེ་འགྱོ་ཡི་ཟེར་ཞུ་དོ་ལགས། དེ་ག་ཅི་སྦེ་ཟེར་བ་ཅིན་ད་ད་རིས་ཀྱི་ད་ང་བཅས་ར་རྒེད་འོག་ནང་ལུ་ད་ཕྱག་ལཱ་མཛད་པའི་གི་ནམ་དུས་ལུ་ད་ལཱ་མང་ཤོས་ཅིག་ང་བཅས་ར་འཕྲུལ་རིག་གི་ཐོག་ཁ་ལས་འབད་དགོ་པས་ལགས། ག་ཅི་སྐབས་བཟུམ་ཅིག་ལུ་འབད་དོ་ལགས། ད་ལྟོ་བཟུམ་ཅིག་འབད་བ་ཅིན་ད་ད་ལྟོ་གློག་རིག་ཡོངས་འབྲེལ་གྱི་ཐོག་ལས་འབད་ལགས། ད་ད་ལྟོ་སྐབས་བཟུམ་ཅིག་འབད་བ་ཅིན་ད་གློག་རིག་ཡོངས་འབྲེལ་གྱི་ཐོག་ཁ་ལས་ད་ང་བཅས་ར་ཤིང་གི་ད་གྲོང་གསེབ་ཤིང་གི་ཆོག་ཐམ་གྱི་དོན་ལུ་འབད་རུང་ང་བཅས་ར་ཡོངས་འབྲེལ་ཐོག་ཁ་ལས་འབད་དགོ་ལགས། ད་ཨ་ལོ་གསར་སྐྱེས་ཀྱི་ད་མི་ཚུ་ཅིག་བཙུགས་དགོ་རུང་ད་ཡོངས་འབྲེལ་ནང་ལས་འབད་དགོ་པས། ད་ང་བཅས་ར་གི་ད་དཔེ་འབད་བ་ཅིན་ད་སེག་ཁྲ་མས་ལགས། ས་གི་ཁྲལ་བཏབ་སྟེ་ར་འབད་རུང་ད་ཡོངས་འབྲེལ་ནང་ལས་བཏབ་དགོ་པ་ལས་བརྟེན་ད་འདི་ང་བཅས་ར་འབྲི་ལྷག་ཤེས་ཡོན་རྐྱངམ་ཅིག་གིས་ད་འབད་ཚུགས་པ་ལཱ་ཁག་འོང་ནི་བཟུམ་སྦེ་འགྱོ་ཡི་ཟེར་ཞུ་དོ་ལགས། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་རྒེད་འོག་ནང་ལས་ཕར་འགྱོ་སྦེ་བལྟཝ་ད་ལུ་རྒེད་འོག་མང་ཤོས་ཅིག་ནང་ར་ཏེ་ང་བཅས་ར་གི་རྒེད་འོག་མི་ཚད་ད་ང་བཅས་ར་གི་སྤྱི་འོག་ནང་ལས་ཕར་ར་ལམ་འདི་ཚུ་མ་བཏུབ་བཏུབ་སྦེ་བསལ་ཏེ་གི་སྦེ་འདུག་ཟེར་ཞུ་ནི་ལགས། རྒེད་འོག་ལྟེ་བ་ཚུན་ཚོད་འདི་ཏེ་ང་བཅས་ར་ལམ་འདི་ཚུ་བཙུགས་ནཱ་བཏང་སྟེ་གི་སྦེ་ར་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་གཞུང་གི་ཁ་ཐུག་ལས་ང་བཅས་ར་ཏེ་ལམ་འདི་ཚུ་བཏོན་སྨན་ཁང་འདི་ཚུ་བྱིན་དེ་ལས་སློབ་གྲྭ་འདི་ཚུ་གཞི་བཙུགས་འབད་གློག་མེ་འདི་ཚུ་མ་བཏུབ་བཏུབ་སྦེ་མཐུན་རྐྱེན་འདི་ཚུ་ཕུལ་འབདཝ་ད་ལུ་ད་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འབད་རུང་ད་དུས་ཚོད་ཅིག་མ་རན་ག་ཟེར་ད་ང་བཅས་ར་གི་སེམས་ཤུགས་ཅིག་བསྐྱེད་དེ་གི་སྦེ་ཏེ་ཁོ་ར་གི་ད་གཡུས་སྒོ་ནང་ལས་ཕར་ད་ང་བཅས་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་འབད་རུང་སེམས་ཤུགས་ཅིག་བསྐྱེད་སྦེ་ད་ལཱ་ཅིག་ག་དེ་སྦེ་རྩ་འགེངས་ཏེ་གི་སྦེ་འབད་དོ་ག་ཟེར་མི་ཅིག་ལགས། ད་མ་གཞི་ད་གཞུང་གི་ཁ་ཐུག་ལས་ད་གནང་དང་གནང་བཞིན་པ་འདུག་ལགས། ད་འཆར་གཞི་གོང་འཕེལ་གྱི་ལས་སྣ་ཚུ་གནང་དང་གནང་བཞིན་པ་འདུག། ད་དཔེ་འབད་བ་ཅིན་སོ་ནམ་གཞུང་ལམ་མས། ཏེ་ཁག་ཆེ་བའི་གི་ཅིག་ཤེས་རིག་མས། གསོ་བ་མས། ད་འདི་མཐུན་རྐྱེན་ཚུ་མ་བཏུབ་བཏུབ་ད་གཞུང་གི་ཁ་ཐུག་ལས་མ་བཏུབ་བཏུབ་གནང་དང་གནང་བཞིན་པ་འདུག་ལགས། ད་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་ད་འདི་གུ་ད་ཨ་ཙི་ཅིག་རྩ་འགེངས་ནི་གི་དུས་ཚོད་ཅིག་ད་རན་ར་རན་ཆི་ནུག་ཟེར་ཞུ་དོ་ལགས། ད་དཔེ་འབད་བ་ཅིན་ང་བཅས་ར་སོ་ནམ་གཞུང་ལམ་མས་ལགས། ད་སོ་ནམ་གཞུང་ལམ་འདི་ད་ང་བཅས་ར་གཞུང་གི་ཁ་ཐུག་ལས་མ་དངུལ་མ་ཧེ་སོབ་ཅིག་དང་ད་མ་བཏུབ་བཏུབ་སྦེ་སེལ་བའི་མཐའ་མ་ལུ་ད་ཆམ་ཆིམ་ཆང་ཁ་ཆུང་ཀུ་རེ་ད་མེདཔ་ཐལ་ཐལཝ་ཚུ་འདི་ད་ང་བཅས་ར་མི་སེར་ཚུ་གིས་ད་བཟོ་ནི་གི་ད་འདི་ལུ་ད་ཧེ་ར་ཧེ་ཅི་ཟེར་ཞུ་དོ་ལགས། ད་མི་སེར་གྱི་ཁ་ཐུག་ལས་ཡང་ད་འགན་ཁུར་དང་འགན་འཁྲི་ཅིག་འབག་དགོ་ཡོད་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ས་གླིང་རྒེད་འོག་གི་ནང་ལུ་འབད་བ་ཅིན་ད་མི་སེར་ཚུ་གིས་ད་རང་གི་འགན་ཁུར་དང་འགན་འཁྲི་ད་འབག་དང་འབག་བཞིན་པ་ཡོད་ཟེར་ཞུ་དོ་ལགས། ད་དཔེ་འབད་བ་ཅིན་ད་གཞན་གྱི་དུས་ཚོད་ཁར་ལུ་ད་ཁོང་གིས་ད་ང་བཅས་ར་སོ་ནམ་གཞུང་ལམ་གྱི་ཉམས་བཅོས་ད་སེལ་ནི་གི་ལཱ་ཚུ་འབད་མི་ཚུགས་པས་ལགས། ད་མ་གཞི་ང་བཅས་ར་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་པས། ཨིན་ས་ཅིག་འབད་རུང་ད་ང་བཅས་ར་ཚེས་བཟང་དུས་བཟང་ནང་ལས་ཕར་ད་ང་བཅས་ལཱ་གཞན་མ་དང་ཕུ་ལས་ར་འབད་མི་ཚུགས་པས་ལགས། ཨ་ནི་འབདཝ་ད་ལུ་དེ་གི་སྐབས་ལུ་ད་སོ་ནམ་གཞུང་ལམ་ཉམས་བཅོས་འབད་ནི་དང་ང་བཅས་ར་གི་ཆུ་གཡུར་ཉམས་བཅོས་འབད་ནི་གི་ལཱ་ཚུ་ད་ད་ལྟོ་ཚུན་ཚོད་འབད་དང་འབད་བཞིན་པ་ཡོད་ཟེར་ཞུ་དོ་ལགས། མཇུག་ཅིག་ཞུ་དགོ་པས་ལགས། ད་ད་རིས་ང་བཅས་ར་ནཱ་ས་གླིང་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་ང་བཅས་ར་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་ད་ཐོན་ཁུངས་ཅིག་ད་འཚོ་བ་ག་ཅི་ལུ་བརྟེན་ཏེ་གི་སྦེ་ད་ཁོང་གི་ཁ་ཐུག་ལས་ད་ཕྱག་ལཱ་འདི་ཚུ་ད་ག་ཅི་ག་ཅི་བཟུམ་ཅིག་ནང་ལས་འབད་དོ་ག་ཟེར་མི་ཅིག་ལགས། ལགས་སོ་ལགས། ད་ང་བཅས་ར་ས་གླིང་རྒེད་འོག་གི་ནང་ལུ་འབད་བ་ཅིན་ད་ང་བཅས་ར་གི་སོ་ནམ་པ་ཚུ་གིས་གཙོ་བོ་ད་ལྟོ་ང་བཅས་ར་གི་གེ་ཛ་གི་སིབ་གུ་བརྟེནམ་མས་ཟེར་ཞུ་དོ་ལགས། ད་ང་བཅས་ར་ས་གླིང་རྒེད་འོག་ནང་ལུ་ད་གེ་ཛ་གི་སིབ་ལས་བརྟེན་ཏེ་གི་མ་དངུལ་འབོར་ཆེ་ཏོག་ཏོ་ད་བཟོ་དང་བཟོ་བཞིན་པ་ཡོད་ལགས། ད་ང་བཅས་ར་མི་དྲག་ཞན་ཆེ་ཆུང་ག་ར་བྱོན་ཏེ་ར་འབད་རུང་ད་ང་བཅས་ར་གི་ཁྲི་ཐམ་གྱི་སྤྱི་འོག་འདི་ད་གཞུང་ལམ་ཁ་གི་སྤྱི་འོག་ཅིག་སྦེ་འབདཝ་ད་ལུ་ད་ང་བཅས་ར་ཐོན་ཁུངས་ད་སྦོམ་ཤོས་ཅིག་བརྟེན་ས་ཅིག་ཁྲི་ཐམ་གྱི་སྤྱི་འོག་འདི་ཨིན་ཟེར་ཞུ་དོ་ལགས། ད་འདི་ཡང་ད་ང་བཅས་ར་གེ་ཛ་གི་སིབ་དང་ད་ཚོད་བསྲེ་དང་ཤིང་འབྲས་ཀྱི་རིགས་རྣམས་ཚུ་ད་ང་བཅས་ར་གཞུང་ལམ་བདའ་སྟེ་གི་ད་ཁྱིམ་ཆུང་ཀུ་རེ་རྐྱབ་སྟེ་གི་སྦེ་ཚོང་ལཱ་འབད་མི་ཚུ་གིས་ད་མ་བཏུབ་བཏུབ་སྦེ་ར་ད་བཟོ་དོ་ཟེར་ཞུ་ནི་ལགས། ད་གཞན་སྤྱི་འོག་ནང་ལས་ཕར་ཡང་ད་མ་པ་ད་ལཱ་མ་འབདཝ་འདི་མེན་ལགས། ད་ང་བཅས་ར་ད་ས་གླིང་རྒེད་འོག་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་སྲུང་གི་ལས་འགུལ་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་གཏེར་གྱི་ལས་འགུལ་ཅིག་ད་ནཱ་གནང་བ་ལས་བརྟེན་ད་ང་བཅས་ར་མཐུན་རྐྱེན་ད་ཚོད་བསྲེ་གི་རིགས་རྣམས་འབད་རུང་འདྲ་ད་སྒོ་ནོར་གྱི་མཐུན་རྐྱེན་འབད་རུང་འདྲ་ད་ག་ར་ང་བཅས་ར་བཙུགས་ས་གི་ས་གོ་ད་མ་བཏུབ་བཏུབ་སྦེ་ནཱ་ཡོད་ཟེར་ཞུ་དོ་ལགས། དེ་འབདཝ་ལས་བརྟེན་ད་ང་བཅས་ར་མི་སེར་ཚུ་ཡང་ད་རྩ་འགེངས་ཏེ་གི་ད་སོ་ནམ་གྱི་ཞིང་ལཱ་ནང་རྩ་འགེངས་ཏེ་གི་ད་ཚོད་བསྲེ་གི་མཐུན་རྐྱེན་ད་སྒོ་ནོར་གྱི་མཐུན་རྐྱེན་ཚུ་ལུ་ད་བརྩོན་ཤུགས་བསྐྱེད་དང་བསྐྱེད་བཞིན་པ་ཡོད་ཟེར་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་ས་གླིང་རྒེད་འོག་ནང་ལུ་འོང་སྟེ་རྒཔོ་དང་གཅིག་ཁར་ལུ་དྲི་ལན་འབད་དེ་གི་སྦེ་ད་རྒེད་འོག་གི་གནས་སྟངས་ཅིག་ད་ང་བཅས་འདི་ནང་ལུ་ད་མཐུན་རྐྱེན་འདི་ཚུ་ཚང་མ་ཚངམ་ག་དེ་སྦེ་ཡོདཔ་ཨིན་ན། དེ་ལས་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། ཏེ་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་དེ་དང་འབྲེལ་བའི་གི་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་དོན་ཚན་འདི་གུ་ང་བཅས་ཀྱིས་ཏེ་ད་རིས་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE ཌག་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714188*3233434དེ་ལས་ཐད་ཀར་ཨང་4*27ནང་ལུ་འབྲེལ་བ་འཐབ་གནང་ཟེར་མས། BDT ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་20000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱས་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་འདི་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་40%དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་60%དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་330-331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་2270999739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་ཐངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་མི་དབང་མངའ་བདག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་འགལ་རྐྱེན་བར་ཆད་ག་ནི་ཡང་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་དགུ་པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་འཕགས་ཅན་དང་འབྲེལ་སྤ་རོ་རྫོང་ཁག་རྡོ་མཁར་རྒེད་འོག་ཕུར་སྒྲུབ་དགོན་པ་ལུ་བླ་མ་ནོར་བུ་རྒྱ་མཚོའི་ཚོགས་འཁོར་དང་འབྲེལ་དཔལ་ཆེན་རྡོ་རྗེ་ཕུར་པའི་མཐོང་གྲོལ་ཆེན་མོ་དང་ལྷ་ཁང་འདི་ནང་གི་ནང་རྟེན་བྱིན་ཅན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17759332ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113005དང་343434དེ་ལས་ཐད་ཀར་ཨང་60133ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་མི་དབང་མངའ་བདག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་འགལ་རྐྱེན་བར་ཆད་ག་ནི་ཡང་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་9པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་འཕགས་ཅན་དང་འབྲེལ་སྤ་རོ་རྫོང་ཁག་རྡོ་མཁར་རྒེད་འོག་ཕུར་སྒྲུབ་དགོན་པ་ལུ་བླ་མ་ནོར་བུ་རྒྱ་མཚོའི་ཚོགས་འཁོར་དང་འབྲེལ་དཔལ་ཆེན་རྡོ་རྗེ་ཕུར་པའི་མཐོང་གྲོལ་ཆེན་མོ་དང་ལྷ་ཁང་འདི་ནང་གི་ནང་རྟེན་བྱིན་ཅན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17753332ནང་ལུ་འབྲེལ་བ་མཛད་གནང་ཟེར་མས། BDT་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་20000སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་45000སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་གྱི་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་171174དང་17431731416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་Outside Broadcasting Band མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་བརྟག་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305དང་343434དེ་ལས་ཐད་ཀར་ཨང་6013ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE ཌག་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ 17141888 དང་343434 དེ་ལས་ཐད་ཀར་ཨང་40227 ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་གུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་དེ་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་བརྒྱ་ཆ་40་དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་བརྒྱ་ཆ་60་དེ་ཅིག་རྒྱལ་ཁབ་ཀྱི་རྫོང་ཁག་14་ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424 དང་ཐད་ཀར་ཨང་33ཀླད་ཀོར་དང་331 ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14་སྤྱི་ཟླ་11པའི་སྤྱི་ཚེས་4ལས་19 ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227099739 ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12 དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་02-322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དགོངས་རྫོགས་ཆེ་ལྡན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ཁྲིམས་ཀྱི་བྱ་རིམ་དང་འབྲེལ་བའི་གི་ལཱ་ཚུ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལས་དྲང་ཁྲིམས་གཙུག་སྡེ་ཚུ་གི་འཕྲུལ་རིག་གི་གནད་སྡུད་ལྟེ་བ་ཅིག་བཟོ་ནི་སྦེ་ཡོདཔ་ཨིན་མས། གཟའ་ལྷགཔ་ལས་འགོ་བཙུགས་ནི་ཨིན་མི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་མི་སྟོང་ཕྲག་30ལྷགཔ་ཅིག་གིས་ཐོ་བཀོད་འབད་ཡོདཔ་ཨིན་མས། བྷུ་ཊཱན་ཕེ་ཤཱན་ཝིཀ་ཟེར་འབྲུག་གྱོན་ཆས་འགྲེམས་སྟོན་གྱི་བདུན་ཕྲག་འདི་མཇུག་བསྡུ་མི་དང་གཅིག་ཁར་ལུ་གྱོན་ཆས་ཀྱི་བཟོ་བཀོད་ཚུ་ཐིམ་ཕུག་རྒྱལ་འཛིན་མཐའ་རིག་སློབ་སྡེ་ནང་སྦེ་འགྲེམས་སྟོན་འབད་དོ་ཡོདཔ་ཨིན་མས། གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ་ལགས། རྒྱལ་ཁབ་ནང་ལུ་ཁྲིམས་ཀྱི་བྱ་རིམ་དང་འབྲེལ་བའི་གི་ལཱ་མང་ཤོས་ར་ཤོག་གུ་ལག་ལེན་འཐབ་སྟེ་སྦེ་འབད་དོ་ཡོདཔ་ལས་དུས་ཡུན་མང་སུ་འགོར་དོ་ཡོདཔ་ཨིན་མས། ཨིན་རུང་དྲང་ཁྲིམས་གཙུག་སྡེ་གིས་ཁག་ཆེ་བའི་གི་གཙུག་སྡེ་ཚུ་ནང་ལུ་ལཱ་འབད་ཐངས་ཀྱི་ལམ་ལུགས་ག་ར་ཡར་དྲག་གཏང་ནི་སྦེ་ཁས་ལེན་འབད་ཡོདཔ་ལས་གནས་སྟངས་འདི་བསྒྱུར་བཅོས་འབད་ཚུགས་པའི་རེ་བ་འདུག། ད་རེས་ཐིམ་ཕུག་ལུ་སྦེ་དྲང་ཁྲིམས་གཙུག་སྡེ་11གིས་ཁས་ལེན་ཁག་གསུམ་གུ་ལུ་མཚན་རྟགས་བཀོད་ཡོད་ས་ལས་གཅིག་འདི་ཨིན་མས། ཏེ་ཁས་ལེན་གུ་ལུ་མཚན་རྟགས་བཀོད་ནི་གི་ལས་རིམ་འདི་ནང་ལུ་མི་དབང་རྒྱལ་པོའི་གི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་དབུ་བཞུགས་གནང་ནུག། གཙུག་ལག་ཁང་དང་དཀྱིལ་འཁོར་གྱི་སྲུང་མ་ཆེན་པོ་བྱ་རོག་མིག་ཅན་འཁོར་བ་དགའ་བདེ་དང་བཅས་པ་ལ་སོགས་པ། ད་རེས་ཁྲིམས་ཀྱི་གཙུག་སྡེ་མང་ཤོས་ཅིག་ནང་ར་ཡིག་ཆ་ཚུ་ཤོག་གུ་གུ་བསྡུ་ལེན་འབད་བཞག་དོ་ཡོདཔ་ལས་དགོཔ་ཐོན་པའི་སྐབས་གནད་དོན་ཚུ་ཐོབ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། འགོ་དཔོན་ཚུ་དང་འཁྲིལཝ་ད་འཕྲུལ་རིག་གི་གནད་སྡུད་ལྟེ་བ་ཅིག་མེདཔ་ལས་བརྟེན་གཙུག་སྡེ་ཁག་གི་བར་ན་བརྡ་དོན་ཕར་དང་ཚུར་བཏང་ནི་ཡང་དཀའ་ངལ་འབྱུང་དོ་ཡོདཔ་སྦེ་བཤད་ཅི། དེ་འབདཝ་ལས་རྒྱལ་ཁབ་ནང་དྲང་ཁྲིམས་གཙུག་སྡེ་ཚུ་གི་ཞབས་ཏོག་ཡར་དྲག་བཏང་ནིའི་དོན་ལས་ཡིག་ཆ་དང་གནད་སྡུད་ཚུ་ཤོག་གུ་གུ་མེན་པར་འཕྲུལ་རིག་གི་རིམ་ལུགས་ནང་བསྡུ་བཞག་ནི་སྦེ་ཡོདཔ་ཨིན་མས། ད་ང་བཅས་དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ནང་ལུ་ཏེ་དཀའ་ངལ་ཆེ་ཤོས་ཅིག་ཏེ་ད་རེས་ནཱ་འབད་བ་ཅིན་འདི་ཏེ་ག་ཅི་སྨོ་ཟེར་བ་ཅིན་འདི་ཏེ་ང་བཅས་ཀྱི་ལཱ་འབད་ཐངས་འདི་ཚུ་ཏེ་མང་ཆེ་བ་ཅིག་ཏེ་ཤོག་གུ་གི་ཐོག་ལས་སྦེ་ར་དེ་སྦེ་ཕྱག་ཞུ་དོ་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ཏེ་དཀའ་ངལ་སེལ་ནི་གི་དོན་ལུ་ཏེ་ད་རེས་ཀྱི་ང་བཅས་གཙོ་རིམ་ནང་ལུ་ཏེ་གཙོ་རིམ་ཅིག་ག་ཅི་སྒྲིག་ཅི་ཟེར་བ་ཅིན་འདི་ཏེ་ང་བཅས་འཕྲུལ་རིག་གི་རིམ་ལུགས་ཏེ་བཟོ་ནི་གི་གཙོ་རིམ་སྒྲིག་ཅི་ཞུ་ནི་ལགས། ཏེ་ང་བཅས་ཀྱི་ལོ་ངོ་གཅིག་གི་ནང་འཁོད་ལུ་ཏེ་ང་བཅས་རིམ་ལུགས་འདི་ཚུ་ག་ར་བཟོ་ཚར་བའི་གི་ཤུལ་ལུ་དེ་ལས་ང་བཅས་ཀྱི་གཙུག་སྡེ་འདི་ཚུ་གི་བར་ན་ལུ་ཏེ་རིམ་ལུགས་ཀྱི་ཐོག་ཁ་ལས་སྦེ་ཏེ་ང་བཅས་ར་གིས་ཏེ་ཕྱག་ལཱ་འདི་ཚུ་དེ་སྦེ་གནང་ཚུགས་ཞུ་ནི་ཨིན་ལགས། འཕྲུལ་རིག་གི་ལམ་ལུགས་འདི་བཟོ་ཚར་བའི་ཤུལ་ལུ་ཞིབ་འཚོལ་གྱི་ལྟེ་བ་གཞི་བཙུགས་འབད་ནི་སྦེ་ཡོདཔ་མ་ཚད་ཁྲིམས་ཀྱི་མཁས་མཆོག་ཚུ་ལུ་ཤེས་ཡོན་ལས་རིམ་ཚུ་ཡང་འཕྲོ་མཐུད་དེ་ར་འབད་དགོ་པའི་ལམ་ལུགས་བཟོ་ནི་ཨིན་མས། ཏེ་ཁས་ལེན་ཚུ་སང་ཕོད་སྤྱི་ཟླ་11པའི་ནང་གྲུབ་དགོཔ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལས་ཨམ་སྲུ་ཅིག་གིས་ནིའུ་ཡོག་གི་ཏེ་ཁྲིམས་རྩོདཔ་གི་ཆོས་རྒྱུགས་ནང་ལས་མཐར་འཁྱོལ་ཏེ་ཡོདཔ་ཨིན་མས། མོ་གིས་རྒྱལ་སྤྱི་གི་གནས་ཚད་ཁར་ལུ་གྲུབ་འབྲས་དེ་སྦེ་སྟོན་ཚུགས་མི་དེ་གིས་འབྲུག་ལུ་ཁྲིམས་ཀྱི་སློབ་སྦྱོང་འབད་མི་ཚུ་གི་དོན་ལུ་དཔེ་བཟངམ་ཅིག་ཨིན་མས། ཀུན་ལེགས་ལྷ་སྒྲོན་རྒྱལ་མཚན་གྱིས་ད་རེས་ནིའུ་ཡོག་ལུ་ཝའིཊ་ཨེན་ཀེསི་ཟེར་མི་ཁྲིམས་དོན་ཡིག་ཚང་ནང་ལཱ་འབད་དོ་ཡོདཔ་ཨིན་མས། མོ་གིས་དང་ཞག་སྤྱི་ཟླ་6པའི་ནང་སྤྱི་ལོ་2025ཡི་ནིའུ་ཡོག་ཁྲིམས་རྩོདཔ་གི་ཆོས་རྒྱུགས་ནང་ལས་མཐར་འཁྱོལ་ནུག། ཀུན་ལེགས་མོ་ར་སྤྱི་ལོ་2022ལུ་སྤ་རོ་ལུ་ཡོད་པའི་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་ཅིག་ཨིནམ་ད་མོ་གིས་དེ་བཟུམ་གྱི་གྲུབ་འབྲས་སྟོན་ཚུགས་མི་ལུ་བརྟེན་རྒྱལ་ཁབ་ནང་ཁྲིམས་ཀྱི་སློབ་གྲྭ་འགོ་དང་པ་དེ་གི་མིང་གཏམ་སྟོན་ཚུགས་ཏེ་ཡོདཔ་ཨིན། ཁྲིམས་ཀྱི་ཤེས་ཡོན་འདི་རང་སོའི་རྒྱལ་ཁབ་ནང་འབདཝ་ལས་བརྟེན་ཏེ་གིས་སྦེ་ད་ཆོས་རྒྱུགས་འདི་ཕུལ་བའི་གི་སྐབས་ལུ་ད་སེམས་ཤུགས་ཐེབས་ཅིག་བསྐྱེད་དེ་གིས་སྦེ་ཏེ་རྩ་ཧིང་གིས་འགེངས་ཏེ་གིས་སྦེ་ཕུལ་དགོ་པས་ལགས། ད་ང་བཟུམ་ཅིག་འབད་བ་ཅིན་ང་གིས་འདི་གོ་སྐབས་སྦེ་ལེན་ཏེ་གིས་སྦེ་ད་ང་ར་གི་རིག་རྩལ་ཡར་དྲག་བཏང་ནི་ཨིན་ཟེར་རུང་འདྲ་ཏེ་འབད་ཚུགས་ཟེར་བའི་གི་སེམས་ཤུགས་ཅིག་འབག་སྟེ་གིས་སྦེ་ཕུལ་ཡི་ལགས། ད་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་གི་ནང་ལས་ཏེ་འགོ་དང་པ་ཆོས་རྒྱུགས་ཕུལ་མི་དང་མཐར་འཁྱོལ་མི་འདི་ང་ཨིན་ཏེ་ར་འབད་རུང་ཏེ་མཇུག་འདི་ང་མེན་མ་ཤེསཔ་ད་ཏེ་ངེ་གི་ཤུལ་ལས་མ་ལྷོད་བཟོ་གིས་ཏེ་ཆོས་རྒྱུགས་ཕུལ་བའི་གི་མཐའ་མ་ཏེ་མཐར་འཁྱོལ་འོང་ཟེར་མནོ་བའི་གི་རེ་བ་སྦོམ་ཡོད་ལགས། མོ་གིས་དེ་བཟུམ་གྱི་གྲུབ་འབྲས་སྟོན་མི་འདི་ད་རེས་འགོ་དང་པ་མེནམ་ད་དེ་ཡང་འགོ་དང་པ་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་འཛུལ་བའི་སྐབས་ཀྱི་དྲི་བ་དྲིས་ལན་འབད་བའི་སྐབས་ལུ་ཡང་གྲུབ་འབྲས་ལེགས་ཤོམ་སྦེ་སྟོན་ཡོདཔ་ཨིན་མས། མོ་ང་བཅས་བཙག་འཐུ་གི་དྲི་བ་འགོ་ཐོག་འབད་བའི་སྐབས་སུ་ལུ་ཏེ་མོ་ཕར་སྒོ་ལས་ཁ་ཚུར་འཛུལཝ་ད་ར་ཏེ་ང་གིས་མོ་བུམོ་འདི་མ་འདྲཝ་ཅིག་འདུག་ཟེར་མི་འདི་ང་གིས་ཚོར་སྣང་དེ་སྦེ་བྱུང་ཡི། ཏེ་ང་བཅས་དྲི་བ་དྲིས་ལན་འབད་བའི་སྐབས་སུ་ལུ་རུང་མ་འདྲཝ་སྦེ་མོ་གིས་གནམ་མེད་ས་མེད་ག་ཅི་ཐད་ལས་འབད་དེ་འབད་རུང་ཕར་ལས་ཚུར་ཏེ་མིག་ཏོ་གིས་ཁ་སླབ་ནི་བཟུམ་སྦེ་ཨ་ནི་སྦེ་འདུག་པ། མོ་གིས་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་དྲི་བ་དྲིས་ལན་འདི་ཆུ་ཚོད་1དེམ་ཅིག་གི་ནང་འཁོད་རྫོགས་སྦེ་མོ་སྒོ་མར་འགྱོཝ་ད་ལུ་ཏེ་ང་གིས་ཆ་རོགས་འདི་ཚུ་སླབ་ཅི། ཨ་ནི་བུམོ་འདི་གིས་ནངས་པ་གནངས་ཚེ་ཅིག་འབད་འོང་ཟེར་མི་ཅིག་ང་སླབ་ད་ལུ་ཆ་རོགས་འདི་ཚུ་ག་ར་གིས་ངོས་ལེན་ཏེ། ཏེ་མོ་གིས་དེ་བཟུམ་གྱི་གྲུབ་འབྲས་སྟོན་ཚུགས་མི་འདི་མོ་ར་རྐྱངམ་ཅིག་མེན་པར་མོ་རའི་སློབ་དཔོན་དང་ཆ་རོགས་ཚུ་ཡང་དཔའ་ཉམས་སྐྱེ་དགོ་པའི་དུས་ཚོད་ཅིག་ཨིན་མས། རྒྱལ་མཚན་གྱི་གནས་ཚུལ་འདི་གོ་འབདཝ་ད་ལུ་ང་བཅས་ཕར་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ནང་ང་བཅས་ཀྱི་ཏེ་སློབ་སྟོན་པ་ལས་བྱེདཔ་ག་ར་ཏེ་གནམ་མེད་ས་མེད་སེམས་དགའ་ཡི་ཟེར་སླབ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་འདི་ཏེ་ད་རེས་ང་བཅས་ཀྱི་ཤེས་ཤེསཔ་མཐོང་ཐོབ་ཀྱི་ནང་འཁོད་ལུ་ཏེ་ནིའུ་ཡོག་བཱར་ཟེར་མི་འདི་གནམ་མེད་ས་མེད་སྐད་གྲགས་ཅན་གྱི་ཆོས་རྒྱུགས་ཅིག་ཨིན་པས་ཨ་མེ་རི་ཀ་ལུ། ཏེ་ཨ་ནཱ་ལུ་ང་བཅས་ཀྱི་སློབ་ཕྲུག་ཅིག་གིས་ཏེ་ཆོས་རྒྱུགས་རྐྱབ་སྟེ་སྦེ་མཐར་འཁྱོལ་ཅི་ཟེརཝ་ད་ལུ་ཏེ་རྒྱལ་རབས་ནང་ཚུད་པའི་གི་གནས་སྟངས་ཅིག་ཨིན་མས་ཟེར་ང་སེམས་དགའ་ཡི། ཀུན་ལེགས་ཀྱིས་ཡུ་ཨེསི་ལུ་ཡོད་པའི་པེན་སིལ་ཝེ་ནི་ཡ་གཙུག་ལག་སློབ་སྡེ་ནང་ལས་ཁྲིམས་ཀྱི་གཙུག་ལག་མཐོ་རིམ་ཤེས་ཚད་ཡང་སྦྱངས་ནུག། ཏེ་ང་གིས་འབད་བ་ཅིན་ང་བཅས་ར་རྒྱལ་ཁབ་ཀྱི་ཁྲིམས་ཀྱི་ཤེས་ཡོན་གྱི་སྤུས་ཚད་འདི་རྒྱལ་སྤྱི་གི་གནས་ཚད་དང་ཁ་ལུ་དོ་འགྲན་འབད་ཚུགས་པའི་གི་ཏེ་རྟགས་མཚན་སྦེ་མཇལཝ་མས་ཟེར་ཞུ་ནི་ལགས། ད་ང་ར་གི་འཆར་གཞི་ཟེར་རུང་ད་ལས་ཕར་རྒྱལ་སྤྱི་གི་གནས་ཚད་ཁ་ལུ་ཏེ་རྒྱལ་སྤྱི་གི་ཉམས་མྱོང་ག་དེ་དྲག་ར་ཐོབ་སྟེ་གིས་སྦེ་ཏེ་མཐའ་མཇུག་ལུ་འབྲུག་རྒྱལ་ཁབ་ཀྱི་ཏེ་ཁྲིམས་ལུགས་ལུ་ཕན་ཐོགས་ཚུགས་པའི་གི་རེ་བ་ཡོད། ཏེ་ད་རེས་ཀུན་ལེགས་ཀྱིས་ནིའུ་ཡོག་ལུ་ཁྲིམས་རྩོདཔ་སྦེ་འབད་ནི་གི་དོན་ལུ་ལཱ་ཚུ་འབད་དོ་ཡོདཔ་ད་ཤུལ་ལས་མོ་གིས་ནིའུ་ཡོག་ཁྲིམས་ཁང་ཚུ་ནང་མི་ཚུ་གི་ངོ་ཚབ་སྦེ་ཞབས་ཏོག་བྱིན་ཚུགས་ནི་ཨིན་མས། རྣམ་རྒྱལ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། འབྲུག་ལུ་གཟའ་ལྷགཔ་ལས་འགོ་བཙུགས་ནི་སྦེ་ཡོད་མི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་རྒྱལ་སྤྱིའི་མི་ངོམ་2000་དེ་ཅིག་དང་འབྲུག་མི་28000་ལྷགཔ་ཅིག་གིས་ཐོ་བཀོད་འབད་ཡོདཔ་ཨིན་མས། ཏེ་འཛམ་གླིང་ནང་ལུ་ཞི་བདེ་འབྱུང་ནི་གི་དོན་ལུ་སྨོན་ལམ་ཆེན་མོ་འདི་འབྲུག་གིས་ད་རིས་འགོ་དང་པ་འགོ་འདྲེན་འཐབ་ནི་ཨིནམ་ད་ཏེ་འདི་ནང་ལུ་ནང་འཁོད་དང་ཕྱི་རྒྱལ་ལས་དད་ཅན་གྱི་མི་ངོམ་ག་ར་གིས་གྲལ་ཁར་གཏོགས་ཚུགས་ནི་ཨིན་མས། གཟའ་ལྷགཔ་ལུ་སྨོན་ལམ་ཆེན་མོ་གནང་སའི་ས་གོ་ནང་འཛུལ་སྒོ་ཚུ་དྲོ་པ་ཆུ་ཚོད་5་ལས་སྒོ་ཕྱེ་ནི་ཨིན་མས། ལས་རིམ་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་སྨོན་ལམ་ཆེན་མོའི་དོན་ལུ་བླམ་150་ལྷགཔ་ཅིག་དང་ཁོང་གི་ཕྱག་ཞུ་སྟེ་སློབ་མ་3000་ལྷགཔ་ཅིག་གིས་གྲལ་ཁར་གཏོགས་ནི་སྦེ་ཡོད་ཟེར་བཤད་ཅི། ཆོས་ཕྱོགས་ཀྱི་ལས་རིམ་འདི་མཇུག་མ་བསྡུ་ཚུན་སྣུམ་འཁོར་བཱསི་དང་གླ་འཁོར་ཚུ་དྲོ་པ་ཆུ་ཚོད་6་ལས་ཕྱི་རུ་ཆུ་ཚོད་6་ཚུན་སྡོད་འོང་ཟེར་ཨིན་མས། དེ་དང་གཅིག་ཁར་མི་ཚུ་ལེན་སའི་ས་གོ་རེ་རེ་ནང་སྣུམ་འཁོར་བཱསི་གསུམ་གསུམ་རེ་བཞག་འོང་ཟེར་བཤད་ཅི། ཀླུ་མཁར་གྱི་ད་ང་བཅས་པིག་ཨེན་ཌོབ་ཟེར་ཏེ་ང་བཅས་ཁག་ལྔ་དེ་ཅིག་གཞི་བཙུགས་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ད་ནི་ག་ཏེ་ག་ཏེ་ཨིན་མོ་ཟེར་བ་ཅིན་ད་མར་སའུཐ་ནང་ལས་མར་ལས་འབད་བ་ཅིན་ད་མར་བ་བེ་ས་ཊི་རིཊ་མེནཊ་པི་ལེནཊ་ཟེར་མར་སི་ཝ་རེཇ་པི་ལེནཊ་ཟེར་ཅིག་མར་བཞག་སྟེ་ད་མར་ལུ་ག་རི་སྣུམ་འཁོར་འབད་བ་ཅིན་ཏེ་སྣུམ་འཁོར་2000་ལྷགཔ་དེ་ཅིག་ཤོང་ནི་མས་ཟེར་ཞུ་ནི་སྦེ་ཨིན་ལགས། གཡང་གཞི་ཕུག་དང་ཝའི་ཨེཆ་ཨེསི་གི་པར་ཀིང་ནང་ལུ་བཞག་སྟེ་ཡོད་ཟེར། གཉིས་པ་ད་ནཱ་བཞག་སྟེ་ཡོད་ཞུ་ནི་སྦེ་ཨིན་ལགས། ད་ནཱ་ལས་ཡར་བྱོན་ད་ཡར་དགེ་སློང་ཚོགས་ཁང་གི་གསུམ་པ་ལགས། དེ་ཨ་ནི་དང་འཁྲིལ་ཏེ་དེ་ལས་ཡར་ཞི་བ་ལྷན་ཚོགས་ལགས་ཨར་སི་ཨེསི་ཟེར་སླབ་ཨ་ནཱ་ལུ་ཅིག་ལགས། དེ་ལས་ཅིག་ལྔ་པ་ཟེར་ཏེ་ཡར་མུ་ཏང་ཧའི་སི་ཀུལ་གྱི་སློབ་གྲྭ་ནཱ་ཟེར་ལོ་རྐང་རྩེད་ཀྱི་འགྲན་བསྡུར་གྱི་ཐང་ནང་ལུ་ལགས། ལས་རིམ་འདི་གི་སྐབས་མི་དང་སྣུམ་འཁོར་ལེ་ཤ་འཛོམས་ནི་ཨིནམ་ལས་ཁྲིམས་སྲུང་དང་ཁས་བླངས་པ་བདེ་སྲུངཔ་2400་ལྷགཔ་ཅིག་གིས་མི་མང་འཛིན་སྐྱོང་གི་ལཱ་འབད་ནི་སྦེ་འདུག། ནམ་འོང་དགོ་མནོ་ཅིག་ང་བཅས་དུས་ཚོད་མེད་པར་སྦེ་ཞབས་ཏོག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཞབས་ཏོག་ཕུལཝ་ད་ལུ་ཏེ་ང་བཅས་ཀྱིས་ཏེ་འཛུལ་སྒོ་ནང་ལས་ཕར་ཚུར་ཏེ་བསགས་ཏེ་གིས་སྦེ་མི་ལུས་པས་ཟེར་ཞུ་ནི་ལགས། ང་བཅས་ལྕང་གླིང་མའི་ཐང་ནང་བཟུམ་ཅིག་སྦེ་འབད་བ་ཅིན་འཛུལ་སྒོ་ར་དགུ་དེ་ཅིག་ཏེ་གྲ་སྒྲིག་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ཏེ་མི་སེར་འདི་ཚུ་འཛིན་སྐྱོང་འབད་ནི་གི་དོན་ལས་ཏེ་འགག་སྡེ་འདི་ཏེ་རོགས་བདེ་སྲུང་ཡིག་ཚང་ནང་ལས་ཏེ་བདེ་སྲུངཔ་མང་ཙམ་ཅིག་གིས་ཏེ་ཆ་རོགས་འབད་དེ་གིས་སྦེ་ཏེ་ང་བཅས་འཛུལ་སྒོ་འདི་ཚུ་ཏེ་ཨ་ནི་སྦེ་བདག་འཛིན་འབད་ནི་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་ལས་རིམ་གྱི་སྐབས་ལུ་མི་ཚུ་ཞབས་ཏོག་དགོཔ་རེ་ཐོན་པ་ཅིན་རིན་མ་ཕོག་པའི་བརྒྱུད་འཕྲིན་ཨང་1307་ནང་འབྲེལ་བ་འཐབ་གནང་ཟེར་བཤད་ཅི། ཏེ་ག་དེམ་ཅིག་སྦེ་ཆོས་ཞུ་བར་འོང་མི་ཚུ་ལུ་ན་ཚ་རེ་བྱུང་པ་ཅིན་གསོ་བའི་ཞབས་ཏོག་ཚུ་དུས་ཚོད་ཁར་བྱིན་ཚུགས་ནིའི་དོན་ལས་ལྕང་གླིང་མའི་ཐང་དང་ཀུན་གསལ་ཕོ་བྲང་ལུ་གསོ་བའི་མཐུན་རྐྱེན་ཡོད་པའི་ས་གོ་ཚུ་གཞི་བཙུགས་འབད་འོང་ཟེར་ཨིན་མས། དེ་དང་གཅིག་ཁར་ཐིམ་ཕུག་གི་ས་གནས་ཐེམ་ཐེ་ཁ་ལས་ཕར་འཆམ་དང་འགྲེམས་སྟོན་གྱི་ལས་རིམ་དེ་ལས་ཡོ་ག་དང་ཁ་འཕྲིན་དགེ་སྦྱོར་བཏང་ནིའི་ལས་རིམ་ཚུ་ཡང་འགོ་འདྲེན་འཐབ་ནི་སྦེ་འདུག། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དེ་ནང་སྐྱབས་རྗེ་བདེ་མཆོག་གི་སྐུ་རིམ་དང་སྨོན་ལམ་ཆེན་མོ་དེ་ལས་དུས་འཁོར་གྱི་དབང་དང་ཨ་ནེམ་ཚུ་ལུ་དགེ་སློང་མའི་སྡོམ་པ་གནང་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཉིནམ་དག་པ་ཅིག་གི་རིང་ཆརཔ་མ་ཆད་པར་རྐྱབ་མི་དེ་གིས་བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་དང་དེ་བཟུམ་སྦེ་གསེར་ཐིག་རྒེད་འོག་ནང་ལུ་སྒེར་རའི་གི་ཞིང་ཚུ་མེདཔ་བཏང་དཔ་ལས་སོ་ནམ་འགོ་དཔོན་ཚུ་གིས་དབྱེ་ཞིབ་འབད་བའི་བསྒང་ར་འདུག། དེ་ཡང་སྒོམ་དར་རྒེད་འོག་ནང་ལུ་སྒེར་རའི་ཞིང་ཨེ་ཀར་18་དེ་ཅིག་མེདཔ་བཏང་སྟེ་ཡོདཔ་ད་གསེར་ཐིག་རྒེད་འོག་ནང་སྒེར་རའི་ཞིང་མེདཔ་བཏང་མི་ཚུ་གིས་སྙན་ཞུ་བསྡུ་དོ་ཡོདཔ་སྦེ་བཤད་ཅི། ས་གནས་ཀྱི་མི་སེར་ཚུ་གི་དོན་ལུ་སྒེར་རའི་འདི་འོང་འབབ་ཀྱི་གཞི་གཙོ་བོ་ཅིག་མས། ཤར་ཕྱོགས་ཁ་ཐུག་ལུ་སོ་ནམ་ཚོང་འབྲེལ་ཡར་དྲག་གཏང་ནི་གི་དོན་ལས་བསམ་གྲུབ་ལྗོངས་མཁར་ལུ་ཉིནམ་གསུམ་གྱི་སོ་ནམ་གྱི་འགྲེམས་སྟོན་ཅིག་འགོ་འདྲེན་འཐབ་པའི་བསྒང་ར་འདུག། འགྲེམས་སྟོན་ལས་རིམ་འདི་ལས་བརྟེན་ཏེ་སྦེ་སོ་ནམ་པའི་སྡེ་ཚན་དང་མཉམ་ལས་ཚོགས་སྡེ་ཚུ་ལུ་ཚོང་ལཱ་གི་གོ་སྐབས་གསརཔ་ཐོབ་ཚུགས་པའི་རེ་བ་འདུག། འགྲེམས་སྟོན་འདི་ནང་ཤར་ཕྱོགས་རྫོང་ཁག་ཚུ་ནང་བཟོ་ཡོད་མི་བཟའ་འཐུང་གི་རིགས་མ་འདྲཝ་ཚུ་དང་སོ་ནམ་ཐོན་སྐྱེད་ཚུ་གསལ་སྟོན་འབད་དོ་ཡོདཔ་ཨིན་མས། འགྲེམས་སྟོན་འདི་གྲོང་གསེབ་ཀྱི་ས་གོ་ཚུ་ནང་སོ་ནམ་ཚོང་ལཱ་ཡར་དྲག་གཏང་ནི་དང་མཉམ་ལས་ཚོགས་སྡེ་ཚུ་གི་ཕན་ཐོགས་ཀྱི་སྐོར་ལས་ཧ་གོ་བཅུག་ནིའི་དོན་ལས་འགོ་འདྲེན་འཐབ་ཨིན་མས། རོགས་གཞན་ཁར་འབད་བ་ཅིན་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ཚུགསཔ་ལས་བརྟེན་ཏེ་གིས་སྦེ་ཁོང་ལུ་ཚོང་ལམ་དང་ཚོང་འབྲེལ་གྱི་སྟབས་མ་བདེཝ་ཡོད་ར་མེད་ཟེར་ཞུ་ནི་ལགས། ད་ང་བཅས་ར་ནཱ་འབྲུག་ལུང་པ་ལུ་བཟུམ་ཅིག་འབད་བ་ཅིན་འདི་གནམ་མེད་ས་མེད་སྟབས་མ་བདེཝ་སྦོམ་སྦེ་ཡོད། ད་ཨ་ནི་འབད་ནི་འདི་གིས་ང་བཅས་ག་ར་མཉམ་རུབ་འབད་དེ་གིས་སྦེ་གཅིག་རུབ་འབད་དེ་གིས་སྦེ་གཅིག་ཁར་སྦེ་འོང་སྟེ་གིས་སྦེ་མཉམ་ལས་ཚོགས་སྡེ་འདི་ཚུ་བཟོ། ང་བཅས་ར་སོ་ནམ་གྱི་ཏེ་སོ་ནམ་པ་གི་ཏེ་སྡེ་ཚན་འདི་ཚུ་བཟོ་སྟེ་གིས་སྦེ་ཏེ་འདི་ནང་ལུ་ང་བཅས་ར་གིས་ཏེ་འདི་གྲུབ་འབྲས་སྟོན་ཚུགས་མ་ཤེས། འདི་གནམ་མེད་ས་མེད་ཅིག་ང་བཅས་ར་སྟོན་ཚུགས་པར་ལཱ་ཁག་འདུག་ཟེར། ང་བཅས་ར་རྒྱལ་ཁབ་འདི་ཡར་རྒྱས་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་ ང་བཅས་ར་མི་སྡེ་ནང་ལས་སྦེ་ར་བརྒྱུད་དེ་གི་སྦེ་ད་འདི་ཚུ་ཡར་རྒྱས་གཏང་དགོཔ་འདི་ཁག་ཆེཝ་ཨིན་མས། ཏེ་ད་ང་བཅས་ར་མི་སྡེ་ནང་ལུ་ང་བཅས་ར་ཀོ་མིའུ་ནི་ཊི་ནང་ལུ་ཡར་རྒྱས་གཏང་དགོ་པ་ཅིན་ང་བཅས་ར་གི་ཚོང་འབྲེལ་འདི་ཡར་རྒྱས་གཏང་དགོ་པས། ཏེ་ཚོང་འབྲེལ་འདི་ཡར་རྒྱས་གཏང་པ་ཅིན་ང་བཅས་ར་གཅིག་དང་གཉིས་ཀྱིས་འབད་མ་ཚུགས། ད་གཅིག་དང་གཉིས་ཀྱིས་ཐོན་མ་ཚུགས་མི་འདི་ང་བཅས་ར་ག་ར་མཉམ་རུབ་ཀྱི་ཐོག་ལས་སྦེ་གཅིག་ཁར་ཚོགས་སྡེ་ཅིག་བཟོ་སྟེ་གི་སྦེ་མཉམ་འབྲེལ་ཚོགས་སྡེ་ཅིག་བཟོ་སྟེ་གི་སྦེ་ཡར་རྒྱས་འགྱོཝ་ཨིན་པས་ལགས། སོ་ནམ་པ་དང་ཚོང་ལཱ་འབད་མི་ཚུ་དང་འཁྲིལཝ་ད་འགྲེམས་སྟོན་ལས་རིམ་འདི་ཁོང་གི་ཐོན་སྐྱེད་ཚུ་གསལ་སྟོན་འབད་ནི་དང་ཚོང་ལཱ་གི་གོ་སྐབས་བཟོ་ནི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་བཤད་ཅི། ལས་རིམ་འགོ་འདྲེན་འཐབ་འབདཝ་ད་ཕན་ཐོགས་ཏེ་བྱུང་མས་ལགས། ང་བཅས་མི་གཞན་མི་གིས་མ་ཤེས་པར་འོང་མས་པ་ལགས། ང་བཅས་ཀྱིས་ཨ་ནི་བཟུམ་ཅ་ལ་ཨ་ནི་བཟུམ་བཙོང་ནི་ཡོད་ཟེར། ཏེ་ནཱ་བཟུམ་ནང་མི་ལེ་ཤ་འཛོམས་འབདཝ་ད་ང་བཅས་ཅ་ལ་འདི་ཚུ་ནཱ་འབག་འོང་སྦེ་ཕན་ཐོགས་བྱུང་མས་ལགས། གཡུས་ཁ་ལུ་ང་བཅས་ཨ་ནི་ཨེ་མ་བཙུགས་ནི་གི་སྡེ་ཚན་སོ་སོ་སྦེ་བཟོ་སྦེ་ཡོད་པ་ལགས། ཏེ་ང་བཅས་ཨ་ནི་ཨེ་མ་ཨེ་ཟེར་བཟོ་མི་གི་ཨ་ནི་སྡེ་ཚན་སོ་སོ་སྦེ་ཡོད་ལགས། ཏེ་ཁོང་ལས་ལེན་སྦེ་ང་བཅས་ཀྱིས་བཟོཝ་ལགས། ཨ་ནི་འབདཝ་ད་ཨ་ནི་ཕན་ཐོགས་བྱུང་མས་ག་ར་ལགས། དང་པ་ཅིག་ལུ་ཨ་ནི་ཏེ་ཡར་གྱི་ཨ་ནི་གཡུས་ཁ་གི་ཐོན་ཁུངས་འདི་ཚུ་ཚོང་འབྲེལ་ཨ་ནི་འཐབ་ས་གི་ས་གོ་ལམ་ནང་སྟོན་བྱིནམ་ད་ལུ་གཞུང་གིས་གནམ་མེད་ས་མེད་བྱིནམ་ད་ལུ་དང་པ་ཅིག་ཕན་ཨ་ནི་ཐོགས་མས་ཟེར། གཉིས་པ་ཅིག་ཏེ་དེ་ལས་ལྟ་བཞག་མཐོང་བཞག་ང་བཅས་ཀྱི་ས་གནས་མཐའ་ཟུར་ཅིག་སྡོད་ནི་གི་མི་སེར་ཨ་ནི་འབདཝ་ལས་བརྟེན་ཏེ་གནམ་མེད་ས་མེད་ལྟ་བཞག་མཐོང་བཞག་མ་འདྲཝ་ཅིག་ཐོགས་མས་ཟེར་ཞུ་ནི་ཨིན་ལགས། འགྲེམས་སྟོན་འདི་ལས་བརྟེན་ན་གཞོན་ཚུ་ལུ་ཡང་སོ་ནམ་གྱི་ཚོང་ལཱ་འབད་ནི་གི་སེམས་ཤུགས་བྱིན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། བྷུ་ཊཱན་ཕེ་ཤཱན་ཝིཀ་ཟེར་འབྲུག་གྱོན་ཆས་འགྲེམས་སྟོན་གྱི་བདུན་ཕྲག་འདི་མཇུག་བསྡུ་མི་དང་གཅིག་ཁར་ལུ་གྱོན་ཆས་ཀྱི་བཟོ་བཀོད་ཚུ་ཐིམ་ཕུག་རྒྱལ་འཛིན་ཐག་རིང་སློབ་སྡེ་ནང་འགྲེམས་སྟོན་འབད་དོ་ཡོདཔ་ཨིན་མས། འགྲེམས་སྟོན་འདི་ཡང་ཟླཝ་གསུམ་གྱི་རིང་འགོ་འདྲེན་འཐབ་ནི་ཨིནམ་ད་འགྲེམས་སྟོན་འདི་གིས་བཟོ་བཀོདཔ་ཚུ་གིས་ཏེ་ཁོ་ར་གི་བཟོ་བཀོད་ཚུ་དར་ཁྱབ་བཏང་ནི་དང་ཚོང་འབྲེལ་འཐབ་ནི་གི་གོ་སྐབས་བྱིནམ་ཨིན་མས། འགྲེམས་སྟོན་སྒོ་འབྱེད་ནང་ལུ་མི་དབང་རྒྱལ་པོའི་གི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་བྱོན་གནང་ནུག། བཟོ་བཀོདཔ་20གིས་ཁོང་རའི་གྱོན་ཆས་ཀྱི་བཟོ་བཀོད་ཚུ་འགྲེམས་སྟོན་འབད་དོ་ཡོདཔ་མ་ཚད་ཁོང་རའི་བཟོ་བཀོད་ཀྱི་རྒྱབ་ཁུངས་ཚུ་ཡང་བཤད་ཡོདཔ་ཨིན། ད་རུང་ཁོང་བཟོ་བཀོད་འབད་མི་ཚུ་གིས་སླབ་མིའི་ནང་ད་རེས་ཀྱི་འགྲེམས་སྟོན་འདི་ནང་ཁོང་གིས་བཟོ་བཀོད་འབད་མི་ཚུ་བཀྲམ་སྟེ་ཚོང་འབྲེལ་འཐབ་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཀསི་ཊ་མར་དེ་ཚུ་གིས་ཌི་ཛའི་ནར་དེ་ཚུ་འཚོལ་ཏེ་དགོ་ཡོདཔ་ལགས། ཨའུཊ་ཕིཊ་ཨ་ནི་ག་གི་ཨའུཊ་ཕིཊ་ཨིན་ན་མི་ཤེས་པས་སྨོ། དེ་ལས་ཀོན་ཊེཀཊ་འབད་ནི་ཟེར་ཨོན་ལའིན་པི་ལེཊ་ཕོམ་དེ་ཚུ་མེད་སྨོ་ཤིག་ལགས། ཏེ་ཨ་ནི་འབད་ནི་དེ་གིས་དཀའ་ངལ་ཅིག་ཐོན་ཡི་ལགས་ཧེ་མ་གི་དེ། ད་ལྟོ་ཨིན་པ་ཅིན་ཏེ་ཁོང་གིས་ཨ་ནི་ཨེག་ཛི་བི་ཤཱན་ཨོར་ག་ནའིཛ་འབད་དེ་ང་བཅས་ལུ་ཆ་རོགས་འབད་དེ་བེ་ནི་ཕིཊ་ཅིག་ཐོན་མས་ལགས། ཏེ་འགྲེམས་སྟོན་ལས་རིམ་དེ་གིས་བཟོ་བཀོད་འབད་མི་ཚུ་ལུ་ཚོང་འབྲེལ་གྱི་གོ་སྐབས་བྱིན་ཚུགས་པའི་ཁར་གྱོན་ཆས་བཟོ་བཀོད་ཀྱི་ལས་སྡེ་ཚུ་ཧེང་སྐལ་ར་ཡུན་བརྟན་སྦེ་བཞག་ཚུགས་པའི་རེ་བ་ཡོད་ཟེར་བཤད་ཅི། ཨིན་ནི་དེ་རུང་ཧེ་མ་ལས་ཁོང་དེ་ཚུ་སྤྲོ་བ་ཡང་འདུག་སྟེ་སྦྱང་བ་ཡང་ཡོད་དེ་ར་འབད་རུང་ཏེ་ཧེང་སྐལ་ད་ཨ་ཙི་ཙི་གོ་སྐབས་རེ་ཐོབ་འབད་བ་ཅིན་ཁོང་གིས་ཨ་ནི་བཟུམ་གྱི་ཚོང་གི་ཨ་ནི་བཟུམ་ཚོང་ལམ་གྱི་གོ་སྐབས་ཏེ་རང་གི་ད་ཇོབ་ཨོ་པོར་ཅུ་ནི་ཊིས་ཟེར་སླབ་མས་སྨོ་ལགས། ཨ་ནི་བཟུམ་མའི་ཨ་ཙི་ཙི་མངམ་སྦེ་བཟོ་ཚུགས་པས་ཟེར། ང་བཅས་ཡུཐ་དེ་ཚུ་ད་རེས་ནངས་པ་སྤྲོ་བ་ཡོད་རུང་ད་ཨ་ནི་བཟུམ་གྱི་གོ་སྐབས་མ་ཐོབ་པ་ཅིན་ཏེ་ད་ལ་ལུ་ཅིག་གིས་དེ་སྦེ་ར་ལུསཔ་མས་པ་ལགས། ཨ་ནི་འབད་ནི་དེ་གིས་ད་གཙོ་བོ་ར་ད་ཁོང་གི་དེ་ལུ་གོ་སྐབས་ཅིག་ད་ང་བཅས་རའི་འབྲུག་རྒྱལ་ཁབ་ནང་རང་གི་ལམ་སྲོལ་བདག་འཛིན་འབད་ནི་གི་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་འགྲེམས་སྟོན་འདི་ཡང་གཟའ་ཟླཝ་མ་གཏོགས་ཉིནམ་ཨ་རྟག་ར་ཡིག་ཚང་གི་དུས་ཚོད་ཁར་སྒོ་ཕྱེ་བཞག་ནི་ཨིནམ་ད་གྱོན་ཆས་ཀྱི་བཟོ་བཀོད་ཚུ་ཡང་དངུལ་ཀྲམ་1000ལས་60,000དེ་ཅིག་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་མི་དབང་མངའ་བདག་རིན་པོ་ཆེ་གསེར་ཁྲི་མངའ་གསོལ་གྱི་དུས་སྟོན་དང་མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་ཐིམ་ཕུག་ལུ་བང་རྒྱུག་གི་ལས་རིམ་ཐེངས་18པ་འདི་འགོ་འདྲེན་འཐབ་ནུག། འགྲན་བསྡུར་འདི་ནང་ལུ་བང་རྒྱུག་མི་135གིས་དབྱེ་ཁག་ལྔ་ནང་ལུ་དོ་འགྲན་འབད་ཡོདཔ་ཨིན་མས། ད་རེས་ཆརཔ་རྐྱབ་སྟེ་འབད་རུང་ཏེ་གནམ་གཤིས་བསིལ་དྲགས་སྦེ་ཡོད་དེ་ར་འབད་རུང་བང་རྒྱུག་མི་ཚུ་གིས་དྲོ་པ་ལས་ར་བང་རྒྱུག་ནང་ལུ་སྤྲོ་བ་དང་དང་འདོད་ཀྱི་སྒོ་ལས་གྲལ་ཁར་གཏོགས་ནུག། བང་རྒྱུག་འདི་ཏེ་ལོ་ལྟར་བཞིན་དུ་ར་འབྲུག་ལུས་རྩལ་ཚོགས་པ་གིས་འགོ་འདྲེན་འཐབ་དོ་ཡོདཔ་ད་འདི་ཡང་མི་ཚུ་གི་སེམས་དང་གཟུགས་ཁམས་བདེ་ཏོག་ཏོ་སྦེ་བཞག་ནི་དང་རྒྱལ་ཡོངས་གཅིག་མཐུན་ཡར་དྲག་བཏང་ནི་གི་དོན་ལུ་ཨིན་མས། བང་རྒྱུག་མི་ཆ་ཁྱབ་གནམ་མེད་ས་མེད་བཅའ་མར་གཏོགས་ནི་གི་གོ་སྐབས་ཐོབ་མི་འདི་ལུ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལས་ཕར་འབད་རུང་བཅའ་མར་གཏོགས་ཏེ་ར་ཡོད་ཟེར་ཞུ་ནི། བཅའ་མར་གཏོགས་ནི་གི་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་བཅའ་མར་གཏོགས་པའི་ནམ་འདི་ལུ་དང་པ་གཉིས་པ་ཐོབ་དགོ་ཟེར་ར་མིན་འདུག་ལགས། གཙོ་བོ་ར་ད་ང་བཅས་ར་གི་གཟུགས་ཀྱི་ད་གཟུགས་སྟོབས་འདི་སྒྲིང་སྒྲིང་བཞག་ནི་གི་དོན་ལུ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་ར་གིས་སྦྱོང་བརྡར་ཟེར་རུང་ཊེ་ནིང་ཟེར་རུང་ཏེ་གཞན་ གཞན་དེ་ཅིག་ག་ནི་ཡང་མ་འབད་ལགས། ཨིན་རུང་ར་ང་ལཱསཊ་ཨོག་ཊོ་བར་ཐརཌ་ནང་ལུ་ང་ལ་ཡ་འགྱོ་ཡི་ལགས། དེ་སྒང་ང་ཕིཕཐ་པོ་ཟི་ཤཱན་ཐོན་ཡི་ལགས། ཏེ་ངེའི་ཊེ་ནིང་ཟེར་རུང་ཨམ་ཅིག་ར་ཨིན་ལགས་ཟེར། ཏེ་ད་ང་ར་གིས་ད་འགོ་དང་པ་ཨ་ནི་བཟུམ་མ་འགྱོ་བཱཕ་ཀ་ལབ་ནང་ལུ་གོ་སྐབས་གནང་མི་འདི་ལུ་ང་བཅས་ར་གི་ནཱ་ཀོ་ཨོར་ཌི་ནེ་ཊར་ལུ་ག་ཅི་འདི་བཀའ་དྲིན་ཆེ་ལགས། ཏེ་ང་ར་གི་བསམ་པ་ཡང་རྫོགས་ཅི་ཟེར་ཞུ་ནི་ཨིན་ལགས། ད་རེས་ཀྱི་བང་རྒྱུག་ནང་ལུ་འདི་BOC་དང་RBA་དེ་ལས་འབྲུག་ལས་འཛིན་ཚོགས་པའི་ཁ་ཐུག་ལས་རྒྱབ་སྐྱོར་བྱིན་སྦེ་རྒྱུག་ནི་ཐོབ་ཅི་ཟེར་ཞུ་ནི་ཨིན། ཨ་ནི་བང་རྒྱུག་གི་དོན་ལུ་སྦྱང་བ་འདི་ཟླཝ་གཅིག་དེ་ཅིག་འབད་ཡི་ལགས། མི་རྒས་ཤོས་ཡར་འགྱོཝ་ད་ལུ་ཏེ་ང་གཞནམ་དང་གཅིག་ཁར་ལུ་མ་པ་ལས་ར་འབད་མི་ཚུགས་པས་ལགས། ཨ་ནི་འབད་ནི་འདི་གིས་ཀེ་ཊ་གོ་རི་ཅིག་བཟོ་གནང་པ་ཅིན་བཀའ་དྲིན་ཆེ་ནི་མས་ཟེར་ང་བཅས་ཀྱིས་ཞུ་བཞིན་དུ་ཁོ་གིས་དུས་ཅི་འདི་ཨ་ནི་བཟུམ་ཅིག་འགོ་བཙུགས་གནང་འདུག། ཏེ་སང་ཕོད་ལས་འབད་དེ་འབད་རུང་ད་འཕྲོ་མཐུད་སྦེ་ར་ཁོ་གིས་ཨ་ནི་འབད་ནི་ཟེར་ཨ་ནི་འདུག་ལགས། ཐིམ་ཕུག་ལུ་ཀྲི་ཀེཊ་གི་འགྲན་བསྡུར་འདི་RMD རྩེད་རིགས་ཁང་ནང་སྦེ་ད་རིས་ལས་འགོ་བཙུགས་ཡོདཔ་ཨིན། རྒྱལ་ཁབ་ནང་ལུ་ཀྲི་ཀེཊ་གི་འགྲན་བསྡུར་རྩེད་རིགས་ཁང་ནང་སྦེ་འབད་མི་འདི་ཏེ་འགོ་དང་པ་ཨིནམ་ད་འགྲན་བསྡུར་འདི་ནང་ལུ་སྡེ་ཚན་14་དེ་ཅིག་གིས་དོ་འགྲན་འབད་ནི་སྦེ་འདུག། འདི་དང་གཅིག་ཁར་ལུ་ཨ་རྟག་འབད་བ་ཅིན་ཀྲི་ཀེཊ་གི་རྩེད་འགྲན་འདི་ཕྱི་ཁར་འབད་བའི་གི་སྐབས་ཉིནམ་ཕྱེད་དེ་ཅིག་འགོར་དོ་ཡོད་རུང་ད་རིས་ནང་ན་སྦེ་རྩེདཔ་ད་རྩེད་འགྲན་འབད་མི་ཉུང་སུ་ཅིག་ལས་བརྒལ་མ་འགོར་བའི་ཁར་དུས་ཡུན་ཆུ་ཚོད་1་དེ་ཅིག་ལས་བརྒལ་མི་འགོར་དོ་ཡོདཔ་ཨིན་མས། ཏེ་རྩེད་ཁང་གཞི་བཙུགས་འབད་མི་རང་བྱུང་མི་བསྐྱོད་རྡོ་རྗེ་གིས་སླབ་མི་ནང་ལུ་འདི་བཟུམ་གྱི་ཀྲི་ཀེཊ་རྩེད་ཐང་འགོ་བཙུགས་མི་འདི་འབྲུག་མི་ཚུ་གིས་རྩེད་རིགས་འདི་ལུ་སྤྲོ་བ་དང་དང་འདོད་བསྐྱེད་བཅུག་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་འདི་དང་གཅིག་ཁར་ལུ་རྩེདམོ་འདི་ལོ་གཅིག་ནང་ལུ་ཚར་བཞི་དེ་ཅིག་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ་ལགས། ད་རུང་རྒྱལ་ཁབ་ནང་ཁྲིམས་ཀྱི་བྱ་རིམ་དང་འབྲེལ་བའི་གི་ལཱ་ཚུ་སྟབས་བདེ་ཏོག་ཏོ་སྦེ་བཟོ་ནི་གི་དོན་ལས་དྲང་ཁྲིམས་གཙུག་སྡེ་ཚུ་གིས་འཕྲུལ་རིག་གི་གནད་སྡུད་ལྟེ་བ་ཅིག་བཟོ་ནི་སྦེ་ཡོདཔ་ཨིན་མས། གཟའ་ལྷགཔ་ལས་འགོ་བཙུགས་ནི་ཨིན་མི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་མི་སྟོང་ཕྲག་30་ལྷགཔ་ཅིག་གིས་ཐོ་བཀོད་འབད་ཡོདཔ་ཨིན་མས། བྷུ་ཊཱན་ཕེ་ཤཱན་ཝིཀ་ཟེར་འབྲུག་གྱོན་ཆས་འགྲེམས་སྟོན་གྱི་བདུན་ཕྲག་འདི་མཇུག་བསྡུ་མི་དང་གཅིག་ཁར་ལུ་གྱོན་ཆས་ཀྱི་བཟོ་བཀོད་ཚུ་ཐིམ་ཕུག་རྒྱལ་འཛིན་འཐག་རིག་སློབ་སྡེ་ནང་སྦེ་འགྲེམས་སྟོན་འབད་དོ་ཡོདཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་སྡོད་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ཏེ་དེ་བཟུམ་སྦེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་སྦེ་ཨིན་མས། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་དགུ་པའི་གི་ཚེས་12་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཚོང་ར་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བརྩི་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་གནངས་ཚེ་རང་ཟླ་དགུ་པའི་གི་ཚེས་13་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསརཔ་ནང་ལུ་འཛུལ་ནི་ལེགས་པའི་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བི་ས་ HTPE དང་RCC་ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1714808*3434340དེ་ལས་ཐད་ཀར་ཨང་4*27ནང་ལུ་འབྲེལ་བ་འཐབ་གནང་ཟེར་མས། BDD ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་འཐུས་དངུལ་ཀྲམ་སྟོང་ཕྲག་20སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་འཐུས་དངུལ་ཀྲམ་སྟོང་ཕྲག་45སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱིས་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་འདི་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་བརྒྱ་ཆ་40དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་བརྒྱ་ཆ་60དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་330-331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་མཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་227099739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆ་མེད་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་དེ་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་འཁོད་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་འཐུས་དངུལ་ཀྲམ་སྟོང་ཕྲག་25དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་སྟོང་ཕྲག་47སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་1717304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་མི་དབང་མངའ་བདག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་འགལ་རྐྱེན་བར་ཆད་ག་ནི་ཡང་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་དགུ་པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་འཕགས་ཅན་དང་འབྲེལ་སྤ་རོ་རྫོང་ཁག་རྡོ་མཁར་རྒེད་འོག་ཕུར་སྒྲུབ་དགོན་པ་ལུ་བླ་མ་ནོར་བུ་རྒྱ་མཚོའི་ཚོགས་འཁོར་དང་འབྲེལ་དཔལ་ཆེན་རྡོ་རྗེ་ཕུར་པའི་མཐོང་གྲོལ་ཆེན་མོ་དང་ལྷ་ཁང་འདི་ནང་གི་ནང་རྟེན་བྱིན་ཅན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17753332ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ཨའུཊ་སའིཌ་བོརོ་ཌི་ཀཱསི་ཊིང་བེན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་ལྟ་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་176987དང་322600་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩལ་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305 དང་343434དེ་ལས་ཐད་ཀར་ཨང་60113 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4ཀྲམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་ཕུལ་མི་རྣམ་རྒྱལ་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་བདེ་ཆེན་གྱིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་རྩ་ཁྲིམས་ཅན་གྱི་གནས་འཆང་མི་གསརཔ་ཚུ་བསྐོ་བཞག་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་ལེནཌ་གི་མི་དབང་རྒྱལ་ཡུམ་སི་རི་ཀིཊ་གཤགས་མི་ལུ་མྱ་ངན་གྱི་གུས་བཏུད་དང་ཐའི་གི་མི་དབང་རྒྱལཔོ་མཆོག་ལུ་ཐུགས་གསོ་ཕུལ་གནང་ནུག། འབྲུག་གི་ཁྲལ་སྤྱི་བསྡོམས་ཀྱི་ལམ་ལུགས་འདི་ཤུལ་མའི་ཟླཝ་ནང་ལས་ཁྲལ་བཏབ་མི་ཚུ་གིས་ལག་ལེན་འཐབ་ཚུགས་ནི་ཨིན་མས། མི་དབང་མངའ་བདག་རིན་པོ་ཆེ་གིས་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་དང་འཐུས་མི་ཚུ་དང་བཙག་འཐུ་ལྷན་ཚོགས་ཀྱི་བཙག་འཐུའི་ལྷན་འཛིན་སྤྱི་ཁྱབ་དང་ལྷན་འཛིན་ཚུ་དེ་ལས་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་ཚུ་བསྐོ་བཞག་གནང་ཡོདཔ་ཨིན། ཧེ་མ་ཕྱི་འབྲེལ་དྲུང་ཆེན་སྦེ་ཕྱག་ཞུ་མི་པདྨ་ཆོས་སྒྲོན་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་གསརཔ་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་ལས་ཧེ་མ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲི་འཛིན་སྦེ་ཕྱག་ཞུ་མི་བདེ་སྐྱིད་པདྨ་འདི་བཙག་འཐུའི་ལྷན་འཛིན་སྤྱི་ཁྱབ་གསརཔ་སྦེ་བསྐོ་བཞག་གནང་ནུག། དེ་བཟུམ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འཐུས་མི་སྦེ་ཕྱག་ཞུ་མི་རྒྱ་མཚོ་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་རྩིས་ཞིབ་ཡོངས་ཁྱབ་གསརཔ་སྦེ་བསྐོ་བཞག་གནང་ཡི། དེ་དང་གཅིག་ཁར་གུ་ཧ་ཊི་ལུ་དོན་གཅོད་ཡོངས་ཁྱབ་སྦེ་ཕྱག་ཞུ་མི་འཇིགས་མེད་འཕྲིན་ལས་རྣམ་རྒྱལ་དང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་མི་བསོད་ནམས་དཔལ་ལྡན་མཐའ་ཡས་འདི་བཙག་འཐུ་ལྷན་ཚོགས་ཀྱི་ལྷན་འཛིན་སྦེ་བསྐོ་བཞག་གནང་ཡོདཔ་ཨིན་མས། དེ་ལས་ཧེ་མ་ངན་ལྷད་བཀག་སྡོམ་ལྷན་ཚོགས་ཀྱི་འཐུས་མི་སྦེ་ཕྱག་ཞུ་མི་ཨེ་ཀེ་རིག་འཛིན་འདི་ལོག་སྟེ་ར་གནས་ཡུན་གཉིས་པའི་དོན་ལུ་དང་ལྷན་ཚོགས་དེ་གི་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་མི་རྒྱལ་མཚན་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་འཐུས་མི་སྦེ་བསྐོ་བཞག་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་སྤྱི་ཟླ་འདི་གི་སྤྱི་ཚེས་29ལུ་བེང་ཀོག་གི་དུ་སིཊ་མ་ཧཱ་པྲ་སཱད་གསེར་ཁྲི་ནང་ལུ་སྦེ་ཐའི་ལེནཌ་གི་མི་དབང་རྒྱལ་ཡུམ་སི་རི་ཀིཊ་གཤགས་མི་ལུ་མྱ་ངན་གྱི་གུས་བཏུད་དང་ཐའི་གི་མི་དབང་རྒྱལཔོ་ལུ་ཐུགས་གསོ་ཕུལ་གནང་ནུག། མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་ལེནཌ་གྱི་མི་དབང་རྒྱལ་ཡུམ་སི་རི་ཀིཊ་གཤགས་མི་ལུ་མེ་ཏོག་ཕྲེང་བ་ཕུལ་ཏེ་མྱ་ངན་གྱི་ཀི་དེབ་གུ་ཡང་མཚན་རྟགས་བཀོད་གནང་ནུག། དེ་ལས་ཕྱི་རུ་ཁམས་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་གི་མི་དབང་རྒྱལཔོ་དང་སྐུ་འཁོར་ཚུ་དང་གཅིག་ཁར་རྒྱལ་ཡུམ་གཤགས་མི་གི་དོན་ལུ་སྨོན་ལམ་གནང་ས་ལུ་དབུ་བཞུགས་གནང་ཡོདཔ་ཨིན་མས། ཏེ་ཐའི་ལེནཌ་གྱི་མི་དབང་རྒྱལ་ཡུམ་མཆོག་གཟའ་སྤེནམ་ལུ་གཤགས་སོཔ་ཨིནམ་ད་རྒྱལ་ཡུམ་མཆོག་དགུང་ལོ་93བཞེས་ཡོདཔ་ཨིན་མས། དེ་དང་གཅིག་ཁར་ད་རེས་ཐའི་ལེནཌ་རྒྱལ་ཁབ་ནང་མི་དབང་རྒྱལ་ཡུམ་གཤགས་མི་གི་རྒྱལ་ཡོངས་མྱ་ངན་གྱི་གུས་བཏུད་ཕུལ་དོ་ཡོདཔ་ད་དེ་ཡང་མི་དབང་རྒྱལ་ཡུམ་གྱིས་སྐུ་ཚེ་གཅིག་གི་རིང་ལུ་ཐའི་གི་མི་སེར་ཚུ་གི་དོན་ལས་ཕྱག་ཞབས་ཏོག་ཚུ་ཞུ་ཡོད་མི་ལུ་བརྟེན་ཨིན་མས། ཏེ་མི་དབང་རྒྱལ་བཙུན་རྣམ་གཉིས་ཀྱིས་ཐའི་ལེནཌ་མྱ་ངན་གྱི་གུས་བཏུད་དང་ཐུགས་གསོ་ཕུལ་བར་བྱོན་མི་དེ་གིས་སྐུ་འཁོར་ཚུ་གི་བར་ན་འབྲེལ་བ་སྦོམ་སྦེ་ར་ཡོད་མི་དང་རྒྱལ་ཁབ་གཉིས་ཀྱི་མཛའ་བཤེས་ཀྱི་མཐུན་ལམ་སྒྲིང་སྒྲི་ཡོད་པའི་སྐོར་ལས་གསལ་སྟོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་ལུ་ཅ་ཆས་དང་ཞབས་ཏོག་གི་ཁྲལ་དང་ནང་ཁྲལ་དེ་སང་ཕོད་སྤྱི་ཟླ་དང་པའི་ནང་ལས་ལག་ལེན་འཐབ་ནི་སྦེ་ཡོད་མི་དང་བསྟུན་ ཚོང་འབྲེལ་པ་ཚུ་གིས་ཅ་ཆས་ཚུ་བསགས་བཞག་ནི་དང་གོང་ཚད་ཡར་སེང་འབད་ནི་ལས་བཀག་ནི་གི་དོན་ལས་དངུལ་རྩིས་ལྷན་ཁག་དང་འོང་འབབ་དང་ཅ་དམ་ལས་ཁུངས་ཀྱིས་ཐབས་བྱུས་འཆར་གཞི་ཅིག་ལག་ལེན་འཐབ་ནི་འགོ་བཙུགས་ནུག། ཏེ་ཁྲལ་གྱི་ལམ་ལུགས་གསརཔ་འདི་འགོ་མ་བཙུགས་པའི་ཧེ་མ་ཐབས་བྱུས་འདི་གིས་ཏམ་ཁུ་དང་པཱན་མ་ས་ལ་དེ་ལས་ཆང་གི་རིགས་ཚུ་ནང་འདྲེན་ཚད་ལས་བརྒལ་ཏེ་འབད་ནི་ལས་བཀག་ནི་གི་དོན་ལུ་ནང་འདྲེན་གྱི་ཆོག་ཐམ་དང་ཚད་གཞི་ཚུ་བཟོ་ནི་ཨིན་མས། ད་རུང་འགོ་དཔོན་ཚུ་དང་འཁྲིལཝ་ད་གཡོ་སྒྱུ་གི་བྱ་ངན་ཚུ་འབད་བ་ཅིན་དམ་དམ་སྦེ་ར་དང་ལེན་འབད་འོང་ཟེར་བཤད་ཅི། དེ་བཟུམ་སྦེ་འོང་འབབ་དང་ཅ་དམ་ཡིག་ཚང་གིས་ཡང་ཧེ་མ་ལས་ཡོད་པའི་ཅ་ཆས་ཚུ་གསལ་སྟོན་འབད་བཅུག་སྟེ་འདུག། དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གནས་པའི་འབྲུག་གི་ཁྲལ་གཅིག་བསྡོམས་ཀྱི་ལམ་ལུགས་འདི་ཤུལ་མའི་ཟླཝ་ནང་ལས་ཁྲལ་བཏབ་མི་ཚུ་གིས་ལག་ལེན་འཐབ་ཚུགས་ནི་ཨིན་མས། ཏེ་འོང་འབབ་དང་ཅ་དམ་ལས་ཁུངས་དང་འཁྲིལ་བ་ཅིན་ལམ་ལུགས་འདི་སྒོ་འབྱེད་འབད་ནི་གི་དོན་ལུ་ལཱ་ཚུ་ལེགས་ཤོམ་སྦེ་ར་འགྱོ་དོ་ཡོདཔ་ལས་མགྱོགས་པ་ར་ཁྲལ་བཏབ་ནི་གི་དོན་ལུ་ཡོངས་འབྲེལ་འཆར་སྒོ་ཅིག་སྦེ་ལག་ལེན་འཐབ་ཚུགས་ཟེར་བཤད་ཅི། ཅ་ཆས་དང་ཞབས་ཏོག་གི་ཁྲལ་དང་འོང་འབབ་ཀྱི་ཁྲལ་དེ་ལས་ནང་ཁྲལ་གསརཔ་ཚུ་སང་ཕོད་སྤྱི་ཟླ་དང་པ་ལས་བསྟར་སྤྱོད་འབད་ནི་འགོ་བཙུགས་ནི་ཨིན་མས། ཨིན་རུང་ད་རེས་འབྲུག་གི་ཁྲལ་གཅིག་བསྡོམས་ཀྱི་ལམ་ལུགས་འདི་ནང་ཅ་ཆས་དང་ཞབས་ཏོག་གི་ཁྲལ་དང་ནང་ཁྲལ་ལས་བརྒལ་ལག་ལེན་འཐབ་མ་བཏུབ་ཨིན་མས། ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ལམ་ལུགས་ནང་ལུ་ལོ་ལྟར་འོང་འབབ་དངུལ་ཀྲམ་ས་ཡ་ལྔ་ལས་ལྷག་མི་ཚོང་པ་3500་དེ་ཅིག་གིས་ཐོ་བཀོད་འབད་དགོཔ་སྦེ་འདུག། འོང་འབབ་དང་ཅ་དམ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་བསོད་ནམས་རྒྱ་མཚོ་གིས་སླབ་མིའི་ནང་ལམ་ལུགས་འདི་ནང་ཐོ་བཀོད་མ་འབད་མི་ཚུ་གིས་ཅ་ཆས་དང་ཞབས་ཏོག་གི་ཁྲལ་འདི་ཚོང་ཉོ་སའི་འཛུལ་སྒོ་ནང་བཏབ་དགོ་ཟེར་བཤད་ཅི། ཏེ་ནང་ཁྲལ་དུས་མཐུན་བཟོ་མི་དེ་ནང་ཆང་གི་རིགས་ཚུ་ཅ་དམ་འཛིན་སྐྱོང་གི་ལམ་ལུགས་ECMS་ནང་ལུ་ཐོ་བཀོད་འབད་དེ་ཁྲལ་འདི་འབྲུག་གི་ཁྲལ་གཅིག་བསྡོམས་ཀྱི་ལམ་ལུགས་ནང་བཏབ་ནི་དང་ནང་འདྲེན་འབད་མི་དང་བཙོང་མི་ཚུ་ཐོ་བཀོད་བཞག་དགོཔ་སྦེ་ཨིན་མས། དེ་དང་གཅིག་ཁར་ལས་ཁུངས་ཀྱིས་ཆང་གི་རིགས་ཐོ་བཀོད་འབད་མི་དེ་གིས་ཚོང་འབྲེལ་གྱི་དབང་ཆ་མེད་རུང་དེ་གི་འགན་འཁྲི་དང་དྭངས་གསལ་ཡོདཔ་སྦེ་བཟོ་ནི་གི་ལྟ་རྟོག་ལམ་ལུགས་ཅིག་སྦེ་འབད་ཚུགས་ནི་ཨིན་མས། Brand registration fee འདི་གཉིས་ཆ་ར་ཕོག་སྟེ་འོང་ལགས། Domestic as well as imported also ལགས། And ད་ལྟོ་གི་ཐད་ཁར་ལྷོདཔ་ད་འདི་we have not started the registration, but we already have a certain list of the product ཨིན་ལགས་ད་ལྟོ་ལས། Because brand registration it still exists ད་ལྟོ་ཡང་ཡོད་འབད་དོ། དེ་དང་གཅིག་ཁར་སྤྱི་ལོ་2027་ལས་འོང་འབབ་ཁྲལ་གྱི་བཅའ་ཁྲིམས་2025་ཅན་མ་འདི་འབྲུག་གི་ཁྲལ་གཅིག་བསྡོམས་ཀྱི་ལམ་ལུགས་དང་མཉམ་སྡེབ་འབད་ནི་ཨིན་མས། དེ་གིས་སྦེ་དུས་ཅི་མི་ཚུ་གིས་ཁོང་རའི་འོང་འབབ་ཀྱི་ཁྲལ་ཚུ་ཧེ་མ་བཟུམ་སྦེ་ར་རེ་མིཊ་ཟེར་མི་ལམ་ལུགས་བརྒྱུད་དེ་ར་བཏབ་དགོཔ་ཨིན་མས། བཅའ་ཁྲིམས་དེ་ནང་ཤེས་རིག་དང་འབྲེལ་བའི་ཟད་འགྲོ་དང་ཁྱིམ་གྱི་བདག་དབང་ཉེན་བཅོལ་དང་དབང་པོ་སྐྱོན་ཅན་དེ་ལས་ཞལ་འདེབས་དང་གསོ་བའི་གྲོགས་རམ་ཚུ་ལུ་དགོངས་ཡངས་ཆུང་ཀུ་རེ་ཡོདཔ་ཨིན་མས། ཏེ་ཁྲལ་གྱི་ལམ་ལུགས་གསརཔ་ཚུ་བསྟར་སྤྱོད་ཀྱི་དོན་ལུ་ལས་ཁུངས་ཀྱིས་འགོ་དཔོན་ཚུ་དང་ཚོང་པའི་འཐུས་མི་ཚུ་ལུ་སྦྱོང་བརྡར་བྱིན་ཡོདཔ་སྦེ་བཤད་ཅི། ད་རུང་ལམ་ལུགས་འདི་ལག་ལེན་ལེགས་ཤོམ་སྦེ་འཐབ་ཚུགས་ནིའི་དོན་ལས་ལུང་ཕྱོགས་ཡིག་ཚང་ཚུ་ནང་གི་གློག་རིག་གི་ལམ་ལུགས་ཚུ་དུས་མཐུན་བཟོ་ཡོདཔ་ཨིན་མས། དེ་དང་གཅིག་ཁར་ལས་ཁུངས་ཀྱིས་འགོ་དཔོན་ཚུ་དང་ཚོང་སྡེ་ཚུ་ལུ་གོ་བརྡའི་ལས་རིམ་འགོ་འདྲེན་འཐབ་སྟེ་ར་འདུག། ཏེ་ཅ་ཆས་དང་ཞབས་ཏོག་གི་ཁྲལ་དང་འོང་འབབ་ཀྱི་ཁྲལ་དེ་ལས་ནང་ཁྲལ་གྱི་ལམ་ལུགས་གསརཔ་ཚུ་ཡང་འབྲུག་ལུ་ཁྲལ་གྱི་ལམ་ལུགས་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་འཇམ་ཏོང་ཏོ་བཟོ་ནིའི་དོན་ལུ་གཞི་བསྒྱུར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཡོངས་ཀྱི་སློབ་གྲྭའི་གཞི་བཀོད་འདི་ཀེམ་བྲིཇ་གི་གནས་ཚད་དང་མཐུནམ་སྦེ་བཟོ་ཡོདཔ་ཨིན་མས། ཏེ་ལག་ཁྱེར་འདི་ཡང་ཀེམ་བྲིཇ་གི་བཀོད་ཁྱབ་གཙོ་འཛིན་གྱིས་ཤེས་རིག་ལྷན་ཁག་ལུ་ཕུལ་ནུག། དེ་གིས་སྦེ་ཨིང་ལིཤ་དང་རྩིས་དེ་ལས་ཚན་རིག་དང་དཔལ་འབྱོར་དེ་བཟུམ་སྦེ་འཕྲུལ་རིག་གི་ཆོས་ཚན་ཚུ་བརྩིས་ཏེ་རྒྱལ་ཁབ་ཀྱི་རྩ་གཞུང་འདི་རྒྱལ་སྤྱིའི་གནས་ཚད་དང་ལྡནམ་སྦེ་འོང་ནི་ཨིན་མས། ཤེས་རིག་ལྷན་ཁག་དང་འཁྲིལཝ་ད་སློབ་དེབ་ཚུ་ཡང་ཤུལ་མའི་ཟླཝ་ནང་གྲ་སྒྲིག་ཚུད་འོང་ཟེར་བཤད་ཅི། ཏེ་མི་དབང་མངའ་བདག་རིན་པོ་ཆེ་གིས་ཤེས་རིག་ལེགས་སྒྱུར་གྱི་བཀའ་ཤོག་གནང་མི་དང་བསྟུན་འབྲུག་པའི་ཤེས་ཡོན་སློབ་སྟོན་པ་དང་ཀེམ་བྲིཇ་གི་མཁས་མཆོག་100་ལྷགཔ་ཅིག་གིས་བསྐྱར་ཞིབ་མ་བཏུབ་བཏུབ་སྦེ་ར་འབད་བའི་ཁར་སྦྱོང་བརྡར་ལས་རིམ་ཚུ་ནང་ཡང་གྲལ་ཁར་གཏོགས་ནུག། དེ་གིས་སྦེ་སྤྱི་ལོ་2027་ལས་སློབ་རིམ་10པ་དང་12པའི་སློབ་ཕྲུག་ཚུ་གི་དོན་ལས་འབྲུག་དང་ཀེམ་བྲིཇ་མཉམ་འབྲེལ་གྱི་རྩ་གཞུང་འགོ་བཙུགས་ནི་ནང་ཕན་ཐོགས་ཏེ་འདུག། Bhutan Fashion Week ཟེར་འབྲུག་གྱོན་ཆས་འགྲེམས་སྟོན་གྱི་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་29་ལས་སྤ་རོ་ཁྲོམ་ཁ་སྦེ་འགོ་འདྲེན་འཐབ་ནུག། དེ་སྒང་འབྲུག་གི་གྱོན་ཆས་ཀྱི་ཁྱད་རྣམ་དང་གསར་གཏོད་ཀྱི་རིག་པ་ཚུ་བརྩི་སྲུང་བཟུམ་ཅིག་སྦེ་འབྲུག་པའི་བཟོ་བཀོདཔ་དགུ་གིས་བཟོ་ཡོད་པའི་གྱོན་ཆས་མ་འདྲཝ་ཚུ་གསལ་སྟོན་འབད་ནུག། ཏེ་ལས་རིམ་འདི་འབྲུག་ནང་འཁོད་ལུ་རྐྱངམ་ཅིག་མེན་པར་རྒྱལ་སྤྱིའི་གནས་ཚད་ཁར་ཡང་དར་ཁྱབ་འབད་ཚུགས་པའི་རེ་བ་འདུག། ལས་རིམ་འདི་གི་སྐབས་ལུ་ལྟདམོ་བལྟ་མི་དང་པར་བཏབ་མི་ལེ་ཤ་ཅིག་ར་འཛོམས་ནུག། ཏེ་གྱོན་ཆས་ཚུ་གསལ་སྟོན་འབད་བའི་སྐབས་ལུ་རྒྱབ་རྟེན་སྙན་ཆ་ཚུ་ཡང་ཁག་མ་འདྲཝ་སྦེ་གདམ་ཁ་རྐྱབ་སྟེ་བཏང་ཡོདཔ་ཨིན་མས། གྱོན་ཆས་བཟོ་བཀོདཔ་ཚུ་དང་འཁྲིལཝ་ད་ལས་རིམ་འདི་ལས་བརྟེན་འབྲུག་གི་གྱོན་ཆས་ཚུ་ད་རེས་ནངས་པའི་གནས་སྟངས་དང་མཐུནམ་སྦེ་བཟོ་ནི་ཐོབ་མ་ཚད་ཁོང་རའི་ལྕོགས་གྲུབ་ཚུ་སྟོན་ནིའི་གོ་སྐབས་ཡང་ལེགས་ཤོམ་འདུག་ཟེར་བཤད་ཅི། ལས་རིམ་འགོ་འདྲེན་འཐབ་མི་གིས་སླབ་མིའི་ནང་ལས་རིམ་འདི་ལས་བརྟེན་བཟོ་བཀོདཔ་ཚུ་གིས་གནས་སྐབས་མ་འདྲཝ་ཚུ་གསལ་སྟོན་འབད་བ་གིས་མ་ཚད་འབྲུག་ལུ་གྱོན་ཆས་ཡར་དྲག་གཏང་ནི་ལུ་རྒྱབ་སྐྱོར་འབད་ཚུགས་ཟེར་ཨིན་མས། འདི་དང་གཅིག་ཁར་མི་ཚུ་གིས་བཟོ་བཀོདཔ་ཚུ་ལུ་རྒྱབ་སྐྱོར་འབད་ཁོང་གིས་བཟོ་མི་གྱོན་ཆས་ཚུ་ཉོ་སྟེ་འགྱོ་འོང་མནོ་བའི་རེ་བ་ཡོད་ཟེར་བཤད་ཅི། I think internationally, you know, the strength here and the power. ལས་རིམ་འདི་མ་འདྲཝ་སྦེ་ཡོདཔ་ལས་འདི་ལུ་དང་འདོད་བསྐྱེད་མི་ལེ་ཤ་འོང་ནི་བཟུམ་སྦེ་ཚོརཝ་མས། And, you know, what is very heartfelt. ཕྱི་རྒྱལ་ལས་ལས་རིམ་ནང་གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་གྱོན་ཆས་ཚུ་ག་ར་ལེགས་ཤོམ་འདུག་ཟེར་ཨིན་མས། འབྲུག་ལས་བཟོ་བཀོདཔ་ཚུ་གིས་སླབ་མིའི་ནང་བྷུ་ཊཱན་ཕེ་ཤཱན་ཝིཀ་གི་ལས་རིམ་འདི་འཛམ་གླིང་གི་གནས་ཚད་ཁར་ཡོངས་གྲགས་ཐོན་པའི་རེ་བ་ཡོད་ཟེར་བཤད་ཅི། ལས་རིམ་འདི་གནངས་ཚེ་ཐིམ་ཕུག་རྒྱལ་འཛིན་ཐག་རིང་སློབ་སྡེ་ནང་སྦེ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལས་སྐྱེས་ལོ་45ལང་མི་བསོད་ནམས་ཕུན་ཚོགས་ཀྱིས་སའུཐ་ཀོ་རི་ཡ་ལུ་སྦེ་འགོ་འདྲེན་འཐབ་མི་སྤྱི་ལོ་2025ལོའི་ཨའི་སི་ཨེན་ཝརལཌ་ཀབ་འགྲན་བསྡུར་ནང་ལས་གསེར་གྱི་རྟགས་མ་ཐོབ་ནུག། ཏེ་བསོད་ནམས་ཕུན་ཚོགས་ཀྱིས་སྐྱེས་ལོ་40ཡན་ཆད་ཀྱི་ཕོ་སྐྱེས་ཀྱི་གཟུགས་སྟོབས་དབྱེ་ཁག་ནང་གསེར་གྱི་རྟགས་མ་དང་ཕོ་སྐྱེས་ཀྱི་སྤྱིར་བཏང་དབྱེ་ཁག་ནང་དངུལ་གྱི་རྟགས་མ་ཐོབ་ཡོདཔ་ཨིན་མས། འགྲན་བསྡུར་འདི་ནང་རྒྱལ་ཁབ་བདུན་ལས་ལུས་རྩལཔ་120དེ་ཅིག་གིས་བཅའ་མར་གཏོགས་ནུག། ཏེ་འགྲན་བསྡུར་འདི་ཡང་འཛམ་གླིང་ནང་ཡོངས་གྲགས་ཡོད་པའི་རང་བཞིན་གཟུགས་སྟོབས་ཚོགས་པ་གིས་འགོ་འདྲེན་འཐབ་མི་འགྲན་བསྡུར་སྦོམ་ཤོས་ཅིག་ཨིན་མས། ད་རུང་བསོད་ནམས་འདི་སྤྱིར་བཏང་ལུ་ཨང་བཞི་པ་ཐོན་ཡོདཔ་ལས་རྒྱལ་སྤྱིའི་གནས་ཚད་ཁར་དོ་འགྲན་འབད་ཚུགས་པའི་ལུས་རྩལཔ་ཅིག་སྦེ་ངོས་འཛིན་བྱུང་ཡོདཔ་ཨིན་མས། ག་ར་གིས་ང་ལུ་རྒྱབ་སྐྱོར་མཛད་གནང་མི་འདི་ལུ་ཧིང་དྭངས་པའི་ལས་ར་ལོགས་སུ་སྦེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། དེ་ལས་འཛམ་གླིང་ག་ཏེ་འགྱོ་རུང་ང་བཅས་ཀྱི་འབྲུག་རྒྱལ་ཁབ་ཟེརཝ་ད་རོགས་ཀྱིས་གནམ་མེད་ས་མེད་ཧ་ལས་མས་ལགས། ང་བཅས་བྷུ་ཊཱན་ཆུང་ཀུ་ཅིག་ལས་མེད། ཆུང་ཀུ་ཅིག་ཨིན་ཌསི་ཊི་ཅིག་འབད་རུང་ཝའི་མི་ཨ་ནི་བཟུམ་གཟུགས་སྟོབས་ཨ་ནི་བཟུམ་ཅིག་བཅའ་མར་གཏོགས་མི་འོང་ནི་འདུག་སྨོ་ཟེར་གནམ་མེད་ས་མེད་ག་ར་གིས་ངལ་རངས་མས་ཟེར་ཞུ་ནི་ཨིན་ལགས། དེ་ཡང་ན་བུ་གི་རྒྱབ་སྐྱོར་ཨིན་ལགས། ད་རུང་དེ་བ་ལྷག་པའི་ན་བུ་གི་རྒྱབ་སྐྱོར་མཛད་གནང་བའི་རེ་བ་དང་སྨོན་ལམ་ཨིན་ཟེར་ཞུ་ནི་ཨིན་ལགས། བདུན་ཕྲག་གནས་ཚུལ་ལས་རིམ་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། སྤ་རོ་འབྲུག་རྒྱལ་རྫོང་འདི་རྒྱལ་ཁབ་ནང་རྩ་ཅན་ཅིག་ཨིནམ་ད་དེ་ཡང་ཧེ་མ་འབད་བ་ཅིན་བྱང་ཁ་ཐུག་ལས་འོང་མི་ཕྱིའི་དགྲ་དམག་ཚུ་སྲུང་བའི་རྫོང་གཞིས་ཁག་ཆེ་ཏོག་ཏོ་ཅིག་སྦེ་སྡོད་ནུག། ཨིན་རུང་ད་རེས་ནངས་པ་རྫོང་འདི་གྱང་ཁོག་ཅིག་ལས་བརྒལ་མཇལ་ནི་མེདཔ་ལས་བརྟེན་དེ་གི་ར་ཁུངས་མ་ཤེས་མི་ཚུ་ལུ་ཨིན་པ་ཅིན་སྤྱིར་བཏང་གི་རྫོང་གཞིས་ཅིག་ཆགས་པའི་ཤུལ་བཟུམ་ཅིག་ལས་ལྷགཔ་མནོ་བསམ་བཏང་ནི་མིན་ནུག། ཨ་ནི་བཟུམ་སྦེ་དེ་གི་ཉེ་འདབས་ལུ་གཞིས་ཆགས་ཏེ་སྡོད་མི་ཕམ་རྒན་ཤོས་ཚུ་གིས་ཡང་རྫོང་དེ་གི་སྐོར་ལས་ར་ཁུངས་ཚུ་ནི་ད་ནི་ཟེརཝ་ཅིག་སླབ་ཚུགས་མི་མ་མཐོང་། དང་ཕུ་ལས་མི་ལས་ཕར་ང་བཅས་ག་ཅི་དྲན་ནི་ལགས་ཨ་ནི། ང་བཅས་མི་དྲན་ལགས། ད་རེས་ནངས་པ་ས་ཁོངས་འདི་ནང་འགྱོ་སྟེ་བལྟ་བ་ཅིན་རྫོང་གི་གྱང་ཁོག་ཚུ་ལས་བརྟེན་མི་མེད་ལུང་སྟོང་ནང་ལྷོད་དོ་བཟུམ་ཅིག་ལུ་ཐལ་ཏེ་འདུག། དུས་དང་ཕུ་གི་ལོ་རྒྱུས་ཚུ་ལས་དཔྱད་དེ་བལྟ་བ་ཅིན་ཕྱིའི་དགྲ་ཚུ་དབང་ལུ་བསྡུས་པའི་འཇིགས་སྣང་ཅན་གྱི་རྫོང་གཞིས་ཅིག་སྦེ་སྡོདཔ་ཨིན་མས། འབྲུག་རྒྱལ་ཁབ་འདི་དུས་རབས་17པའི་ནང་ལྷོ་ཁ་ཐུག་ལས་རྒྱ་གར་རྒྱལ་ཁབ་ཕྱི་གླིངཔ་བྲི་ཊིཤ་གིས་དབང་སྡོད་པའི་སྐབས་ལུ་དམག་ཚར་ལེ་ཤ་ཅིག་ར་རྐྱབ་པའི་ལོ་རྒྱུས་དང་བྱང་ཁ་ཐུག་ལས་འབད་བ་ཅིན་བོད་དམག་ཚུ་གིས་དགའཝ་སྐྱིདཔ་སྦེ་སྡོད་མ་བཅུག་པའི་གི་ལོ་རྒྱུས་འདུག། ཏེ་བྱང་ཁ་ཐུག་གི་དམག་བཟློག་ཐབས་ཀྱི་དོན་ལུ་འབྲུག་རྒྱལ་རྫོང་འདི་མེད་ཐབས་མེདཔ་ཅིག་སྦེ་སྡོད་ནུག། འབྲུག་རྒྱལ་རྫོང་ཟེར་བཏགས་དགོ་པའི་གི་རྒྱུ་མཚན་ཡང་སྤྱི་ལོ་1644ལུ་བོད་དང་སོག་པོའི་རྒྱལ་ཁབ་གཉིས་ཀྱི་དམག་འོངམ་ད་ཕྱིའི་དམག་འདི་འབྲུག་པའི་དམག་མི་ཚུ་གིས་ཕམ་བཏངམ་ལས་བརྟེན་སྤྱི་ལོ་1649ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་བཞེངས་གནང་སྟེ་མིང་ཡང་འབྲུག་རྒྱལ་རྫོང་ཟེར་བཏགས་པའི་ལོ་རྒྱུས་འདུག། སྤྱིར་བཏང་གི་ཡིག་ཆ་ཚུ་ནང་ལས་འབད་བ་ཅིན་འབྲུག་རྒྱལ་རྫོང་ཟེར་ཐོནམ་ཨིན་རུང་ས་གནས་ཀྱི་མི་རྒན་ཤོས་ཚུ་གིས་སླབ་དོ་བཟུམ་འབད་བ་ཅིན་འབྲུག་རྒྱལ་རྫོང་ཟེར་མེན་པར་མིང་སོ་སོ་སྦེ་ར་སླབ་ནི་འདུག། དང་པོ་དང་པོ་ཏེ་དམག་རྐྱབ་སྟེ་འབྲུག་རྒྱལ་ནི་འདི་ཏེ་འབྲུག་རྒྱལ་རྫོང་ཟེར་སླབ་མས་ལགས། ཏེ་དཔེ་ཆ་ནང་འབད་བ་ཅིན་རྒྱུ་སྡེ་རྫོང་ཟེར་མས་ལགས། ཏེ་རྫོང་ཨ་ནི་ཁྲལ་ཁྲལ་ཁུངས་ལྟ་བུ་རྒྱུ་སྡེ་རྐྱབ་ཡི་ཟེར་མས་ལགས། ཏེ་ག་ཅི་ད་ལྟོ་ཡོངས་ཁྱབ་ལུ་འབྲུག་རྒྱལ་རྫོང་ཟེར་ཡར་སོང་མས་ལགས། དཔེ་ཆ་ནང་འབད་བ་ཅིན་རྒྱུ་སྡེ་རྫོང་ཟེར་མས་ལགས། ཏེ་རྫོང་ལུ་རྒྱུ་སྡེ་རྐྱབ། དམག་འོངམ་ད་རྫོང་ཡར་སྤོ་བཏུབ་པས། ཏེ་དེ་མེན་པར་ད་ལྟོ་རྫོང་ནང་ཧོ་ཀ་ར་བཟུམ་སྦེ་མཐོང་པས། ཏེ་ཨ་ནི་ད་རེས་བཟུམ་ད་ཨ་ནི་སྤོ་བཏུབ་སྨོ་ལགས། ཏེ་དང་པོ་ཨ་ནི་སྦེ་མཇལ་མཇལ་ཡི་ཟེར་མས་ལགས། ཏེ་རྫོང་དཔེ་ཆ་ནང་ལུང་བསྟན་ནང་འབད་བ་ཅིན་རྒྱུ་སྡེ་རྫོང་ཟེར་མས་ལགས། ཁོ་རྒྱུ་སྡེ་རྐྱབ་ཡི་ཟེར་ལགས། ཏེ་ད་རེས་ང་བཅས་ནཱ་གནས་པའི་དཔེ་ཆ་ནང་ཨ་ནི་སྦེ་འདུག་ལགས། ཏེ་ང་བཅས་ནཱ་མཇལཝ་འདུག་ལགས། འབྲུག་རྒྱལ་ཁབ་ནང་བཞེངས་ཡོད་པའི་རྫོང་གཞིས་ཚུ་ག་ར་བླམ་སློབ་དཔོན་དང་འཕགས་པའི་དགེ་འདུན་གྱི་བཞུགས་གནས་དང་སྲིད་དོན་གྱི་ཕྱག་ལཱ་གནང་མི་དཔོན་ཁག་ཚུ་གི་བཞུགས་གནས་ཅིག་སྦེ་ལག་ལེན་འཐབ་དོ་ཡོདཔ་ཨིན། ཨིན་རུང་འབྲུག་རྒྱལ་རྫོང་འདི་དྲག་པོའི་ཕྱག་འགན་བཞེས་མི་དཔའ་མཛངས་རྐྱངམ་གཅིག་གི་བཞུགས་གནས་ཅིག་སྦེ་ལག་ལེན་འཐབ་སྟེ་ཕྱིའི་དགྲ་ཚུ་སྲུང་སྟེ་ནང་གི་མི་སེར་ཚུ་ཞི་བདེ་གི་ངང་ལུ་བཞག་ཐབས་ཀྱི་དོན་ལུ་ཨིནམ་ལས་རྫོང་འདི་གཞན་དང་མ་འདྲཝ་ཅིག་སྦེ་ར་སྡོད་ནུག། འབྲུག་རྒྱལ་རྫོང་འདི་རྒྱལ་ཁབ་ནང་ལོ་ངོ་302 དེ་ཅིག་དགྲ་མ་ཉམས་འབྲུག་མ་ཉམས་པར་དཔལ་ལྡན་འབྲུག་པའི་རྒྱལ་ཁབ་སྲུང་སྐྱོབ་ཀྱི་བཙན་རྫོང་ཅིག་སྦེ་ལག་ལེན་འཐབ་སྟེ་སྡོད་རུང་སྤྱི་ལོ་1951 གི་ལོ་ལུ་མེ་རྐྱེན་སྦོམ་སྦེ་ར་ཤོར་སོངམ་ལས་བརྟེན་ཏེ་རྫོང་འདི་ད་རེས་གྱང་ཁོག་ཅིག་སྦེ་ལུས་མི་འདི་དེ་ལས་བརྟེན་ཏེ་ཨིན་མས། དབུ་རྩེ་ནང་ལས་ཏེ་གསུང་ཆོས་གནང་ས་ལུ་ཏེ་ཨ་ནི་སྦེ་སྦྱང་ཚོགས་བཟོ་བ་ལགས་ཡོད་གསུངས་མས་ལགས། ཏེ་ཨ་ནི་གུ་ཏེ་དྲོ་པ་གཞོན་ནུ་ཕུད་དོ་ཏེ་ཨ་གི་རྐང་རྒྱུག་ཅིག་གིས་ཏེ་ཕར་ཕྱི་ཁར་ཨ་ནི་དྲོ་པ་གཏོརམ་བཤམས་ནི་འདུག་པ་ལགས། ཏེ་ཨ་ནི་དང་པོ་ལམ་འོང་བ་ལགས། ཏེ་ལམ་འོང་ལས་མི་ཏེ་ཕར་རྒྱུག་སྟེ་ཏེ་དབུ་རྩེ་འདི་གུ་ལུ་མར་ཏེ་སྦྱང་ཚོགས་ཡོད་མས་ལགས། ཏེ་མ་པ་ལས་ཏེ་དུས་ཀྱི་ཉིན་བཞི་དགོ་མས་སྨོ་ལགས། ཏེ་ཨ་ནི་ལས་ཨ་ནི་ལམ་འོང་ལས་ཕར་ལོག་སོང་མས་གསུངས་མས་ལགས། ཏེ་ཕར་ལོག་སོངམ་ད་ཏེ་ཁོ་ར་ཚུར་ནང་ལས་བྱོན། ཏེ་ཨ་ནི་ལས་ཏེ་ཡར་མར་སྦྱང་ཚོགས་འདི་དྲོད་ཀྱི་ཨ་ནི་མེ་ནི་གི་དྲོད་འདི་སྦེ་ཏེ་སྦྱང་མར་ཕུད་དེ་ཨ་ནི་ལམ་འོང་ནང་འཛུལ། ཏེ་ཨ་ནི་སྦེ་ཏེ་མི་བཞི་ཏེ་ཨ་ནི་ཕྱི་ལས་སྦེ་ཏེ་བཞེས་བྱོན་མས་ལགས། ད་དོ་བ་ཅིན་ད་ལོངམ་གི་29མས་ལགས། ད་ནི་ལྟོ་རྐྱབ་ཅིག་རྐྱབ་མས་ལགས། ད་ལྟོ་རྐྱབ་ཡང་ཆོ་ག་ལ་རྐྱབ་མས་ལགས། ད་ནི་ཁྱོད་དྲོ་པ་ད་ཆུ་ཚོད་2ལས་ནོ་གསུམ་ད་ཞུ་ནི་མེད་ལགས། ཕྱིའི་རྩིགཔ་ཚུ་ལུ་བལྟ་བ་ཅིན་མེ་གི་གནོད་སྐྱོན་གནམ་མེད་ས་མེད་ཅིག་མ་རྐྱབ་པར་ཧེ་མ་ག་ཨིནམ་སྦེ་ར་མཐོངམ་ཨིན་མས། རྫོང་འདི་དམིགས་བསལ་གྱི་དྲག་པོའི་དམག་སྡེ་གི་དོན་ལས་བཞེངས་བཞེངསམ་འབད་ནི་དེ་གིས་ཕྱིའི་དགྲ་འོང་མི་འོང་ཚུ་བལྟ་ནི་དང་རྫོང་ནང་ན་ལས་ར་ཀྲོབ་མདའ་ལ་སོགས་པའི་གི་མཚོན་ཆ་ཚུ་ལག་ལེན་འཐབ་ཆོག་ཆོག་གི་ས་གོ་བཟོ་མི་ཚུ་ཡང་ཉམས་སྐྱོན་མེད་པར་ད་རེས་ནངས་པ་ར་འབད་རུང་ལག་ལེན་འཐབ་ཆོག་ཆོག་སྦེ་འདུག། ང་ལོ་15ལུ་ཏེ་རྫོང་མེ་བཞེངས་མས་ལགས། ཏེ་རྫོང་མེ་བཞེངས་པ་ཅིན་ཏེ་ཐོག་ལྔ་མས་ལགས། ཏེ་མེ་བཞེངས་ཤུལ་ལས་ཏེ་ཐོག་བཞི་གིས་རྐྱབ་མ་ཚུགས་ལགས། རྫོང་སྔོན་མ་གི་འདི་མེ་བཞེངས་ཚར་ནུག། ཏེ་ཤུལ་ལས་འབད་སྒང་ལས་ང་བཅས་དྲན་པའི་སྒང་ལས་ཨ་ནི་རྫོང་གསར་བཞེངས་བཞེངས་སྦེ་ཏེ་ང་བཅས་ཕམ་ཚུ་གིས་རོགས་རྒྱ་ལཱ་འབད་སྦེ་ཏེ་རོགས་ཨ་ནི་རྒྱ་བཅོམ་ནི་ཨིན་ནོ་ཟེར་སྦེ་འདུག་པ་ལགས། ཏེ་ང་བཅས་ཆུང་ཀུ་འབད་བའི་དེ་གིས་ཏེ་ང་བཅས་ཡང་ཨ་ནི་སྦེ་ཕམ་ཚུ་གི་རྟིང་བདའ་ཕམ་ཚུ་གིས་ཡར་མ་འོང་ཟེར་སླབ། ང་བཅས་ཀྱིས་ཉན་མ་བཏུབ་པར་ཡར་རྒྱུག་སྦེ་ཏེ་ཕམ་ཚུ་གིས་ཨ་ནི་སྦེ་ཁོང་པི་ནི་ཟེར་འབདཝ་ད་རུང་པི་ནི་ཟེར་ཏེ་རོགས་ད་རེས་ནངས་པ་འབདན་པི་ནི་ཟེར་སླབ་མས་སྨོ་ལགས། ཏེ་སྔོན་མ་འབདན་རྒྱ་བཅོམ་ཟེར་སླབ་མས་པ་ལགས། ཏེ་ཨ་ནི་གི་ཨ་ནི་རྫོང་འོག་མ་ནང་ལུ་རོགས་ཏེ་རྒྱ་བཅོམ་ཟེར་སྦེ་ཏེ་རོགས་ཁྱིམ་ཀམ་ར་གསུམ་འདུག། ཏེ་ཨ་ནི་འཛུལ་སྒོ་ནི་ཡར་ལྟག་ལས་མར་མེད་པ་ལགས། ཏེ་ལྟག་ལས་འབདཝ་ད་རུང་ཤར་ཨ་ནི་སྒོ་གཅིག་ཤར་ཁ་ཐུག་འདུག། གཡས་ཁུག་གཅིག་ཤར་ཁ་ཐུག་མས། ཏེ་གཡས་ཁུག་གཅིག་ནུབ་ཁ་ཐུག་སྦེ་འདུག་ལགས། རྫོང་འདི་ཐག་རིང་ས་ལས་བལྟ་བའི་སྐབས་བྱང་ཁ་ཐུག་ལུ་བསྐལ་པའི་ཁཝ་ཆགས་པའི་གངས་ཆེན་ཇོ་མོ་ལྷ་རི་དང་ཤར་ཁ་ཐུག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་གནས་སྟག་ཚང་སེང་གེ་བསམ་འགྲུབ། དེ་ལས་ལྷོ་ཁ་ཐུག་ལུ་སྤ་རོ་སྐྱིད་ཆུ་ལྷ་ཁང་དང་ཟླུམ་བརྩེགས་ལྷ་ཁང་དེ་ལས་སྤ་རོ་རིན་སྤུངས་རྫོང་ཚུ་གིས་བསྐོར་ཏེ་སྦེ་མཇལཝ་ཨིན་མས། འབྲུག་རྒྱལ་རྫོང་གི་སྦོ་ལོགས་ཁར་འགྱོ་བལྟ་བའི་སྒང་རྫོང་འདི་སྤོ་ཏོ་ཅིག་གུ་ག་ནི་བ་བཙན་ཏོག་ཏོ་སྦེ་བཞེངས་ཏེ་འདུག། རྫོང་གི་འཛུལ་སྒོ་ནང་མ་ལྷོདཔ་ཅིག་ཁར་ཧེ་མ་ཆུ་འོག་པ་འགྱོ་སའི་གསང་བའི་ལམ་ཅིག་ཡང་གསལ་ཏོག་ཏོ་སྦེ་མཐོང་ཚུགས་པས། རྒྱལ་ཁབ་ནང་ཡོད་པའི་རྫོང་གཞིས་མང་ཤོས་ར་སྤོ་ཏོ་གུ་བཞེངས་ཏེ་ཡོདཔ་ལས་འདི་ནང་བཞུགས་མི་ཚུ་གི་དོན་ལས་ཆུ་འདི་མེད་ཐབས་མེདཔ་ཅིག་ཨིནམ་ལས་བརྟེན་ཏེ་དགྲ་བྱང་ཕྱད་ཚུ་གིས་གནོད་པ་རྐྱབ་མ་ཚུགས་པའི་ཐབས་ཤེས་འདི་བཟུམ་ལེ་ཤ་ར་མཐོང་ནི་ཡོདཔ་ཨིན། འབྲུག་རྒྱལ་རྫོང་འདི་མེ་རྐྱེན་ལས་བརྟེན་ཏེ་ཉམས་ཆག་ཤོར་ཏེ་འབད་རུང་ད་རེས་ནངས་པ་ཕྱིའི་རྒྱལ་ཁབ་ཚུ་ལས་ལྟ་བཤལཔ་ལེ་ཤ་ཅིག་ར་འོང་སའི་ས་གོ་གཙོ་བོ་ཅིག་ལུ་འགྱུར་ཏེ་ཡོདཔ་ལས་བརྟེན་ཏེ་ཧེ་མ་རྫོང་འདི་ལས་བརྟེན་ཏེ་ཕྱིའི་དགྲ་ཚུ་བཀག་ནི་ལུ་ཕན་ཐོགས་བྱུང་སྟེ་ཡོད་རུང་ད་རེས་ནངས་པ་རྒྱལ་ཁབ་ཀྱི་རྒྱལ་རབས་དང་ལྡན་པའི་ས་གོ་ཅིག་ལུ་འགྱུར་ཏེ་ཡོདཔ་ལས་རྒྱལ་ཁབ་ཀྱི་ཕྱི་ནང་མེད་པའི་མི་སེར་ཚུ་གིས་རྫོང་མཇལ་བར་འོང་དོ་ཡོདཔ་མ་ཚད་ཉེ་འདབས་ཀྱི་མི་ཚུ་གིས་འབད་བ་ཅིན་ངལ་གསོ་གི་སྐབས་བཟའ་ཚང་ནང་མི་ཚུ་འཁྱིད་དེ་བཟའ་བཅོམ་དང་སྤྲོ་སྟོན་གྱི་དོན་ལས་འཆམ་སའི་ས་གོ་དགའ་ཤོས་ཅིག་སྦེ་བརྩིས་ཏེ་འདུག། སྤ་རོ་འབྲུག་རྒྱལ་རྫོང་འདི་ཧེ་མ་འབད་བ་ཅིན་རྒྱལ་ཁབ་ཀྱི་དགྲ་ཡི་ཕྱོགས་ལས་སྲུང་ནི་གི་སྲོག་ཤིང་བཟུམ་ཅིག་ཨིནམ་མ་ཚད་རྫོང་འདི་གི་བཟོ་བཀོད་ཡང་ག་ནི་བ་འཇའ་ཆི་ཆི་ཅིག་སྦེ་སྡོདཔ་ཨིན་རུང་འབྱུང་བ་མེ་རྐྱེན་ལས་བརྟེན་ཉམས་ཆག་ཤོར་སོང་རུང་ང་བཅས་འབྲུག་མི་ཡོངས་ཀྱིས་རྫོང་འདི་གི་གལ་གནད་ཆེ་ཧིང་གི་སྐོར་ལས་ཡང་ལས་ཡང་དུ་སེམས་ཁར་དྲན་ཏེ་གུས་ཞབས་དང་བརྩི་བཀུར་ཞུ་ནི་འདི་ཐུགས་ལས་བརྗེད་མ་སོང་ཟེར་ཞུ་ནི་ཨིན། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དཔལ་མི་དབང་མངའ་བདག་རྒྱལ་པོའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་ལས་འགུལ་གྱི་ཕྱག་ལཱ་ཚུ་འགལ་རྐྱེན་བར་ཆད་ག་ནི་ཡང་མེད་པར་སྒྲུབ་ཐབས་ལུ་དམིགས་ཏེ་རང་ཟླ་9པའི་22ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་འཕགས་ཅན་དང་འབྲེལ་སྤ་རོ་རྫོང་ཁག་རྡོ་མཁར་རྒེད་འོག་ཕུར་སྒྲུབ་དགོན་པ་ལུ་བླ་མ་ནོར་བུ་རྒྱ་མཚོའི་ཚོགས་འཁོར་དང་འབྲེལ་དཔལ་ཆེན་རྡོ་རྗེ་ཕུར་པའི་མཐོང་གྲོལ་ཆེན་མོ་དང་ལྷ་ཁང་འདི་ནང་གི་ནང་རྟེན་བྱིན་ཅན་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ལྡན་ཡོངས་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17759332ནང་ལུ་འབྲེལ་བ་མཛད་གནང་ཟེར་མས། བི་ཌི་ཌི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་26ལས་ཏི་རུ་དངུལ་ཀྲམ་སྟོང་ཕྲག་20སྦེ་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་བཱསི་ཀྱི་ཐོག་ལས་ཏི་རུ་དངུལ་ཀྲམ་སྟོང་ཕྲག་25སྦེ་ཉིན་གྲངས་13གྱི་རིང་དང་གནམ་གྲུ་གི་ཐོག་ལས་འབད་བ་ཅིན་ཏི་རུ་དངུལ་ཀྲམ་སྟོང་ཕྲག་45སྦེ་ཉིན་གྲངས་11གི་རིང་ལུ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཐིམ་ཕུག་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་31ལས་སྤྱི་ཟླ་12པའི་སྤྱི་ཚེས་4ཚུན་སྤང་རི་ཟམ་ཆག་མི་ནང་གཞུང་ལམ་རྩི་ནག་བཏང་ནི་ཨིནམ་ལས་དེ་གི་སྐབས་ལུ་ས་གོ་འདི་ནང་ལས་རྒྱུན་འགྲུལ་འཐབ་མི་ཚུ་གིས་གཤམ་གྱི་འགྲུལ་ཁང་དང་འགྲུལ་སྟངས་ཀྱི་དུས་ཚོད་རེའུ་མིག་ཐུགས་ཁར་བསྣམས་གནང་ཟེར་མས། སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17717304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10ལས་ཨའུཊ་སའིཌ་བོརོཌ་ཀཱསི་ཊིང་བེན་མི་མང་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་ཞུ་ནི་ཨིན། ཁ་གསལ་དང་བརྟག་ཞིབ་ཀྱི་སྐོར་ལས་ཡིག་ཚང་གི་དུས་ཚོད་ཁར་17698785དང་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ལུ་ས་མཚམས་རྩིགཔ་རྐྱབ་ནི་དང་ཁྱིམ་ཐོག་བཀྲག་རྩི་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་10ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་17113305དང་343434དེ་ལས་ཐད་ཀར་ཨང་60131ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མེག་བུག་ཨེར་M4བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བརྒྱུད་འཕྲིན་རྩ་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་བ་བེ་ས་HDPE ཌག་དང་RCC ཅེམ་བར་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་11པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་171418800དང་343434དེ་ལས་ཐད་ཀར་ཨང་4027ནང་ལུ་འབྲེལ་བ་འཐབ་གནང་ཟེར་མས། འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གནང་སྦྱིན་ཆུང་བའི་ལས་རིམ་གྱི་དམིགས་གཏད་དང་འཁྲིལ་བའི་དོན་ཚན་དགུ་ལས་འགུལ་གྲོས་འཆར་ཚུ་བཙུགས་གནང་ཟེར་མས། ལས་རིམ་དེ་གིས་ཤར་ཕྱོགས་རྫོང་ཁག་མོང་སྒར་དང་ལྷུན་རྩེ་བསམ་གྲུབ་ལྗོངས་མཁར་པདྨ་དགའ་ཚལ་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་དེ་ལས་དམིགས་བསལ་པདྨ་དགའ་ཚལ་རྫོང་ཁག་ནང་ལུ་གཙོ་བོ་བཏོན་ནི་ཨིན་མས། གནང་སྦྱིན་མ་དངུལ་ལས་རིམ་ནང་ལས་བརྒྱ་ཆ་40དེ་ཅིག་གནམ་གཤིས་འགྱུར་བ་དང་མཐའ་འཁོར་ཉེན་སྲུང་གི་དོན་ལུ་ཨིན་མི་ཤར་ཕྱོགས་རྫོང་ཁག་དྲུག་ནང་ལུ་གོ་སྐབས་བྱིན་ནི་དང་གཞན་མི་བརྒྱ་ཆ་60དེ་ཅིག་རྒྱལ་ཁབ་ཀྱི་རྫོང་ཁག་14ལུ་བྱིན་ནི་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་12པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་www.undp.org/bhutan དང་tsering.yangtso@undp.org དེ་ལས་jamyang.selden@undp.org ཡང་ན་ཀླད་ཀོར་2322424དང་ཐད་ཀར་ཨང་330དང་331ནང་ལུ་ཡིག་ཚང་གི་དུས་ཚོད་ཁར་འབྲེལ་བ་འཐབ་གནང་ཟེར་མས། གཞུང་གྲྭ་ཚང་ལྟེ་བ་རྒྱལ་རབས་ཡོངས་ཁྱབ་དྲུང་ཆེན་ཡིག་ཚང་གིས་གསལ་བསྒྲགས་འབད་མི་ནང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་རང་ཟླ་དགུ་པའི་ཚེས་14 སྤྱི་ཟླ་11པའི་སྤྱི་ཚེས་4ལས་19ཚུན་འབྲུག་གཞུང་གི་འགོ་འདྲེན་ཐོག་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དང་དུས་འཁོར་དབང་ཆེན་སོགས་གནང་བའི་སྐབས་དང་ཐིམ་ཕུག་ཀུན་གསལ་ཕོ་བྲང་ལུ་རྒྱལ་ཁབ་ཀྱི་སྐུ་རིམ་བརྒྱ་བཞིའི་བདེ་ཆོག་གནང་བའི་སྐབས་ལུ་དད་ལྡན་སྦྱིན་བདག་ཕྱི་རྒྱལ་ལས་བཞུགས་མི་དང་འབྲུག་ལུ་བཞུགས་མི་མི་སེར་ཡོངས་ལས་གསོལ་ཚོགས་གསོལ་ཇའི་ཞལ་འདེབས་དང་སྨོན་ལམ་གྱི་ཞལ་འདེབས་གནང་བའི་སྐབས་ལུ་Global Peace Prayer Festival ཟེར་མི་མིང་ཐོ་ཡོད་པའི་འབྲུག་གི་དངུལ་ཁང་གི་རྩིས་ཁྲ་ཨང་2270999739ནང་ལུ་བཙུགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འཕྲུལ་རིག་སྒྲིག་གོ་དང་ཡན་ལག་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལོ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལོའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལོའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལོའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལོའི་ཚེ་སྲོག་སྲུང་སྐྱོབ་མཛད་གནང་། ཁྱོད་རའི་ཨ་ལོ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལོའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། Kuzuzangpo, this is the English news segment of the BBS. I'm Pukke. Our main stories tonight. Justice sector pledges to go digital with new case management systems. Over 30,000 registered to participate in Global Peace Prayer Festival. And as Bhutan Fashion Week concludes, RTA opens 3-month designer exhibition. Court proceedings and judicial processes in the country are often slowed due to inefficiencies resulting from manual paper-based works. but this may soon change. The justice sector commits to develop comprehensive case management systems across key institutions. It is one of the three pledges that 11 justice institutions signed today in Thimphu. Her Royal Highness Princess Sonam Dechen Wangchuck graced the pledge signing ceremony. Currently, most justice institutions rely heavily on paper-based documentation, which often leads to delays and difficulty in tracking case progress. Officials say the lack of a centralized and automated system has also made it challenging to share information across agencies. In an effort to modernize and streamline the country's justice system, the justice sector is set to transition from traditional paperwork to digital case management. The initiative aims to replace time-consuming manual processes with integrated digital systems that will improve coordination, speed, and transparency in handling cases. ད་ང་བཅས་དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ནང་ལུ་ཏེ་དཀའ་ངལ་ཆེ་ཤོས་ཅིག་ཏེ་ད་རེས་ནཱ། In the justice sector, one of our biggest challenges is the heavy reliance on paperwork. That is why we have prioritized developing a digital case management system to move away from manual processes. Once the system is complete, we will be able to work seamlessly across all justice institutions through the system. རིམ་ལུགས་ཀྱི་ཐོག་ཁ་ལས་སྦེ་ཏེ་ང་བཅས་ར་གིས་ཏེ་ཕྱག་ལཱ་འདི་ཚུ་དེ་སྦེ་གནང་ཚུགས་ཞུ་ནི་ཨིན་ལགས། The next phase will focus on data integration, allowing seamless information sharing between institutions for a more connected and transparent justice system. The other pledges include establishing a JusTech, an innovation center for research and collaboration, and introducing a mandatory continuing legal education program for legal professionals to strengthen public trust in legal profession and ensure high-quality legal services. These pledges, to be fulfilled by November 2026, mark the justice sector's effort to strengthen justice service in the country. For Sangay Chozom, this is Devika Pradhan for BBS News. A young Bhutanese woman lawyer has made a mark in the international legal arena by passing the prestigious New York Bar examination. Her achievement marks a milestone for the country's legal education and highlights the growing international presence of Bhutanese legal professionals. At a young age, Kunley Lhaden Gyaltshen is making headlines far from home. Currently working as an international fellow at White and Case LLP, a global law firm in New York, she has achieved what few foreign-trained lawyers manage. She has passed the prestigious July 2025 New York Bar examination. A 2022 graduate of the Jigme Singye Wangchuck School of Law in Paro, Kunley's success marks a proud milestone for the country's first law school. When I decided to sit for the New York Bar, I knew that it was going to be extra hard, as it is with all other foreign students who are not trained in the US law. But I saw it as an opportunity for me to test my abilities and push myself to broaden my legal perspective across different jurisdictions. I may be the first to pass the bar from the law school, but definitely not the last. It is not the first time Kunley has stood out. Her journey of excellence began the moment she walked into her admission interview at JSW School of Law. Noticed her at the moment she walked into the interview room and how she fared in the interview. We thoroughly enjoyed the interview process. And she walked out, as she walked out, I remember remarking to my colleagues that this girl will shine one day. And ever since, I've been observing her over the 5 years that she was with us. And I have seen her grow so much every year. For her teachers and peers, Kunley's achievement is not just a personal milestone, but a moment of collective pride. This is a big deal for both JSW Law and Bhutan, I would believe, because in recent history, Kinley seems to be the only one who have passed the New York bar exams in the first instance. And this is history making, I must speak. And I think not only has she made it through the New York bar exams, and I think we truly rejoiced. Kunle also holds a Master of Laws from the University of Pennsylvania, one of the Ivy League institutions in the United States. This milestone signifies that our legal education, despite being relatively young, can stand shoulder to shoulder with those abroad. It shows that Bhutan, as our legal landscape evolves, we can engage meaningfully in international legal discourse and contribute with our unique legal systems while being deeply rooted in our values of justice, service, and wisdom. With the biggest hurdle cleared, Kunle is now completing the remaining steps to be officially admitted to the New York Bar, where she will be able to represent clients in New York's courts. Kunle's journey embodies the spirit of Bhutanese youth, driven, capable, and ready to take on the world. Namgay Dem for BBS News. More than 30,000 individuals, including around 2,000 international participants, have registered to take part in the Global Peace Prayer Festival, which commences on Tuesday. Bhutan is hosting the prayer festival, inviting people from across the globe for world peace and harmony. The gates at venues for the much-awaited spiritual event, Global Peace Prayer Festival 2025, will open at 5 a.m. on Tuesday. According to the organizers, more than 150 lams and over 3,000 disciples accompanying them have also confirmed their participation to pray for global peace and unity. As preparations at the venue near completion, logistics including food, transportation, and crowd management have been carefully arranged by the concerned stakeholders. Bus and taxi services will be available throughout the event, operating from 6 a.m. to 6 p.m. Three buses will be stationed at each location. ཀླུ་མཁར་གྱི་ད་ང་བཅས་པིག་ཨེན་ཌོབ་ཟེར་ད་ང་བཅས་ཁག་ལྔ་དེ་ཅིག་གཞི་བཙུགས་སྦེ་བཞག། Five pickup and drop-off points have been identified. One is at the Babesa treatment plant in the south, which can accommodate around 2,000 vehicles. The others are located at the Yangchenphug School parking area, the Parliament House, the RCAC office, and the Motithang School football ground. དེ་ལས་ཅིག་ལྔ་པ་ཟེར་དེ་ཡང་མོ་ཏི་ཐང་ཧའི་སི་ཀུལ་གྱི་སློབ་གྲྭ་ནང་ཟེར་རོགས་རྐང་རྩེད་ཀྱི་དོན་དུ་གི་ཐང་ནང་ལུ་ལགས། Considering the large crowd expected during the event, the police, along with more than 2,400 Desuups volunteers, will be deployed to manage and control the crowd. ནམ་འོང་དགོ་མནོ་ཅིག་ང་བཅས་དུས་ཚོད་མེད་པར་སྦེ་ཞབས་ཏོག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཞབས་ཏོག་ཕུལཝ་ད་ལུ། We will offer our services at all times to facilitate visitors' movement, which will help decongest the entrances and ensure smooth entry and exit. For instance, at Changlimithang alone, there are nine entry and exit gates. In addition, a large number of Desuups volunteers will assist in the crowd management. མང་ཙམ་ཅིག་གིས་ཏེ་ཆ་རོགས་འབད་དེ་གིས་སྦེ་ཏེ་ང་བཅས་འཛུལ་སྒོ་འདི་ཚུ་ཏེ་ཨ་ནི་སྦེ་བདག་འཛིན་འབད་ནི་ཟེར་ཞུ་ནི་ལགས། He added that visitors can call the toll-free number 1307 for assistance during the event. Additionally, a dedicated medical camp will be set up at each venue to provide immediate care in case of any health emergencies. Alongside, there will also be side events such as exhibitions, yoga sessions, and prayer recitations at various locations across the capital. For the side events, we also have festivals like Tsechus, Mask Dance, and then we also have a live demonstration about Zorig Chusum, and then also about astrology. And then we have different side events that have been designed, and we have already uploaded on our website if you would like to access. The Global Peace Prayer Festival will feature a week-long Jabzhi Dechok, Moenlam Chenmo, Kalachakra Empowerment, and four-day nuns' ordination. As Thimphu makes its final preparations, the capital stands poised to embrace days filled with devotion, contemplation, and a rare coming together of hearts and minds united in faith and the collective hope for global harmony. Kinzang Lhaden, BBS News. Continuous rainfall over the past two days has damaged sweet buckwheat fields in Samdrup Jongkhar's Gomdar and Sertha Gewogs. Agriculture officials are currently assessing the extent of the damage. So far, about 18 acres of fields in Gomdar Gewog have been affected, while reports from Sertha Gewog are still being compiled. Many farmers in these areas cultivate sweet buckwheat as an alternative source of income. To boost agribusiness and market connectivity for farmers in the East, a three-day agri-trade fair is underway in Samdrup Jongkhar. The fair provides a platform for farmers, groups and cooperatives to explore trade and business opportunities. 14 stalls will showcase farm produce, local innovations and value-added products produced in eastern districts. The fair is organized to promote trade linkages and enhance awareness of cooperative values and entrepreneurship among rural communities. The event also marks Bhutan's celebration of the International Year of Cooperatives. རོགས་གཞན་ཁར་འབད་བ་ཅིན་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ཚུགསཔ་ལས་བརྟེན་ཏེ་གིས་སྦེ་ཁོང་ལུ་ཚོང་ལམ་དང་ཚོང་འབྲེལ་གྱི་སྟབས་མ་བདེཝ་ཡོད་ར་མེད་ཟེར་ཞུ་ནི་ལགས། ད་ང་བཅས་ར་ནཱ་འབྲུག་ལུ། In other countries, marketing is not much of a problem, but here we still face challenges. So it is important for us to work together and form cooperatives to address this issue. སོ་ནམ་པ་གི་སྡེ་ཚན་འདི་ཚུ་བཟོ་སྟེ་གིས་སྦེ་ཏེ་འདི་ནང་ལུ་ང་བཅས་ར་གིས་ད་འདི་གྲུབ་འབྲས་སྟོན་ཚུགས་མ་ཤེས། འདི་གནམ་མེད་ས་མེད་ཅིག་ང་བཅས་ར་སྟོན་ཚུགས་པར་ལཱ་ཁག་འདུག་ཟེར། ང་བཅས་ར་རྒྱལ་ཁབ་འདི་ཡར་རྒྱས་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་ང་བཅས་ར་མི་སྡེ་ནང་ལས་སྦེ་ར་བརྒྱུད་དེ་གིས་སྦེ་ད་འདི་ཚུ་ཡར་རྒྱས་གཏང་དགོཔ་འདི་ཁག་ To improve the country's economy, things have to start from the community. To develop our communities, we need to increase business activities. One or two individuals alone cannot do it. So forming cooperative is very important. མཉམ་རུབ་ཀྱི་ཐོག་ལས་སྦེ་གཅིག་ཁར་ཚོགས་སྡེ་ཅིག་བཟོ་སྟེ་གིས་སྦེ་མཉམ་ལས་ཚོགས་སྡེ་ཅིག་བཟོ་སྟེ་གིས་སྦེ་ཡར་རྒྱས་འགྱོཝ་ཨིན་པས་ལགས། For many farmers and entrepreneurs, the Agri-Trade Fair is a rare chance to showcase their products and build new partnership. ལས་རིམ་འགོ་འདྲེན་འཐབ་པའི་ད་ཕན་ཐོགས་དེ་བྱུང་མས་ལགས། ང་བཅས་མི་གཞན་མི་གིས་མ་ཤེས་པ། Many people do not know about our products. Such a platform brings people together to learn about what we produce. In our village, farmers grow chili and we make value-added products from it, which has been very beneficial for us. ཁོང་ལས་ལེན་སྦེ་ང་བཅས་ཀྱིས་བཟོ་ལགས། ཨ་ནི་འབདཝ་ད་ཨ་ནི་ཕན་ཐོགས་བྱུང་མས་ག་ར། དང་པ་ཅིག་ལུ་ཨ་ནི་ཏེ་ཡར་གྱི་ཨ་ནི་གཡུས་ཁ་གི་ཐོན་ཁུངས་འདི་ཚུ་ཚོང་འབྲེལ་ཨ་ནི་ཐབས་ The fair is helping us sell our products. Coming from a remote area, it also gives us much needed exposure to new markets and customers. སྡོད་ནི་གི་མི་སེར་ཨ་ནི་འབདཝ་ལས་བརྟེན་ཏེ་གནམ་མེད་ས་མེད་ལྟ་བཞག་མཐོང་བཞག་མ་འདྲཝ་ཅིག་མཐོང་མས་ཟེར་ཞུ་ནི་ཨིན་ལགས། The fair is also expected to strengthen local agribusinesses networks and inspire youth participation in cooperative farming. For Kinley Wangchuk in Samdrup Jongkhar, this is Singye Dema, BBS News. As Bhutan Fashion Week comes to an end, an exhibition has opened at the Royal Textile Academy in Thimphu, showcasing designers' runway designs. The exhibition, which will run for three months, will provide designers a platform to promote and sell their creations. His Royal Highness Prince Ugyen Jigme Wangchuck graced the opening of the exhibition last evening. Eight of the 20 designers stood by the stalls, displaying their runway outfits and other pieces from their collections. This time, they shared the story behind every stitch woven into each design. They said that the exhibition is unique, unlike the previous fashion shows, as it gives their runway creations a dedicated space for display and sale. I think that both this exhibition and Bhutan Fashion Week in its all helps our designs a lot. All the Bhutanese designers are able to display their beautiful work, their talent, and I think that's very precious. And it's a very big hand to give, because in other countries, fashion industry is very difficult to get into. So giving the Bhutanese local designers this hand is giving them an opportunity to go more international and showcase their work around the world. BFW, they have really came up with a good idea. They not only, you know, like, focused on the runway or, you know, fashion shows, but then they focused on how to, you know, help all the designers to sell their products. Designers, they are very excited to sell what they have worked for la. And then before, you know, customers had to, you know, like, seek for the designers to get the product, what they have seen in the runway. But then now they can just see the, you know, like, watch the fashion show, come here and directly, you know, buy the product from the designer. The exhibition is expected to provide a market for the designers and make the fashion industry more sustainable. Most of the designers, they are home-based. Most of them don't own a studio, so they don't have a proper place to sell their products, which is very challenging for them. I feel like when we conduct like this type of exhibition, we are providing them a safe space for their products to be sold. The exhibition will be open every day during office hours, except on Sundays. The prices of the collections range from as low as 1,000 ngultrum to nearly 60,000 ngultrum, offering something for every budget. With additional information from Singidema, this is Devika Pradhan for BBS News. Paro FC were officially crowned the champions of the BOB Bhutan Premier League 2025 today, sealing their fifth consecutive title in a display of remarkable consistency and dominance. The champions walked away with 2.4 million ngultrum, along with the trophy and medals. Thimphu City and RTC FC, the first and second runners-up, received 1 million ngultrum and 650,000 ngultrum, respectively. Teams ranked from 4th to 10th place were also awarded cash prizes ranging from 350,000 to 50,000 ngultrum. In the final match of the season, Thimphu City FC edged past the BFF Academy in a thrilling 4-3 victory. During the closing ceremony, individual awards and prizes were also presented to players who made an impact throughout the season. Despite the ongoing rainfall, a cricket league kicked off in the capital today at the RMD Centre. This marks the country's first indoor cricket league featuring 14 teams and around 100 players. The tournament will continue till next Monday. Unlike outdoor cricket, which takes nearly half a day, the indoor match lasts only about half an hour with fewer players. So if I talk in football terms, you know, football is a big game, but futsal is a smaller version. So this is a smaller version of cricket. And this is a new way to attract cricketers in Bhutan to take up this sport, because, as I just said, when you think about cricket, you know, we think about hard ball and taking a lot of time, but this game will allow you to play cricket, enjoy cricket, and it's just a 1 hour game. So this is the reason why I started this tournament. Even if it rains, there's no problem. So we're trying to have this tournament in a year at least four times. So we're trying to make it like a spring, summer, autumn and winter tournament. The 18th edition of the Thimphu Half Marathon brought together 135 participants competing across five categories in the capital today. The marathon was held to commemorate the Coronation Day of His Majesty the King and the 78th birthday of His Majesty the Fourth Druk Gyalpo. Despite the cold and light drizzle in the early hours of the morning, participants displayed great enthusiasm as they set off for the race. The annual event, organized by the Bhutan Amateur Athletic Federation, promotes mindful living, physical well-being, and national solidarity. We are very happy to have the opportunity to take part in the marathon. I have been participating regularly and I hope to continue in the future as well. For me, it is not just about winning. It is about staying physically fit and healthy. གཟུགས་ཀྱི་ད་གཟུགས་སྟོབས་འདི་སྒྲིང་སྒྲིང་བཞག་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ད་ང་ར་གིས་སྦྱོང་བརྡར་ཟེར་རུང་ཊེ་ནིང་ཟེར་རུང་ཏེ་གཞན་དེ་I did not train specifically for this competition, but I participated in the Laya Run on October 3 and secured fifth place. This was my first opportunity to compete through BAAF, and I am grateful to the coordinators for making it possible. I am also satisfied with my performance today. ག་ཅི་འདི་བཀའ་དྲིན་ཆེ་ལགས། ཏེ་ང་ར་གི་བསམ་པ་ཡང་རྫོགས་ཅི་ཟེར་ཞུ་ནི་ཨིན་ལགས། With the support of the RBA, BOC and Bhutan Amateur Athletic Federation, I had the opportunity to participate in today's marathon. I have been training for a month in preparation for this competition. As we get older, we are not able to compete with the younger generations. That's why we have requested BAF to take it into account of our request, and then they have introduced this veteran category. So we are very excited to join this veteran category la. So I hope other veterans will also join from next year onwards on this exciting marathon la. A recap of our main stories. Justice sector pledges to go digital with new case management systems. Over 30,000 registered to participate in Global Peace Prayer Festival. And as Bhutan Fashion Week concludes, RTA opens 3-month designer exhibition. In the weather forecast, mostly cloudy to cloudy weather with light rainfall is expected over the country tomorrow, with light snowfall likely over high altitude areas. The weather on Monday and Tuesday will likely remain mostly cloudy across the country. Wind gusts is likely over a few places in the northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Bhutan Telecom Limited invites e-tenders from small class contractors for the providing and laying of HDPE duct and construction of RCC chamber works at Babesa, Thimphu. Interested bidders are requested to submit their tenders online by November 13, 2025, before 12 noon, and it will be opened on the same day at 2:30 p.m. at the Western Region Office, Thimphu. For further details, please log on to www.tender.bt or call 17141880 or 343434 or extension number 4027. The GEF Small Grants Program, SGP, UNDP Bhutan invites proposals from civil society organizations and community-based organizations, aligning with the SGP's Operational Phase 8 Country Program Strategy. The six eastern districts, namely Mongar, Lhuentse, Samdrup Jongkhar, Pema Gatshel, Trashigang, and Trashiyangtse, with a focus on Pema Gatshel, are identified as within the landscape for SGP's Op 8. 40% of grant funding will be allocated to community-based projects addressing climate and environmental-related challenges within this area. The remaining 60% funds will support similar projects in 14 districts outside the landscape area. The deadline for proposal submission is 10th of December 2025. For further details on the strategy document, proposal templates, and guidelines, please visit the UNDP website or contact the aforementioned numbers. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Regional Office, Department of Surface informs the general public that the Thimphu Subdivision is carrying out black topping of Parizampa Chamina Primary National Highway with effect from 31st of October till 4th of December 2025. In order to effectively manage and execute the work at site, the following road closing and opening timing has to be followed from 31st of October 2025 onwards till the completion of black topping work. Therefore, all commuters are requested to strictly follow the timing and plan your travel accordingly. They regret any inconvenience caused. The Bhutan Broadcasting Service is pleased to announce an open auction of the outside broadcasting van through open auction on as-is where-is basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Telecom Limited invites e-tender from small class contractors for the work of boundary wall and roof painting at Gelephu. Interested bidders are requested to submit their tender online within 10th of November 2025 before 12 noon, and it will be opened on the same day at 2:30 p.m. at the Central Region Office in Gelephu. For further details, please log on to www.tender.bt or call 17113305 or 343434 or extension number 6013. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Kuzuzangpo, you're watching Bhutan This Week, our weekly news magazine program with me, Namgay Dem. Our top stories this week. His Majesty the King granted DAAD to appoint heads and members of the Anti-Corruption Commission, Election Commission and the Royal Audit Authority. Their Majesties joined Thai royal family for prayer ceremony for late Queen Mother. And new tax system worth over a billion ngultrum to launch this month. His Majesty the King granted DAAD to appoint the chairperson and members of the Anti-Corruption Commission, the Chief Election Commissioner and Commissioners of the Election Commission and the Auditor General of the Royal Audit Authority on Tuesday. Pema Choden, who was serving as the Foreign Secretary, has been appointed as the new chairperson of the Anti-Corruption Commission. Dickey Pema, who previously served as the ACC chairperson, has been appointed as the new Chief Election Commissioner. Jamtsho, who was serving as a member of the ACC, has been appointed as the new Auditor General of the Royal Audit Authority. In addition, Jigme Thinley Namgyal, formerly Consul General in Guwahati, and Sonam Pelden Thaye, Director General at the Royal Civil Service Commission, have been appointed as commissioners of the Election Commission. A.K. Rinzin, who was serving as an ACC member, has been appointed for a second term, along with Gyalson, who was serving as Director General at the ACC. Sonam Pem for BBS News. And on Wednesday, His Majesty the King and Her Majesty the Gyaltsuen were in Thailand to pay respects to Her Late Majesty Queen Sirikit, the Queen Mother of Thailand, and to convey personal condolences to His Majesty the King of Thailand. Their Majesties offered a wreath and signed the Book of Condolences before the royal urn at the Dusit Maha Prasat Throne Hall in the Grand Palace. Later in the evening, Their Majesties joined His Majesty the King and members of the royal family of Thailand for the royal merit-making and prayer ceremony for the late Queen Mother. Her Majesty Queen Sirikit passed away on 24 October 2025 at the age of 93. The Kingdom of Thailand is observing a period of national mourning to honor Her Majesty, whose lifetime of service and compassion earned her the deep love and reverence of the Thai people. The Majesty's presence in Bangkok reflects the close friendship between the royal families of Bhutan and Thailand and the enduring bonds of respect and goodwill between the two nations. This is Sangay Chezom for BBS News. The Finance Ministry and the Department of Revenue and Customs have rolled out an anti-hoarding strategy to prevent traders from stockpiling goods and inflating prices ahead of new excise tax and GST taxes, which will be implemented in January next year. The measure targets goods such as tobacco, pan masala, and alcohol, with import permit requirements and quantity caps introduced to control excessive imports before the new tax system begins. Officials say any market manipulation or artificial shortage will be strictly dealt with. The department has also started inventory monitoring, requiring licensed distributors to declare their opening and closing stock to detect unusual buildups. The very system of import permit requirement and import quantity capping is designed precisely to prevent excessive import and stockpiling before the new regime takes effect. In fact, DRC has already mentioned in the notification that selling price of tobacco, pan masala and alcohol must be maintained at the prevailing market rate, and any form of market manipulation, speculative pricing and stockpiling is strictly prohibited, regardless of the justification. The Bhutan Integrated Taxation System, or BITS, worth over a billion ngultrum, will be accessible to taxpayers within this month. According to the Department of Revenue and Customs, the system is on track for launch and will soon serve as the primary portal for filing taxes. The new goods and services tax, income tax, and excise tax will come into effect from January next year. However, for now, only the goods and services tax and excise tax will be implemented through the Bhutan Integrated Taxation System, or BITS. Around 3,500 businesses with an annual turnover of 5 million ngultrum or more will be required to register under the GST framework. Benefit in registration, because if you are not registered, upfront, you know, whatever goods you purchase from outside, upfront at the point of entry, you have to pay GST, even if you are not registered. But when you sell, you cannot collect GST. And also, when, you know, you'll not have the benefit of input tax credit. The updated excise tax will require brand registration of alcoholic beverages through ECMS and use BITS to file their returns and track their imports and sales. The department clarified that registering a brand does not give exclusive commercial rights. It is mainly to ensure accountability and transparency through proper regulation. Brand registration fee འདི་གཉིས་ཆ་ར་ཕོག་སྟེ་འོང་ལགས། Domestic as well as imported also ལགས། And ད་ལྟོ་གི་ཐད་ཁར་ལྷོདཔ་ད་འདི we have not started the registration, But we already have a certain list of the product ཨིན་ལགས་ད་ལྟོ་ལས། Because brand registration, it still exists ད་ལྟོ་ཡང་ཡོད་འབད་འབད་དོ། And the fees གི་ཐད་ཁར་ལྷོདཔ་ད་འདི on the imported per brand per dealer, it's 100,000 ལགས། 1 lakh, and for the domestic product is 35,000. The excise tax applied to tobacco products, alcohol, carbonated drinks, supari, pan masala, and vehicles. Meanwhile, the Income Tax Act 2025 will be integrated into BITS starting from 2027. This year, individuals must continue to file their personal income tax returns through the RAMIS system. From income year 2026, when individuals file the tax return, they will have to declare their business income together with their personal income ལགས། And number two is the withholding tax on the interest income and dividend income ལགས. So it's a 10% final withholding tax, and there's an exemption of 300,000 for dividend income and 400,000 for interest income ལགས. The Act provides several tax reliefs for individuals, including those related to education expenses, home ownership, insurance, disability, donations, health contributions, and the parenthood tax child credit. To prepare for the implementation of the new tax regimes, the department has trained its officials, end users, and business entities. It has also upgraded computer systems across regional offices and conducted network assessments to ensure smooth and efficient operations. Additionally, the department continues to carry out awareness and outreach programs for both officials and business owners. The new goods and services tax, income tax, and excise tax regimes were introduced to simplify and modernize Bhutan's tax system. Parliament endorsed the legislations during its last session. For Kinzang Lhaden, this is Kinley Bita for BBS News. The country's national school framework is now aligned to Cambridge standards, a vision achieved through the Education Ministry's collaboration with Cambridge University Press and Assessment. Cambridge's chief executive Peter Phillips presented the certificate of alignment to the education minister last Saturday. This confirmed the country's curriculum in subjects such as English, mathematics, science, economics, and digital technology, meeting global benchmarks for quality and coherence. According to the ministry, new textbooks will be ready within the next 3 months. The reform, guided by the Royal Kashoo on Education Reform, involved more than 100 Bhutanese educators and Cambridge experts in extensive review and training processes. It paves the way for the introduction of joint Bhutan-Cambridge certification for class 10 and 12 students by 2027. The first ever Bhutan Fashion Week transformed Paro's usually busy street into a fashion runway of color, creativity, and culture. Instead of cars, 54 models walked the street wearing designs by nine Bhutanese designers in a celebration of Bhutan's artistry and innovation on Wednesday. Blending heritage with creativity, the event marked a growing confidence in the country's fashion scene and its ambition to reach audiences beyond its borders. The main street was filled with spectators, cameras, and music carefully chosen to complement each collection. Some designs drew on centuries-old patterns, while others experimented with bold colors and modern shapes, blending heritage with contemporary fashion. For designers, the Bhutan Fashion Week represents both recognition and opportunity, reflecting on how far Bhutan's fashion scene has come. When I really go, you know, back to 2006 and then now 2025, I can see lots of changes. At the same time, especially the Bhutan Fashion Week has really helped all the designers to create and to, you know, like, show the people what they have in their mind, at the same time, how they feel about our, you know, like, rich tradition la. The organizers said that the event not only displays creativity but also supports the growth and structure of Bhutan's fashion industry. So I hope people recognize that and support our young designers by buying their clothes and wearing their clothes and showing other people that it's practical. It's clothes that we can wear. It's not just something to look at. So I hope the people of Bhutan will support our designers by kicking off this market value that we hope for by buying the designers' collections themselves. Thank you, la. International participants working in fashion said the designs were relevant and had the potential to make an impact. I think internationally, you know, the strength here and the power moving forward is going to be to really embrace what is unique and, you know, what is very heartfelt. And so I think with that sort of honesty, you know, there's going to be a lot of interest. It's very recognizable. The local designers hope Bhutan Fashion Week can open doors to the global fashion stage. I hope to see Bhutanese fashion grows, mixing our culture and modern design, modern style, and get the recognition around the world. The four-day event began yesterday at the Royal Textile Academy in Thimphu with a photo exhibition featuring pictures taken in the 1980s by members of the Denmark-Bhutan Friendship Association. For Karma Samten Wangda in Paro, Sonam Pem for BBS News. 45-year-old Sonam Phuntsho from Trashigang won gold and silver medals at the ICN World Cup Natural Championship 2025 held in South Korea last Saturday. Sonam clinched the gold medal in the men's 40-year-plus bodybuilding masters open category and secured silver in the men's bodybuilding open category. The championship featured around 120 athletes from seven countries. The championship is the largest festival-style tournament in Korea, organized by the world-renowned Natural Bodybuilding Federation, I Compete Natural or ICN. In addition to his podium finishes, Sonam was placed fourth overall in the championship, earning a recognition that qualifies him to compete as a professional athlete in ICN pro-level events. I'd like to once more thanks you all, all Bhutanese, my friends and families and around the world. Thanks for everyone for supporting me at this stage. I love you all. This is my achievement for you all. Thank you very much once more. That is all we have for you this week. Thank you for watching. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kind of disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etu Meto. Check out this video. Eto Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo, this is the English news segment of the BBS. I'm Pukke. Our main stories tonight. Justice sector pledges to go digital with new case management systems. Over 30,000 register to participate in Global Peace Prayer Festival. And as Bhutan Fashion Week concludes, RTA opens 3-month designer exhibition. Court proceedings and judicial processes in the country are often slowed due to inefficiencies resulting from manual paper-based works. but this may soon change. The justice sector commits to develop comprehensive case management systems across key institutions. It is one of the three pledges that 11 justice institutions signed today in Thimphu. Her Royal Highness Princess Sonam Dechen Wangchuck graced the pledge signing ceremony. Currently, most justice institutions rely heavily on paper-based documentation, which often leads to delays and difficulty in tracking case progress. Officials say the lack of a centralized and automated system has also made it challenging to share information across agencies. In an effort to modernize and streamline the country's justice system, the justice sector is set to transition from traditional paperwork to digital case management. The initiative aims to replace time-consuming manual processes with integrated digital systems that will improve coordination, speed, and transparency in handling cases. ད་ང་བཅས་དྲང་ཁྲིམས་དང་འབྲེལ་བའི་གི་གཙུག་སྡེ་ནང་ལུ་ཏེ་དཀའ་ངལ་ཆེ་ཤོས་ཅིག་ཏེ་ད་རེས་ནཱ། In the justice sector, one of our biggest challenges is the heavy reliance on paperwork. That is why we have prioritized developing a digital case management system to move away from manual processes. Once the system is complete, we will be able to work seamlessly across all justice institutions through the system. རིམ་ལུགས་ཀྱི་ཐོག་ཁ་ལས་སྦེ་ཏེ་ང་བཅས་ར་གིས་ཏེ་ཕྱག་ལཱ་འདི་ཚུ་དེ་སྦེ་གནང་ཚུགས་ཞུ་ནི་ཨིན་ལགས། The next phase will focus on data integration, allowing seamless information sharing between institutions for a more connected and transparent justice system. The other pledges include establishing a JusTech, an innovation center for research and collaboration, and introducing a mandatory continuing legal education program for legal professionals to strengthen public trust in legal profession and ensure high-quality legal services. These pledges, to be fulfilled by November 2026, mark the justice sector's effort to strengthen justice service in the country. For Sangay Chozom, this is Devika Pradhan for BBS News. A young Bhutanese woman lawyer has made a mark in the international legal arena by passing the prestigious New York Bar examination. Her achievement marks a milestone for the country's legal education and highlights the growing international presence of Bhutanese legal professionals. At a young age, Kunley Lhaden Gyaltshen is making headlines far from home. Currently working as an international fellow at White and Case LLP, a global law firm in New York, she has achieved what few foreign-trained lawyers manage. She has passed the prestigious July 2025 New York Bar examination. A 2022 graduate of the Jigme Singye Wangchuck School of Law in Paro, Kunley's success marks a proud milestone for the country's first law school. When I decided to sit for the New York Bar, I knew that it was going to be extra hard, as it is with all other foreign students who are not trained in the US law. But I saw it as an opportunity for me to test my abilities and push myself to broaden my legal perspective across different jurisdictions. I may be the first to pass the bar from the law school, but definitely not the last. It is not the first time Kunley has stood out. Her journey of excellence began the moment she walked into her admission interview at JSW School of Law. Noticed her at the moment she walked into the interview room and how she fared in the interview. We thoroughly enjoyed the interview process. And she walked out, as she walked out, I remember remarking to my colleagues that this girl will shine one day. And ever since, I've been observing her over the 5 years that she was with us. And I have seen her grow so much every year. For her teachers and peers, Kunley's achievement is not just a personal milestone, but a moment of collective pride. This is a big deal for both JSW Law and Bhutan, I would believe, because in recent history, Kinley seems to be the only one who have passed the New York bar exams in the first instance. And this is history making, I must speak. And I think not only has she made it through the New York Bar exams, and I think we truly rejoiced. Kunley also holds a Master of Laws from the University of Pennsylvania, one of the Ivy League institutions in the United States. This milestone signifies that our legal education, despite being relatively young, can stand shoulder to shoulder with those abroad. It shows that Bhutan, as our legal landscape evolves, we can engage meaningfully in international legal discourse and contribute with our unique legal systems while being deeply rooted in our values of justice, service, and wisdom. With the biggest hurdle cleared, Kunley is now completing the remaining steps to be officially admitted to the New York Bar, where she will be able to represent clients in New York's courts. Kunley's journey embodies the spirit of Bhutanese youth, driven, capable, and ready to take on the world. Namgay Dem for BBS News. More than 30,000 individuals, including around 2,000 international participants, have registered to take part in the Global Peace Prayer Festival, which commences on Tuesday. Bhutan is hosting the prayer festival, inviting people from across the globe for world peace and harmony. The gates at venues for the much-awaited spiritual event, Global Peace Prayer Festival 2025, will open at 5 a.m. on Tuesday. According to the organizers, more than 150 lams and over 3,000 disciples accompanying them have also confirmed their participation to pray for global peace and unity. As preparations at the venue near completion, logistics including food, transportation, and crowd management have been carefully arranged by the concerned stakeholders. Bus and taxi services will be available throughout the event, operating from 6 a.m. to 6 p.m. Three buses will be stationed at each location. ཀླུ་མཁར་གྱི་ད་ང་བཅས་པིག་ཨེན་ཌོབ་ཟེར་ད་ང་བཅས་ཁག་ལྔ་དེ་ཅིག་གཞི་བཙུགས་འབད་བཞག། Five pickup and drop-off points have been identified. One is at the Babesa treatment plant in the south, which can accommodate around 2,000 vehicles. The others are located at the Yangchenphug School parking area, the Parliament House, the RCAC office, and the Motithang School football ground. དེ་ལས་ཅིག་ལྔ་པ་ཟེར་དེ་ཡང་མོ་ཏི་ཐང་ཧའི་སི་ཀུལ་གྱི་སློབ་གྲྭ་ནང་ཟེར་ལོ་རྐང་རྩེད་ཀྱི་འགྲན་བསྡུར་གྱི་ཐང་ནང་ལུ་ལགས། Considering the large crowd expected during the event, the police, along with more than 2,400 Desuups volunteers, will be deployed to manage and control the crowd. ནམ་འོང་དགོ་མནོ་ཅིག་ང་བཅས་དུས་ཚོད་མེད་པར་སྦེ་ཞབས་ཏོག་ཕུལ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་སྦེ་ཞབས་ཏོག་ཕུལཝ་ད་ལུ། We will offer our services at all times to facilitate visitors' movement, which will help decongest the entrances and ensure smooth entry and exit. For instance, at Changlimithang alone, there are nine entry and exit gates. In addition, a large number of Desuups volunteers will assist in the crowd management. མང་ཙམ་ཅིག་གིས་ཏེ་ཆ་རོགས་འབད་དེ་གིས་སྦེ་ཏེ་ང་བཅས་འཛུལ་སྒོ་འདི་ཚུ་ཏེ་ཨ་ནི་སྦེ་བདག་འཛིན་འབད་ནི་ཟེར་ཞུ་ནི་ལགས། He added that visitors can call the toll-free number 1307 for assistance during the event. Additionally, a dedicated medical camp will be set up at each venue to provide immediate care in case of any health emergencies. Alongside, there will also be side events such as exhibitions, yoga sessions, and prayer recitations at various locations across the capital. For the side events, we also have festivals like Tshechu, Mask Dance, and then we also have a live demonstration about Zorig Chusum, and then also about astrology. And then we have different side events that have been designed, and we have already uploaded on our website if you would like to access. The Global Peace Prayer Festival will feature a week-long Jabzhi Dechog, Moenlam Chenmo, Kalachakra Empowerment, and four-day nuns' ordination. As Thimphu makes its final preparations, the capital stands poised to embrace days filled with devotion, contemplation, and a rare coming together of hearts and minds united in faith and the collective hope for global harmony. Kinzang Lhaden, BBS News. Continuous rainfall over the past two days has damaged sweet buckwheat fields in Samdrup Jongkhar's Gomdar and Sertha Gewogs. Agriculture officials are currently assessing the extent of the damage. So far, about 18 acres of fields in Gomdar Gewog have been affected, while reports from Sertha Gewog are still being compiled. Many farmers in these areas cultivate sweet buckwheat as an alternative source of income. To boost agribusiness and market connectivity for farmers in the East, a three-day agri-trade fair is underway in Samdrup Jongkhar. The fair provides a platform for farmers, groups and cooperatives to explore trade and business opportunities. 14 stalls will showcase farm produce, local innovations and value-added products produced in eastern districts. The fair is organized to promote trade linkages and enhance awareness of cooperative values and entrepreneurship among rural communities. The event also marks Bhutan's celebration of the International Year of Cooperatives. རོགས་གཞན་ཁར་འབད་བ་ཅིན་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་ཐོན་ཚུགསཔ་ལས་བརྟེན་ཏེ་གིས་སྦེ་ཁོང་ལུ་ཚོང་ལམ་དང་ཚོང་འབྲེལ་གྱི་སྟབས་མ་བདེཝ་ཡོད་ར་མེད་ཟེར་ཞུ་ནི་ལགས། ད་ང་བཅས་ར་ནཱ་འབྲུག་ལུ་ In other countries, marketing is not much of a problem, but here we still face challenges. So it is important for us to work together and form cooperatives to address this issue. སོ་ནམ་པ་གི་ད་སྡེ་ཚན་འདི་ཚུ་བཟོ་སྟེ་གིས་སྦེ་ད་འདི་ནང་ལུ་ང་བཅས་ར་གིས་ད་འདི་གྲུབ་འབྲས་སྟོན་ཚུགས་མ་ཤེས། འདི་གནམ་མེད་ས་མེད་ཅིག་ང་བཅས་ར་སྟོན་ཚུགས་པར་ལཱ་ཁག་འདུག་ཟེར། ང་བཅས་ར་རྒྱལ་ཁབ་འདི་ཡར་རྒྱས་དཔལ་འབྱོར་གོང་འཕེལ་འགྱོ་དགོ་པ་ཅིན་ང་བཅས་ར་མི་སྡེ་ནང་ལས་སྦེ་ར་བརྒྱུད་དེ་གིས་སྦེ་ད་འདི་ཚུ་ཡར་རྒྱས་གཏང་དགོཔ་འདི་ཁག་ To improve the country's economy, things have to start from the community. To develop our communities, we need to increase business activities. One or two individuals alone cannot do it. So forming cooperative is very important. མཉམ་རུབ་ཀྱི་ཐོག་ལས་སྦེ་གཅིག་ཁར་ཚོགས་སྡེ་ཅིག་བཟོ་སྟེ་གིས་སྦེ་མཉམ་ལས་ཚོགས་སྡེ་ཅིག་བཟོ་སྟེ་གིས་སྦེ་ཡར་རྒྱས་འགྱོཝ་ཨིན་པས་ལགས། For many farmers and entrepreneurs, the Agri-Trade Fair is a rare chance to showcase their products and build new partnership. ལས་རིམ་འགོ་འདྲེན་འཐབ་པའི་ད་ཕན་ཐོགས་དེ་བྱུང་མས་ལགས། ང་བཅས་མི་གཞན་མི་གིས་མ་ཤེས་པ་ Many people do not know about our products. Such a platform brings people together to learn about what we produce. In our village, farmers grow chili and we make value-added products from it, which has been very beneficial for us. ཁོང་ལས་ལེན་སྦེ་ང་བཅས་ཀྱིས་བཟོ་ལགས། ཨ་ནི་འབདཝ་ད་ཨ་ནི་ཕན་ཐོགས་བྱུང་མས་ག་ར། དང་པ་ཅིག་ལུ་ཨ་ནི་ཏེ་ཡར་གྱི་ཨ་ནི་གཡུས་ཁ་གི་ཐོན་ཁུངས་འདི་ཚུ་ཚོང་འབྲེལ་ཨ་ནི་ The fair is helping us sell our products. Coming from a remote area, it also gives us much needed exposure to new markets and customers. སྡོད་ནི་གི་མི་སེར་ཨ་ནི་འབདཝ་ལས་བརྟེན་ཏེ་གནམ་མེད་ས་མེད་ལྟ་བཞག་མཐོང་བཞག་མ་འདྲཝ་ཅིག་མཐོང་མས་ཟེར་ཞུ་ནི་ཨིན་ལགས། The fair is also expected to strengthen local agribusinesses networks and inspire youth participation in cooperative farming. For Kinley Wangchuk in Samdrup Jongkhar, this is Singye Dema, BBS News. As Bhutan Fashion Week comes to an end, an exhibition has opened at the Royal Textile Academy in Thimphu, showcasing designers' runway designs. The exhibition, which will run for three months, will provide designers a platform to promote and sell their creations. His Royal Highness Prince Ugyen Jigme Wangchuck graced the opening of the exhibition last evening. Eight of the 20 designers stood by the stalls, displaying their runway outfits and other pieces from their collections. This time, they shared the story behind every stitch woven into each design. They said that the exhibition is unique, unlike the previous fashion shows, as it gives their runway creations a dedicated space for display and sale. I think that both this exhibition and Bhutan Fashion Week in its all helps our designs a lot. All the Bhutanese designers are able to display their beautiful work, their talent, and I think that's very precious. And it's a very big hand to give, because in other countries, fashion industry is very difficult to get into. So giving the Bhutanese local designers this hand is giving them an opportunity to go more international and showcase their work around the world. BFW, they have really came up with a good idea. They not only, you know, like, focused on the runway or, you know, fashion shows, but then they focused on how to, you know, help all the designers to sell their products. Designers, they are very excited to sell what they have worked for la. And then, before, you know, customers had to, you know, like, seek for the designers to get the product, what they have seen in the runway. But then now they can just see the, you know, like, watch the fashion show, come here and directly, you know, buy the product from the designer. The exhibition is expected to provide a market for the designers and make the fashion industry more sustainable. Most of the designers, they are home-based. Most of them don't own a studio, so they don't have a proper place to sell their products, which is very challenging for them. I feel like when we conduct like this type of exhibition, we are providing them a safe space for their products to be sold. The exhibition will be open every day during office hours, except on Sundays. The prices of the collections range from as low as 1,000 ngultrum to nearly 60,000 ngultrum, offering something for every budget. With additional information from Singidema, this is Devika Pradhan for BBS News. Paro FC were officially crowned the champions of the BOB Bhutan Premier League 2025 today, sealing their fifth consecutive title in a display of remarkable consistency and dominance. The champions walked away with 2.4 million ngultrum, along with the trophy and medals. Thimphu City and RTC FC, the first and second runners-up, received 1 million ngultrum and 650,000 ngultrum, respectively. Teams ranked from 4th to 10th place were also awarded cash prizes ranging from 350,000 to 50,000 ngultrum. In the final match of the season, Thimphu City FC edged past the BFF Academy in a thrilling 4-3 victory. During the closing ceremony, individual awards and prizes were also presented to players who made an impact throughout the season. Despite the ongoing rainfall, a cricket league kicked off in the capital today at the RMD Centre. This marks the country's first indoor cricket league featuring 14 teams and around 100 players. The tournament will continue till next Monday. Unlike outdoor cricket, which takes nearly half a day, the indoor match lasts only about half an hour with fewer players. So if I talk in football terms, you know, football is a big game, but futsal is a smaller version. So this is a smaller version of cricket. And this is a new way to attract cricketers in Bhutan to take up this sport, because, as I just said, when you think about cricket, you know, we think about hard ball and taking a lot of time, but this game will allow you to play cricket, enjoy cricket, and it's just a 1 hour game. So this is the reason why I started this tournament. Even if it rains, there's no problem. So we're trying to have this tournament in a year at least four times. So we're trying to make it like a spring, summer, autumn and winter tournament. The 18th edition of the Thimphu Half Marathon brought together 135 participants competing across five categories in the capital today. The marathon was held to commemorate the Coronation Day of His Majesty the King and the 78th birthday of His Majesty the Fourth Druk Gyalpo. Despite the cold and light drizzle in the early hours of the morning, participants displayed great enthusiasm as they set off for the race. The annual event, organized by the Bhutan Amateur Athletic Federation, promotes mindful living, physical well-being, and national solidarity. We are very happy to have the opportunity to take part in the marathon. I have been participating regularly and I hope to continue in the future as well. For me, it is not just about winning. It is about staying physically fit and healthy. གཟུགས་ཀྱི་ད་གཟུགས་སྟོབས་འདི་སྒྲིང་སྒྲིང་བཞག་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། ད་ང་ར་གིས་སྦྱོང་བརྡར་ཟེར་རུང་ཊེ་ནིང་ཟེར་རུང་ཏེ་གཞན་དེ་I did not train specifically for this competition, but I participated in the Laya Run on October 3 and secured fifth place. This was my first opportunity to compete through BAF, and I am grateful to the coordinators for making it possible. I am also satisfied with my performance today. ག་ཅི་འདི་བཀའ་དྲིན་ཆེ་ལགས། ཏེ་ང་ར་གི་བསམ་པ་ཡང་རྫོགས་ཅི་ཟེར་ཞུ་ནི་ཨིན་ལགས། ད་རེས་ཀྱི་བང་རྒྱུག་ནང་ལུ་འདི། With the support of the RBA, BOC and Bhutan Amateur Athletic Federation, I had the opportunity to participate in today's marathon. I have been training for a month in preparation for this competition. As we get older, we are not able to compete with the younger generations. That's why we have requested BAF to take it into account of our request, and then they have introduced this veteran category. So we are very excited to join this veteran category ལགས. So I hope other veterans will also join from next year onwards on this exciting marathon ལགས. A recap of our main stories. Justice sector pledges to go digital with new case management systems. Over 30,000 register to participate in Global Peace Prayer Festival. And as Bhutan Fashion Week concludes, RTA opens 3-month designer exhibition. In the weather forecast, mostly cloudy to cloudy weather with light rainfall is expected over the country tomorrow, with light snowfall likely over high altitude areas. The weather on Monday and Tuesday will likely remain mostly cloudy across the country. Wind gusts is likely over a few places in the northern and western parts of the country during the same period. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Bhutan Telecom Limited invites e-tenders from small class contractors for the providing and laying of HDPE duct and construction of RCC chamber works at Babesa, Thimphu. Interested bidders are requested to submit their tenders online by November 13, 2025, before 12 noon, and it will be opened on the same day at 2:30 p.m. at the Western Region Office, Thimphu. For further details, please log on to www.tender.bt or call 17141880 or 343434 or extension number 4027. The GEF Small Grants Program, SGP, UNDP Bhutan invites proposals from civil society organizations and community-based organizations, aligning with the SGP's Operational Phase 8 Country Program Strategy. The six eastern districts, namely Mongar, Lhuentse, Samdrup Jongkhar, Pema Gatshel, Trashigang, and Trashiyangtse, with a focus on Pema Gatshel, are identified as within the landscape for SGP's Op 8. 40% of grant funding will be allocated to community-based projects addressing climate and environmental-related challenges within this area. The remaining 60% funds will support similar projects in 14 districts outside the landscape area. The deadline for proposal submission is 10th of December 2025. For further details on the strategy document, proposal templates, and guidelines, please visit UNDP website or contact the aforementioned numbers. The Office of the General Secretary, Central Monastic Body, announces that the Global Peace Prayer Festival and the Great Kalachakra Initiation will be held at Changlimithang Ground, Thimphu, starting on the 14th day of the 9th month of the Bhutanese calendar, corresponding to the 4th of November 2025. Simultaneously, the sacred Jabzhi Dhoechog will be performed at the Kuensel Phodrang, Thimphu. The Zhung Dratshang warmly invites all devotees within and outside Bhutan to join in prayers and offerings for the success of the event and for the peace and well-being of all sentient beings. Those wishing to make offerings or contributions may deposit them into the Bank of Bhutan account number 227099739, dedicated to the Global Peace Prayer Festival. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Regional Office, Department of Surface informs the general public that the Thimphu subdivision is carrying out black topping of Pangrizampa Changmina Primary National Highway with effect from 31st of October till 4th of December 2025. In order to effectively manage and execute the work at site, the following road closing and opening timing has to be followed from 31st of October 2025 onwards till the completion of black topping work. Therefore, all commuters are requested to strictly follow the timing and plan your travel accordingly. They regret any inconvenience caused. The Bhutan Broadcasting Service is pleased to announce an open auction of the outside broadcasting van through open auction on as is where is basis on 4th November 2025 from 10 a.m. onwards. For inspection and further details, please call 17698785 or 322600 during office hours. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Bhutan Telecom Limited invites e-tender from small class contractors for the work of boundary wall and roof painting at Gelephu. Interested bidders are requested to submit their tender online within 10th of November 2025 before 12 noon, and it will be opened on the same day at 2:30 p.m. at the Central Region Office in Gelephu. For further details, please log on to www.tender.bt or call 17113305 or 343434 or extension number 6013. The Bhutan Broadcasting Service would like to invite sealed quotations from eligible firms for the supply of MacBook Air M4. Tender documents must be submitted within 12th November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Kuzuzangpo, you're watching Bhutan This Week, our weekly news magazine program with me, Namgay Dem. Our top stories this week. His Majesty the King granted DAR to appoint heads and members of the Anti-Corruption Commission, Election Commission and the Royal Audit Authority. Their Majesties joined Thai royal family for prayer ceremony for late Queen Mother. And new tax system worth over a billion ngultrum to launch this month. His Majesty the King granted DAR to appoint the chairperson and members of the Anti-Corruption Commission, the Chief Election Commissioner and Commissioners of the Election Commission and the Auditor General of the Royal Audit Authority on Tuesday. Pema Choden, who was serving as the Foreign Secretary, has been appointed as the new chairperson of the Anti-Corruption Commission. Dicki Pema, who previously served as the ACC chairperson, has been appointed as the new Chief Election Commissioner. Jamtsho, who was serving as a member of the ACC, has been appointed as the new Auditor General of the Royal Audit Authority. In addition, Jigme Thinley Namgyal, formerly Consul General in Guwahati, and Sonam Pelden Thaye, Director General at the Royal Civil Service Commission, have been appointed as Commissioners of the Election Commission. A.K. Rinzin, who was serving as an ACC member, has been appointed for a second term, along with Gyaltshen, who was serving as Director General at the ACC. Sonam Pem for BBS News. And on Wednesday, His Majesty the King and Her Majesty the Gyaltsuen were in Thailand to pay respects to Her Late Majesty Queen Sirikit, the Queen Mother of Thailand, and to convey personal condolences to His Majesty the King of Thailand. Their Majesties offered a wreath and signed the Book of Condolences before the royal urn at the Dusit Maha Prasat Throne Hall in the Grand Palace. Later in the evening, Their Majesties joined His Majesty the King and members of the royal family of Thailand for the royal merit-making and prayer ceremony for the late Queen Mother. Her Majesty Queen Sirikit passed away on 24 October 2025 at the age of 93. The Kingdom of Thailand is observing a period of national mourning to honor Her Majesty, whose lifetime of service and compassion earned her the deep love and reverence of the Thai people. The Majesty's presence in Bangkok reflects the close friendship between the royal families of Bhutan and Thailand and the enduring bonds of respect and goodwill between the two nations. This is Sangay Chezom for BBS News. The Finance Ministry and the Department of Revenue and Customs have rolled out an anti-hoarding strategy to prevent traders from stockpiling goods and inflating prices ahead of new excise tax and GST taxes, which will be implemented in January next year. The measure targets goods such as tobacco, pan masala, and alcohol, with import permit requirements and quantity caps introduced to control excessive imports before the new tax system begins. Officials say any market manipulation or artificial shortage will be strictly dealt with. The department has also started inventory monitoring, requiring licensed distributors to declare their opening and closing stock to detect unusual buildups. The very system of import permit requirement and import quantity capping is designed precisely to prevent excessive import and stockpiling before the new regime takes effect. In fact, DRC has already mentioned in the notification that selling price of tobacco, pan masala and alcohol must be maintained at the prevailing market rate, and any form of market manipulation, speculative pricing and stockpiling is strictly prohibited, regardless of the justification. The Bhutan Integrated Taxation System, or BITS, worth over a billion ngultrum, will be accessible to taxpayers within this month. According to the Department of Revenue and Customs, the system is on track for launch and will soon serve as the primary portal for filing taxes. The new goods and services tax, income tax, and excise tax will come into effect from January next year. However, for now, only the goods and services tax and excise tax will be implemented through the Bhutan Integrated Taxation System, or BITS. Around 3,500 businesses with an annual turnover of 5 million ngultrum or more will be required to register under the GST framework. Benefit in registration, because if you are not registered, upfront, you know, whatever goods you purchase from outside, upfront at the point of entry, you have to pay GST, even if you are not registered. But when you sell, you cannot collect GST. And also, when, you know, you'll not have the benefit of input tax credit. The updated excise tax will require brand registration of alcoholic beverages through ECMS and use BITS to file their returns and track their imports and sales. The department clarified that registering a brand does not give exclusive commercial rights. It is mainly to ensure accountability and transparency through proper regulation. Brand registration fee འདི་གཉིས་ཆ་ར་ཕོག་སྟེ་འོང་ལགས། Domestic as well as imported also ལགས། And ད་ལྟོ་གི་ཐད་ཁར་ལྷོདཔ་ད་འདི we have not started the registration, but we already have a certain list of the product ཨིན་ལགས་ད་ལྟོ་ལས། Because brand registration it still exists ད་ལྟོ་ཡང་ཡོད་འབད་འབད་དོ། And the fees གི་ཐད་ཁར་ལྷོདཔ་ད་འདི on the imported per brand per dealer it's 100,000 ལགས། 1 lakh, and for the domestic product is 35,000. The excise tax applied to tobacco products, alcohol, carbonated drinks, supari, pan masala, and vehicles. Meanwhile, the Income Tax Act 2025 will be integrated into BITS starting from 2027. This year, individuals must continue to file their personal income tax returns through the RAMIS system. From income year 2026, when individuals file their tax return, they will have to declare their business income together with their personal income ལགས. And number two is the withholding tax on the interest income and dividend income ལགས. So it's a 10% final withholding tax, and there's an exemption of 300,000 for dividend income and 400,000 for interest income ལགས. The Act provides several tax reliefs for individuals, including those related to education expenses, home ownership, insurance, disability, donations, health contributions, and the parenthood tax child credit. To prepare for the implementation of the new tax regimes, the department has trained its officials, end users, and business entities. It has also upgraded computer systems across regional offices and conducted network assessments to ensure smooth and efficient operations. Additionally, the department continues to carry out awareness and outreach programs for both officials and business owners. The new goods and services tax, income tax, and excise tax regimes were introduced to simplify and modernize Bhutan's tax system. Parliament endorsed the legislations during its last session. For Kinzang Lhaden, this is Kinley Bita for BBS News. The country's national school framework is now aligned to Cambridge standards, a vision achieved through the Education Ministry's collaboration with Cambridge University Press and Assessment. Cambridge's Chief Executive Peter Phillips presented the Certificate of Alignment to the Education Minister last Saturday. This confirmed the country's curriculum in subjects such as English, mathematics, science, economics, and digital technology, meeting global benchmarks for quality and coherence. According to the ministry, new textbooks will be ready within the next 3 months. The reform, guided by the Royal Kashog on Education Reform, involved more than 100 Bhutanese educators and Cambridge experts in extensive review and training processes. It paves the way for the introduction of joint Bhutan-Cambridge certification for class 10 and 12 students by 2027. The first ever Bhutan Fashion Week transformed Paro's usually busy street into a fashion runway of color, creativity, and culture. Instead of cars, 54 models walked the street wearing designs by nine Bhutanese designers in a celebration of Bhutan's artistry and innovation on Wednesday. Blending heritage with creativity, the event marked a growing confidence in the country's fashion scene and its ambition to reach audiences beyond its borders. The main street was filled with spectators, cameras, and music carefully chosen to complement each collection. Some designs drew on centuries-old patterns, while others experimented with bold colors and modern shapes, blending heritage with contemporary fashion. For designers, the Bhutan Fashion Week represents both recognition and opportunity, reflecting on how far Bhutan's fashion scene has come. When I really go, you know, back to 2006 and then now 2025, I can see lots of changes. At the same time, especially the Bhutan Fashion Week has really helped all the designers to create and to, you know, like, show the people what they have in their mind, at the same time, how they feel about our, you know, like, rich tradition la. The organizers said that the event not only displays creativity but also supports the growth and structure of Bhutan's fashion industry. So I hope people recognize that and support our young designers by buying their clothes and wearing their clothes and showing other people that it's practical. It's clothes that we can wear. It's not just something to look at. So I hope the people of Bhutan will support our designers by kicking off this market value that we hope for by buying the designers' collections themselves. Thank you, la. International participants working in fashion said the designs were relevant and had the potential to make an impact. I think internationally, you know, the strength here and the power moving forward is going to be to really embrace what is unique and, you know, what is very heartfelt. And so I think with that sort of honesty, you know, there's going to be a lot of interest. It's very recognizable. The local designers hope Bhutan Fashion Week can open doors to the global fashion stage. I hope to see Bhutanese fashion grows, mixing our culture and modern design, modern style, and get the recognition around the world. The four-day event began yesterday at the Royal Textile Academy in Thimphu with a photo exhibition featuring pictures taken in the 1980s by members of the Denmark-Bhutan Friendship Association. For Karma Samten Wangda in Paro, Sonam Pem for BBS News. 45-year-old Sonam Phuntsho from Trashigang won gold and silver medals at the ICN World Cup Natural Championship 2025 held in South Korea last Saturday. Sonam clinched the gold medal in the men's 40-year-plus bodybuilding masters open category and secured silver in the men's bodybuilding open category. The championship featured around 120 athletes from seven countries. The championship is the largest festival-style tournament in Korea, organized by the world-renowned Natural Bodybuilding Federation, I Compete Natural or ICN. In addition to his podium finishes, Sonam was placed fourth overall in the championship, earning a recognition that qualifies him to compete as a professional athlete in ICN pro-level events. I'd like to once more thanks you all, all Bhutanese, my friends and families and around the world. Thanks for everyone for supporting me at this stage. I love you all. This is my achievement for you all. Thank you very much once more. That is all we have for you this week. Thank you for watching. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower. in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel. And this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumpheri holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumpheri. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumpheri. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etumeto. Check out this video. Eto Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now.